ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཏེ་རྒྱང་མཐོང་གི་ལས་རིམ་འདི་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་འཆི་མེད་རྡོ་རྗེ་གིས་སྐུ་གཟུགས་བཟང་ཞུ་ནི། ད་ད་ལྟོ་དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་མ་ལུ་གནམ་བཟང་ངན་དང་དེ་ལས་གཟའ་སྐར་འཕྲོད་སྦྱོར་མི་མང་གསལ་བསྒྲགས་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཞིནམ་ལས་ཏེ་ལས་རིམ་ཚུ་འཕྲོ་མཐུད་དེ་སྦེ་ཕུལ་འོང་། ཏེ་དང་པ་ར་གནས་ཚུལ་བཅུད་དོན་འདི་ཞུ་གེ། གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་ནི། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་ཡུམ་རྣམས་དེ་བཟུམ་སྦེ་མི་དབང་སྐུ་འཁོར་དེ་ཚུ་གིས་ཕུ་ལ་རི་ལུ་སྦེ་ཏེ་དགེ་བསྙེན་གནས་ཁང་གི་རབ་གསལ་ཧོང་ནི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་སྟེ་ཡོདཔ་ཨིན། ཏེ་དེ་གི་ཤུལ་ལས་མི་དབང་མཆོག་གིས་གཙོས་པའི་གི་མི་དབང་སྐུ་འཁོར་ཚུ་གིས་ཞབས་ཏོག་ཐེངས་ལྔ་པའི་ནང་ལུ་གྲལ་ཁར་གཏོགས་མི་ཁས་བླངས་པ་ཚུ་དང་གཅིག་ཁར་ལུ་གླིང་ག་ལྟེ་བའི་ནང་ལུ་ཤིང་གི་ལྕངམ་བཙུགས་ནི་གི་ལས་རིམ་ནང་ལུ་དབུ་བཞུགས་གནང་ནུག། དགེ་བསྙེན་གནས་ཁང་དེ་ཡང་མི་དབང་མངའ་བདག་རིན་པོ་ཆེའི་བཀའ་རྒྱ་དང་འཁྲིལ་ཏེ་ཕུ་ལ་རི་ལུ་སྦེ་ན་ཧིང་སྤྱི་ཟླ་དྲུག་པའི་ནང་ལས་བཞེངས་ནི་འགོ་བཙུགས་ནུག། ཏེ་ལྷ་ཁང་དེ་ཡང་ཐིམ་ཕུག་བདེ་ཆེན་ཕུག་ལྷ་ཁང་ལས་དཔེ་བླངས་ཏེ་བཞེངས་དོ་ཡོདཔ་ད་དགེ་ལེགས་ཕུག་དྲན་ཤེས་ཁྲོམ་ཁར་ནང་པའི་བཟོ་བཀོད་ལེ་ཤ་ཅིག་ར་ཡོད་པའི་གྲས་ལས་ཁྲོམ་ཚོགས་གོང་འཕེལ་གྱི་དོན་ལས་ཞི་འཇམ་བཟུམ་ཅིག་འོང་ནི་ཨིན་མས། འདི་དང་གཅིག་ཁར་ཁས་བླངས་ཞབས་ཏོག་ཉིནམ་གསུམ་པའི་ནང་ཁས་བླངས་པ་ཚུ་སྡེ་ཚན་28ནང་བགོ་བཀྲམ་འབད་དེ་ཁྲོམ་ཚོགས་ཀྱི་ས་ཁོངས་བདུན་ནང་ལཱ་ཚུ་འབད་ནུག། ཏེ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་མི་དབང་སྐུ་འཁོར་རྣམས་ཀྱིས་ས་ཆ་ཨེ་ཀར་35ལྷགཔ་ཅིག་ངོས་འཛིན་འབད་དེ་ཡོད་མི་གླིང་ག་ལྟེ་བའི་ནང་ཁས་བླངས་པ་ཚུ་དང་གཅིག་ཁར་ཤིང་བཙུགས་ནི་གི་ལས་རིམ་ནང་གྲལ་བཞུགས་གནང་ནུག། དེ་ཡང་གླིང་ག་ལྟེ་བ་འདི་གནམ་དུས་བཞི་གི་རིང་མཛེས་ཆ་དང་ལྡན་པའི་མཐོང་ནི་གི་དོན་ལས་གནམ་བྱཱར་དགུན་མེད་པར་མེ་ཏོག་ཤར་བཏུབ་པའི་ཤིང་གི་ལྕངམ་108བཙུགས་ཡོདཔ་ཨིན་མས། ད་རུང་ཁས་བླངས་པ་ཚུ་གིས་བླམ་ཆོས་ཀྱི་བར་ལམ་ཡར་དྲག་བཏང་ནི་དང་ས་ཆ་སེལ་ནི་གི་ལཱ་ཚུ་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤུ་ན་ཁ་རྫོང་ནང་ལུ་སྦེ་སྐྱེས་ལོ་41ལང་མི་གི་ཕུརཔ་རྡོ་རྗེ་འདི་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྲུང་འཁོར་སྦེ་ལེགས་དར་གནང་ནུག། ཏེ་དབང་འདུས་ཕོ་བྲང་ལས་ཨིན་མི་ཕུརཔ་གིས་སྐྱེས་ལོ་8ལས་ར་དགེ་སློང་ནང་འཛུལ་ཏེ་གིས་སྦེ་ནང་པའི་གི་ཤེས་ཡོན་ཚུ་སྦྱང་བརྩོན་འབད་དེ་སྦེ་ཡོདཔ་མ་ཚད་ལོ་6དེ་ཅིག་གི་རིང་ལུ་བསྐྱེད་རྫོགས་ཀྱི་ཉམས་ལེན་ཚུ་ཡང་གནང་སྟེ་སྦེ་ཡོདཔ་ཨིན་པས། ད་རུང་ཁོ་གིས་རྗེ་མཁན་ཁྲི་རབས་68པའི་གི་ཕྱག་གཡོག་སྦེ་ཡང་ཕྱག་ཞུ་ནུག། ཏེ་ཁོ་གིས་ད་རེས་ཀྱི་གོ་གནས་འདི་མ་ཞུ་ཧེ་མ་ལུ་བ་རི་གཤོང་དང་སྨན་རྩིས་ཕུ་ལས་ཕར་ལུ་རྣལ་འབྱོར་པ་ལུ་བརྩོན་ཏེ་སྦེ་སྡོད་ནུག། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ལུ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་གི་སྔོན་བརྡ་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ཏེ་ནངས་པ་རང་ཟླ་དང་པའི་གི་ཚེས་7ཆད་པའི་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་དབུལ་ཕོག་ལག་སྟོང་ཡང་ཕོག་དོ་ཡོདཔ་ལུ་བརྟེན་ཏེ་སྦེ་དུས་རྒྱུན་གྱི་ཚུལ་འཆོས་ཕུལ་ནི་ཚུ་ཙམ་ཅིག་མ་གཏོགས་རབ་གནས་འབད་ནི་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་གོང་མའི་ཞབས་ས་ལུ་བཅར་ནི་དང་ཞིང་ཁ་ལུ་སོན་བཏབ་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་དུར་ས་བཅག་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་8གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་ཚུལ་འཆོས་ཕུལ་ནི་ཙམ་ཅིག་མ་གཏོགས་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཀླུ་མཆོད་ནི་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཨིན་པས་ཞུ་ནི། གནས་ཚུལ་དེམ་ཅིག་སྦེ་ཞུ་ཚར་ཡི། དེ་བཟུམ་སྦེ་ཏེ་ད་གནམ་བཟང་ངན་དང་གཟའ་སྐར་འཕྲོད་སྦྱོར་ཚུ་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། རང་ཟླ་དང་པའི་ཚེས་11ལས་15ཚུན་ཚོད་དབང་འདུས་རྫོང་ཁག་ཐེད་ཚོ་རྒེད་འོག་དམར་ཏོག་ལུང་ཕྱོགས་སྤྱི་འོག་ལྷ་ཁང་རྙིང་པ་ལུ་ཡུལ་མི་ཚུ་གི་འགོ་འདྲེན་ཐོག་གཞུང་གྲྭ་ཚང་གི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཞལ་གྲངས་50ལྷག་ཙམ་གྱི་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་ཚེ་རྟ་ཟུང་འབྲེལ་གྱི་བཀའ་དབང་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་176006669དང་1764836ནང་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་དང་པའི་ཚེས་11ལས་15སྤྱི་ཟླ་གཉིས་པའི་སྤྱི་ཚེས་23ལས་སྤྱི་ཟླ་གསུམ་པའི་སྤྱི་ཚེས་3ཚུན་ཚོད་དྲམ་ཕུག་སྨོན་ལམ་ཐང་ནང་ལུ་སྦེ་རྩི་རང་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་དགེ་འདུན་ཞལ་གྲངས་100ལྷག་ཙམ་གྱིས་ཉིན་གྲངས་ལྔའི་རིང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་བསྟན་སྤྱིའི་སྐུ་རིམ་འབྱུང་བ་བཅུད་བསྡུས་གནང་ནི་ཨིནམ་ལས་འབྲེལ་ཡོད་རྒེད་འོག་12ཀྱི་མི་སེར་ཡོངས་དང་ཉེ་འདབས་ཀྱི་ཚོང་པ་དང་སློབ་གྲྭའི་ཨ་ལུ་ཚུ་གིས་རང་སོའི་གཟུགས་ཁ་ལས་ལུས་ཕྱིས་ཏེ་འབྲུ་སྣ་རེ་བསྣམས་ཏེ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་རྩི་རང་རབ་སྡེ་གྲྭ་ཚང་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་www.rub.edu.bt ནང་ལས་འབྲེལ་མཐུད་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་བཞི་པའི་སྤྱི་ཚེས་15ལས་སྤྱི་ཟླ་ལྔ་པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GST བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་བདུན་ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་པའི་GST བཏབ་དགོ་མི་ཚུ་གིས་GST ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་མས། འདི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད་སེམས་དགའ་ཡི་ལགས། མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་དབྱིན་ལོ་2015དབྱིན་ཟླ་5པའི་ནང་ལུ་བཀྲ་ཤིས་སྒང་རྫོང་ཁག་འོག་གི་མཐའ་ཟུར་གྱི་ས་གནས་མེ་རག་དང་སག་སྟེང་ལུ་གཟིགས་སྐོར་གནང་སྟེ་ཡོདཔ་ཨིན། ས་གནས་དེ་གཉིས་ནང་སྡོད་མི་མི་སེར་དེ་ཚུ་སྔོན་དང་ཕུ་ལས་ཡོད་པའི་ཁོང་རའི་ལམ་ལུགས་སྲོལ་ཚུ་ལུ་གཙོ་བོ་བཏོན་ཏེ་སྦེ་སྡོད་མི་ཅིག་ཨིནམ་ད་ད་རེས་མི་དབང་རྒྱལ་བཙུན་རྣམ་གཉིས་ཁོང་གི་ས་གནས་ནང་ལུ་རྒྱལ་རབས་ཅན་གྱི་གཟིགས་སྐོར་གནང་པར་བྱོན་མི་འདི་ཁོང་མི་སེར་ཚུ་ལུ་ནམ་ཡང་བརྗེད་མ་ཚུགས་པའི་ཚོར་སྣང་བྱུང་སྟེ་ཡོདཔ་ཨིན། མི་དབང་རྒྱལ་བཙུན་རྣམ་གཉིས་ཀྱིས་དབྱིན་ཟླ་5པའི་གི་དབྱིན་ཚེས་24ལུ་བསམ་གྲུབ་ལྗོངས་མཁར་རྫོང་ཁག་ནང་ལས་སྦེ་བཀྲ་ཤིས་སྒང་ཁ་ཐུག་ལུ་ཆིབས་བསྐྱོད་གནང་ཞིནམ་ལས་དུས་ཡུན་ཆུ་ཚོད་1དེ་ཅིག་གི་རིང་ཞབས་སྟོང་སྦེ་ས་གནས་དེ་ཁ་ལས་ཕར་ཡོད་པའི་ག་ནི་བ་སྔོ་ལྗང་དང་མཛེས་ཆ་དང་ལྡན་པའི་གཙང་སྦྲ་ཡོད་ས་ལས་ཕར་འགྲོ་འགྲུལ་མཛད་གནང་སྟེ་དེ་ཚེ་ར་མེ་རག་གི་ས་གནས་ནང་ལུ་ཕེབས་གནང་ཡི། མི་དབང་རྒྱལ་བཙུན་རྣམ་གཉིས་ཀྱིས་ས་གནས་མེ་རག་རྒྱལ་སྒོ་ཕེབས་པའི་སྐབས་ལུ་ས་གནས་དེ་ཁ་གི་མི་སེར་ཚུ་གིས་དགའ་ཞིང་སྤྲོ་ཞིང་གི་ངང་ལས་མི་དབང་རྒྱལ་བཙུན་རྣམ་གཉིས་ལུ་མེ་ཏོག་དང་ཤིང་འབྲས་ཀྱི་ཕུད་ཀྱི་མཆོད་པ་དང་ཚོགས་ཆང་དང་བཅས་པའི་ཕེབས་བསུ་ཞུ་ཡི། དེ་ལས་ས་གནས་དེ་ཁ་ལས་བྱོན་ཏེ་སྦེ་གནམ་མ་སྲོཝ་ཅིག་ཁར་མེ་རག་གི་ས་གནས་དེ་ཁར་ཕེབས་གནང་ཡོདཔ་ད་ས་གནས་དེ་གི་མིང་ཡང་མེ་རག་ཟེར་སླབ་དགོ་མི་དེ་ཁ་རྒྱུན་ལས་འབད་བ་ཅིན་མི་སེར་ཚུ་ས་གནས་དེ་ཁར་གཞིས་ཆགས་ནིའི་དོན་ལས་ས་གོ་དེ་མེ་སྤར་ཞིནམ་ལས་བསད་དེ་ཡོདཔ་ལས་བརྟེན་མེ་རག་ཟེར་བཏགས་ཏེ་སྦེ་ཡོདཔ་སྦེ་བཤདཔ་ཨིན་པས། མི་དབང་རྒྱལ་བཙུན་རྣམ་གཉིས་ས་གནས་དེ་ཁར་ཕེབས་པའི་སྐབས་ལུ་ས་གནས་དེ་ཁ་གི་མི་སེར་ཚུ་གིས་བསང་དང་མཆོད་པ་ཕུལ་ཏེ་སྦེ་དགའ་སྤྲོ་ཚད་མེད་པའི་སྒོ་ལས་གཞན་དང་མ་འདྲ་བའི་ཁོང་རའི་སྔར་སྲོལ་གྱི་ལམ་ལུགས་བཟངམ་ཚུ་སྒྲིག་སྟེ་སྦེ་ཕེབས་བསུ་ཞུ་ཡི། ཞབས་ནཱ་བྱོན་ནི་ཟེརཝ་ད་ལུ་ང་བཅས་སེམས་ཁ་ལས་འདི་ནམ་བྱོན་ནི་ཨིན་ན་ཟེར་མནོ་ཡི་ལགས། ནམ་བྱོན་ནི་ཟེར་ནཱ་ད་རིས་བྱོན་ནི་ཟེར་སླབ་ད་ལུ་ང་བཅས་མི་སེར་ཚུ་ཨ་ནི་སྨོ་ལགས། ཨ་ནི་གོ་ལ་ཚུ་ཧིང་སངས་ས་སྦེ་གི་དེ་ལས་ང་བཅས་ནཱ་བཅའ་སྒྲིག་རྐྱབ་སྟེ་བཞུགས་ཏེ་ཡོད་ཟེར་ཞུ་གེ་ལགས། དེ་ཟེརཝ་ད་ང་བཅས་གནམ་མེད་ས་མེད་སེམས་དགའ། སྐྱིད་སྡུག་འཇམ་ཏོང་ཏོ་ང་བཅས་ས་མཐའ་ཟུར་ཨིན་རུང་ལགས། མར་བ་ཛར་ལུ་སྡོད་མི་གི་ཁྲོམ་ཁ་ལུ་སྡོད་མི་མི་བཟུམ་འབད་བ་ཅིན་ང་བཅས་ནཱ་བཟའ་ནི་འཐུང་ནི་མང་སུ་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་དཀོན་སུ་ར་ག་ཅི་སྨོ་ཟེར་བ་ཅིན་ཨ་ནི་ཏི་རུ་གི་དཀའ་ངལ་ཨ་ཙི་ཅིག་འདུག་ཟེརཝ་ད་ལུ་ཏི་རུ་གིས་ཁོང་ཁྲོམ་ཁ་ལུ་སྡོད་མི་མི་དང་ཕྱདཔ་ད་ལུ་འདི་ང་བཅས་མངམ་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་འདི་ག་ཅི་ཡོད་སྨོ་ཟེར་བ་ཅིན་ཏེ་ལོ་གཅིག་ངེ་རང་སྡོད་རུང་ར་ཏེ་བཟའ་ནི་འཐུང་ནི་འབག་བཞག་ཡོད་ལགས། ཏེ་མར་དང་དར་ཙིན་ང་རང་ལས་ཐོན་དོ། ཏེ་ད་མི་དབང་མངའ་བདག་རིན་པོ་ཆེ་སྐུ་དྲིན་ལས་བརྟེན་ཏེ་སྦེ་ནཱ་ག་རི་ལམ་སྦོ་ལོགས་ཁར་ལྷོད་སྦེ་གོང་འཕེལ་མ་འདྲཝ་ཅིག་ད་ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། མི་དབང་རྒྱལ་བཙུན་རྣམ་གཉིས་མེ་རག་གི་ས་གནས་ནང་ལུ་ཡོད་པའི་གི་མི་སེར་གྱི་ཁྱིམ་དང་ལྷ་ཁང་དེ་ཚུ་ནང་ལུ་གཟིགས་སྐོར་གནང་སྟེ་གི་སྦེ་མི་སེར་ཚུ་དང་མཇལ་འཕྲད་གནང་བའི་སྐབས་ལུ་མི་དབང་རྒྱལ་སྲས་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཡང་ཕྱག་ཞུ་སྟེ་བྱོན་ཡོདཔ་ཨིན། གཟིགས་སྐོར་དེ་དང་འབྲེལ་ཏེ་སྦེ་མི་དབང་རྒྱལ་བཙུན་རྣམ་གཉིས་ཀྱིས་མེ་རག་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་མི་སེར་ཚུ་དང་གཅིག་ཁར་ལུ་མཇལ་འཕྲད་གནང་སྟེ་ཡོདཔ་ད་དེ་ཚེ་ཉིནམ་དེ་ཁོང་མི་སེར་ཚུ་གིས་ཡང་མི་དབང་རྒྱལ་བཙུན་རྣམ་གཉིས་ཀྱི་ཞལ་མཇལ་གསུང་ཐོས་ནི་གི་གོ་སྐབས་བཟང་པོ་ཅིག་ཐོབ་སྟེ་ཡོདཔ་མ་ཚད་མི་དབང་རྒྱལ་བཙུན་རྣམ་གཉིས་ལུ་འབུལ་བ་ཕུལ་ནི་གི་གོ་སྐབས་བཟང་པོ་ཅིག་ཡང་ཐོབ་སྟེ་ཡོདཔ་ཨིན་པས། དེ་གི་སྐབས་མི་དབང་མཆོག་གིས་ཁོང་མི་སེར་ཚུ་གིས་རྒྱལ་ཁབ་ནང་ལུ་སྔོན་ལས་དར་ཏེ་ཡོད་པའི་གི་ག་ནི་བ་རྩ་ཆེ་བའི་སྔར་སྲོལ་གྱི་ལམ་ལུགས་སྲོལ་དེ་ཚུ་བདག་འཛིན་འཐབ་དོ་ཡོད་པའི་སྐོར་ལས་གསུངས་ཏེ་ཡོདཔ་མ་ཚད་ཁོང་མི་སེར་ཚུ་ལུ་བྱུང་དོ་ཡོད་པའི་གི་དཀའ་ངལ་ཚུ་ཡང་གསུངས་གནང་ཡི། ནཱ་མེ་རག་དང་སག་སྟེང་ཁ་ཐུག་གི་འདི་ག་ཅི་སྦེ་ཁག་ཆེཝ་སྦེ་ཆ་བཞགཔ་སྨོ་ཟེར་བ་ཅིན་དང་པ་ནཱ་གི་ལམ་ལུགས་སྲོལ་འདི་མ་འདྲཝ་ཅིག་ཡོད་ལགས། ལམ་ལུགས་སྲོལ་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་བདག་འཛིན་འཐབ་ནི་འདི་ཁག་ཆེ་ལགས། ད་ལྟོ་ནཱ་གྱོན་ཆས་ལས་ར་འབད་རུང་ནཱ་གི་གཡུས་ཁ་གི་ལུགས་སྲོལ་འབད་རུང་བྱ་བ་སྤྱོད་ལམ་འབད་རུང་གཞན་ཁ་དང་མི་འདྲ། ཏེ་ཨ་ནི་འབདཝ་ད་ཨ་ནི་ལམ་ལུགས་སྲོལ་འདི་ཚ་གྱང་ཡོད། ལྟ་མ་ཉམས་ཡར་འགྱོ། ཨ་ལུ་བུ་ཚུ་ཚུ་ག་ར་ཆོས་ཡོན་ཏན་ཅིག་ལྟ། ནཱ་གཡུས་ཁར་མི་སྡོད་ཟེར་སླབ། གཞུང་འགྱོ་ཡི་ཟེར་ཐིམ་ཕུག་ལས་ཕར་འཛུལ། གཉེན་རྐྱབ། དགེ་ལེགས་ཕུག་ཕུན་ཚོགས་གླིང་། ཡང་ཕར་སྤ་རོ་ལས་ཕར། ད་རུང་ལོག་ནཱ་གཡུས་ཁར་མི་འགྱོ་ཟེར། ཡར་ལ་མཐོ་ས་ལུ་ནོར་སེམས་ཅན་ཅིག་ལས་བརྒལ་ག་ནི་ཡང་མེད་ཟེར། དེ་བ་འདི་ཁྲོམ་ནང་ལས་ཕར་འགྱོ་སྦེ་ཁེ་ཁེ་སོ་སོ་སྦེ་ཐོན་པ་ཅིན་དགའ་ནི་མས་ཟེར། སོ་ཨ་ནི་ཉེན་ཁ་ཅིག་ཡོད། ཨ་ནི་འབདཝ་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ང་བཅས་ར་མེ་རག་སག་སྟེང་གི་ལམ་ལུགས་སྲོལ་འདི་བསྐལ་པ་མ་སྟོང་གི་བར་དུ་བདག་འཛིན་འཐབ་པའི་གི་རེ་བ་སྨོན་ལམ་ཡོད་ཟེར། ས་གནས་དེ་ཁར་གྱི་མི་སེར་ཚུ་འཚོ་བ་ལམ་ནོར་ལུ་བརྟེན་ཏེ་སྦེ་སྡོད་དོ་ཡོདཔ་ལས་རྩྭ་འབྲོག་གི་མཐུན་རྐྱེན་དེ་ཁོང་ལུ་མེད་ཐབས་མེདཔ་ཅིག་འབདཝ་ལས་དབྱིན་ལོ་2007གྱི་ས་ཡི་བཅའ་ཁྲིམས་དང་འཁྲིལ་ཏེ་རྩྭ་འབྲོག་ཚུ་གཞུང་དབང་ས་ཆའི་གྲངས་སུ་བཙུགས་ཏེ་ཡོདཔ་ལས་བརྟེན་ཁོང་མི་སེར་ཚུ་ལུ་ཚ་གྱང་སྦོམ་སྦེ་ར་ཕོག་སྟེ་ཡོད་མི་དེ་མི་དབང་མཆོག་གིས་གནད་དོན་འདི་གི་སྐོར་ལས་ལེགས་ཤོམ་སྦེ་ར་གཟིགས་གནང་འོང་ཟེར་གསུངས་གནང་སྟེ་ཡོད་མི་དེ་གིས་ཁོང་མི་སེར་ཚུ་བློ་བདེ་ཏོག་ཏོ་འགྱོ་ཚུགས་ཏེ་ཡོདཔ་ཨིན་པས། ཏེ་ང་བཅས་ར་ནཱ་མེ་རག་སག་སྟེང་གི་ཁ་ཐུག་ལུ་ང་རའི་ཁ་ཐུག་ལས་འདི་རྒྱབ་སྐྱོར་ཧྲིལ་བུམ་སྦེ་ཡོད། དང་པ་འདི་རྩྭ་འབྲོག་གི་འདི་མ་བཏུབ་བཏུབ་སྦེ་བཏང་འོང་ཟེར། ཏེ་གཉིས་པ་ཁྱེད་ཀྱི་ནང་ལུ་ང་གོ་དོ་བཟུམ་འབད་བ་ཅིན་ཁྱིམ་ས་གི་དཀའ་ངལ་ཅིག་འདུག་སྨོ། ཏེ་གཅིག་ཁྱིམ་ས་གི་ཨིན་པས། ན་ཧིང་གཞེས་ཨེ་ཀར་100ལྷགཔ་སྦེ་ཁྱེད་ལུ་ས་ཆ་བྱིན་ཡི་ཟེར། ཏེ་དོ་རུང་ར་ཁྱེད་ར་བུ་གཞི་མ་གུང་པ་གཅིག་ནང་ལུ་སྤུན་སྤུན་ཆ་ལེ་ཤ་འདུག། ཨ་ལུ་བུ་ཚུ་ཚུ་ལུ་སྐྱེ་བོ་བགོ་བཤའ་སྦེ་བྱིནམ་ད་ས་མི་ལང་ནི་མས་ཟེར། ཏེ་ཨ་ནི་ང་གོ་ཡི། ཏེ་ཨ་ནི་འབདཝ་ད་ཏེ་ཚར་གཅིག་ལེགས་ཤོམ་སྦེ་གུང་པ་རེ་རེ་བཞིན་དུ་སྦེ་ཁྱེད་ལུ་ཏེ་ས་ག་དེ་སྦེ་བྱིན་དགོཔ་འདུག་ག་བལྟ་སྦེ་འབད་ཞིནམ་ད་བཀའ་ཤོག་བྲིས་སྦེ་ཁྱེད་ག་ར་བློ་མ་ཕམ་ཅིག་སྦེ་ང་ཁས་བླངས་ཡོད་ཟེར། གཞན་ད་རིས་ང་ཐེབས་ག་ནི་སླབ་ནི་མེད། ང་ར་ནཱ་ལྷོད་དེ་སྦེ་གནམ་མེད་ས་མེད་སེམས་དགའ་ཡི། ཡ་དགའ་དང་དུང་ཤོག། ཡ་ལེགས་པ་ཨ་ནི་རང་རང་ས་ཕ་ག་པུ་ལི་ཆོ་ཨ་ནི་མི་དབང་མངའ་བདག་རིན་པོ་ཆེ་ག་ཕྱག་ག་ཞུ་ལེ་ག་ཨ་ནི་སྨོན་ལམ་བཏབ་འགྱོ། ཡ་ཨམ་ཇོ་མོ་ག་སྨོན་ལམ་བཏབ་པ་སྨོ་ལེགས་པ། ཡ་པ་ཝར་ཅིག་ཨི་རི་ག་ཁ་ཤི་ཁ་ཏོ། གཅིག་གཉིས། བདུན་བདུན། དེ་ཁར་འཛོམས་མི་མི་སེར་ཚུ་གི་དོན་ལས་མི་དབང་མཆོག་གིས་ཁ་རྗེ་གི་སྒེར་ཤུལ་ཐོག་ལས་ཁོང་མི་སེར་ཚུ་ལུ་ཉེ་བར་མཁོ་བའི་གི་ཅ་ཆས་ལྟོ་འབད་ནི་དང་ཚོདམ་བཙོ་ནི་རྒྱང་མཐོང་ཊི་ཝི་དང་རེ་ཌི་ཡོ་དེ་ལས་གུར་དང་ཨོམ་དཀྲོག་ནི་གི་ཅ་ཆས་གཞན་ཡང་ཤིང་བཏོག་ནི་གི་འཕྲུལ་ཆས་དེ་ཚུ་མི་སེར་ཚུ་ལུ་གསོལ་རས་སྦེ་གནང་སྟེ་ཡོདཔ་ཨིན། ཨམ་ཇོ་མོ་ག་སྨོན་ལམ་བཏབ་པ་སྨོ། གཅིག་གསུམ་གཉིས་གཅིག། ཡ་ཨ་མ་བཀྲ་ཤིས་བདེ་ལེགས། མི་དབང་མངའ་བདག་རིན་པོ་ཆེ་ཞབས་ཁར་གཉིས་ཟེར་ར་བྱིན་རླབས་ཞུ་བ་དང་། ཡ་ལེགས་སོ་ཚུ་ཐམས་ཅད་ཀྱིས་ར། དེ་ཁར་འཛོམས་མི་མི་སེར་ཚུ་ལུ་ལྟོ་ཁ་ཅིག་ཡང་གནང་སྟེ་ཡོདཔ་མ་ཚད་མི་སེར་དང་སློབ་ཕྲུག་ཚུ་གིས་རང་ལུགས་ཀྱི་ལས་རིམ་ཚུ་ཡང་སྤྱན་འབུལ་ཞུ་སྟེ་སྦེ་དེ་ཚེ་ཉིནམ་འདི་ཁོང་གི་ས་གནས་དེ་ནང་ལུ་ནམ་ཡང་མ་བྱུང་བའི་དུས་སྐབས་ཅིག་བྱུང་སྟེ་ཡོདཔ་ཨིན་པས། ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་དེ་འབད་རུང་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་དམངས་ཁ་ལུ་ག་ཅི་གསུངས་གནང་ཡི་ཟེར་ད་དོན་ངོ་མ་ང་བཅས་ཁག་ཆེ་དྲགས་ག་ཅི་ཡོདཔ་སྨོ་ཟེར་བ་ཅིན་ནཱ་ལུ་དཀའ་ངལ་ཡོད་མི་འདི་དང་པ་ལ་སྒང་གསུམ་ནང་ལུ་སྡོད་མི་ང་བཅས་མེ་རག་སག་སྟེང་གི་མི་སེར་འདི་ཚུ་ལུ་རྩམ་དྲོ་ལས་བརྟེན་པའི་གི་དཀའ་ངལ་འདུག། རྩམ་དྲོ་གི་དཀའ་ངལ་འདི་ཏེ་སེལ་ནི་ཟེར་གསུངས་གནངམ་ཅིག་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་མི་རྩིས་ཀྱི་དཀའ་ངལ་རེ་རེ་གཉིས་གཉིས་ཡོད་མི་ད་འཁྲིལ་ཏེ་དོན་ཚན་གཉིས་པ་དེ་ལས་དོན་ཚན་གསུམ་པ་འདི་འགོ་ལྷོདཔ་ད་ལུ་དེ་ལས་ཁྱིམ་ས་གི་དཀའ་ངལ་ཡོད་མི་རྩམ་དྲོ་ནང་ཁྱིམ་རྐྱབ་སྟེ་སྦེ་སྡོད་མི་ཏེ་ཁྱིམ་ས་གི་དཀའ་ངལ་ཧེ་མ་གནང་ཡི་གནང་ཡི་ཟེར་ཞུ་ནི་ལགས། ཧེ་མ་གནམ་ལོ་2010དེ་ཅིག་ཁར་ད་རུང་གནང་ནི་དོན་ལས་དཀའ་ངལ་ཡོད་མི་འདི་ཚུ་གནང་ནི་ཟེར་ཞལ་ལས་ང་བཅས་མི་སེར་དམངས་ཁ་ལུ་གསུངས་གནང་མི་འདི་ལུ་འདི་ལུ་ཡང་བཀའ་དྲིན་དགའ་ཚོར་ཡོདཔ་མ་ཚད་ང་བཅས་མི་སེར་ག་ར་སེམས་དགའ་སྟེ་སྤྲོ་ཉམས་སྦོམ་བྱུང་ཡི་ཟེར་ཞུ་ནི་ལགས། དེ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་མེ་རག་རྒྱལ་སྒོ་དང་མེ་རག་གི་ས་གནས་ནང་ལུ་ཡོད་པའི་གི་མི་སེར་ཚུ་གི་ཁྱིམ་རེ་རེ་བཞིན་དུ་ནང་ལུ་བྱོན་ཏེ་སྦེ་མི་སེར་ཚུ་དང་གཅིག་ཁར་ལུ་མཇལ་འཕྲད་གནང་སྟེ་ཡོད་མི་འདི་མི་དབང་མཆོག་གིས་ང་བཅས་ར་མི་སེར་ཚུ་ལུ་ཐུགས་ཀྱིས་བཟོད་མ་ཚུགས་པའི་གི་བརྩེ་བ་ཡོད་པའི་གི་རྟགས་མཚན་ཨིནམ་མ་ཚད་མི་སེར་ཚུ་གི་གནས་སྟངས་དང་རེ་བ་རེ་ཆུ་འདི་ཚུ་མི་དབང་མཆོག་ཁོ་ར་གིས་ར་མཁྱེན་ཚུགས་ནིའི་དོན་ལུ་ཨིན་པས་ཟེར་ཞུ་ནི། དེ་ད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་དེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་རང་གི་ཁྱིམ་ནང་ཡང་མི་དབང་མངའ་བདག་རིན་པོ་ཆེ་ཏེ་བྱོན་སྦེ་ཏེ་བཀའ་སློབ་མ་བཏུབ་བཏུབ་སྦེ་གསུངས་གནང་ཡི་ལགས། ཨ་ནི་སྦེ་ར་ཨིན་ཟེར་ཏེ་ད་ག་དེ་སྦེ་ཨ་ནི་སྦེ་ཨིན་རུང་ཏེ་ཁས་བླངས་ཀྱི་ཐོག་ལས་ཏེ་ཨ་ནི་སྦེ་གནང་ནི་ཟེར་གསུངས་མི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། མི་དབང་མངའ་ཞབས་མཆོག་གིས་དུས་ནམ་ར་འབད་རུང་གཟིགས་སྐོར་གྱི་སྐབས་ལུ་སློབ་གྲྭ་ཁག་གི་སློབ་ཕྲུག་དང་སློབ་དཔོན་ཚུ་ལུ་མཇལ་འཕྲད་གནང་དོ་བཟུམ་སྦེ་ར་ད་རེས་ཀྱི་གཟིགས་སྐོར་སྐབས་ལུ་ཡང་མེ་རག་སློབ་གྲྭའི་སློབ་དཔོན་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་སྟེ་ཡོདཔ་ད་མཇལ་འཕྲད་དེ་གི་སྐབས་ལུ་ཁོང་སློབ་ཕྲུག་ཚུ་གིས་ཁོང་རའི་སྐོར་ལས་མི་དབང་མཆོག་ལུ་གཡང་ས་བ་ས་ག་ནི་ཡང་མེད་པར་ཞུ་ནིའི་གོ་སྐབས་ཐོབ་མི་འདི་དུས་ནམ་ཡང་བརྗེད་མ་ཚུགས་པའི་གི་དུས་སྐབས་ཅིག་ཤར་ཏེ་ཡོདཔ་ཨིན་པས། ང་བཅས་ར་ རྒྱལ་ཁབ་ལུ་འབདན་སྦོམ་འགྱོ་སྟེ་ཕྱག་ཞུ་འོང་ག། ད་ཅི་སྦེ་ཕྱག་ཞུ་འོང་ག། ཨ་ནི་གནམ་མེད་ས་མེད་ཁག་ཆེ། ང་བཅས་རྒྱལ་ཁབ་ཆུང་ཀུ་ལཱ་ཁག་ཅིག། ཏེ་རང་དབང་གི་རྒྱལ་ཁབ། ཏེ་རང་གི་རྒྱལ་ཁབ་རང་གིས་བདག་འཛིན་མ་འཐབ་པ་ཅིན་རོགས་ཀྱིས་འདི་འབད་མི་ཅིག། ད་འབདཝ་ད་ནམ་ར་འབད་རུང་རང་གི་རྒྱལ་ཁབ་ལུ་གཙོ་བོ་བཏོན་དགོ་དོ་ག། ཨ་ནི་ཁག་ཆེ། མི་དབང་མཆོག་གིས་ཁོང་སློབ་ཕྲུག་ཚུ་ལུ་འབྲི་དེབ་དང་གོ་ལ་དེ་ལས་ཅ་ཆས་གཞན་ཚུ་ཡང་གསོལ་རས་སྦེ་གནང་སྟེ་ཡོདཔ་ཨིན། དྲུང་ཁག་གི་ལས་བྱེདཔ་དང་ས་གནས་ཀྱི་མི་སེར་དེ་ལས་སློབ་ཕྲུག་དེ་ཚུ་གིས་དགའ་སྤྲོའི་ངང་ལས་སྦེ་ཕེབས་བསུ་ཞུ་ཡི། སག་སྟེང་ལུ་བཞུགས་པའི་སྐབས་ལུ་ཡང་མི་དབང་མཆོག་གིས་ས་གནས་དེ་ཁར་གྱི་མི་སེར་བརྒྱ་ལས་བཅད་མི་ཚུ་དང་མཇལ་འཕྲད་གནང་སྟེ་བཀའ་སློབ་སྩོལ་གནང་ཡི། ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ས། གནམ་མེད་ས་མེད་སེམས་དགའ་ཡི་ལགས། ཁག་ཆེ་ཤོས་ར་ང་བཅས་ར་ནཱ་ས་མཚམས་ཀྱི་བ་ལ་སྦོ་ལོགས་སྡོད་མི་མི་སེར་ནཱ་རྐྱངམ་ཅིག་མེན་ལགས། ཕར་རི་གངས་གསུམ་གྱི་མི་སེར་ལ་ཡ་ལུ་ན་ན་གླིང་བཞི་ཨ་ནི་སྦེ་ཡོད་ལགས། ས་མཚམས་བདའ་སྡོད་མི་གི་མི་སེར་ཚུ་མར་ལྷོ་ཁ་ཐུག་འབད་རུང་ཕར་བསྟན་འབྲུག་ལས་འགོ་བཙུགས་མི་འདི་གིས་ཤར་ཌའི་ཕཱམ་དང་བང་ཀྲ་ཚུན་ཚོད་ར་ང་བཅས་ས་མཚམས་ཁར་སྡོད་མི་གི་མི་སེར་ཚུ་གིས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་བདག་འཛིན་འཐབ། ཏེ་ང་བཅས་ར་གི་ཕྱི་གི་ར་བ་བཟུམ་སྦེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བདག་འཛིན་མ་ཐུབ་ཐུབ་སྦེ་འཐབ་དགོ་ལགས། ཏེ་ང་ར་གི་ཚ་གྱང་འདི་ཡར་རི་གངས་གསུམ་གྱི་མི་སེར་ཏེ་ནཱ་མེ་རག་དང་སག་སྟེང་ཏེ་ཨ་ནཱ་ལུ་ནཱ་གི་གནས་སྟངས་འདི་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ལྟ་མ་ཁྱེད་ར་ཕམ་གང་རྒན་རྒས་ཚུ་རྒས་ཤོས་ཚུ་གིས་ད་ལྟོ་རྡོབ་སྒྲིག་ཡར་རི་ཁ་ལས་ཡར་ནོར་བཙུགས་མར་དར་རྩེ་ལས་བཏོན་ལྟོ་ཟ་སྦེ་ཁྱེད་ཀྱིས་དེ་སྦེ་རྡོབ་སྒྲིག་རུང་ར་ཁྱེད་ཀྱི་ཨ་ལུ་བུ་ཚུ་ཚུ་གིས་ནཱ་སྡོད་བཏུབ་ག་སླབ་མི་ཤེས་པས་ས། མེན་ན་ལགས། ལྟ་མ་ཨ་ལུ་བུ་ཚུ་ཚུ་གིས་ཁྱོད་ཡོན་ཏན་ཅིག་ཐོབ་ཅི་ཟེར། ནཱ་གཡུས་ཁར་སྡོད་མ་ནུམ། ལ་ལུ་མིག་ཏོ་ཕར་ཐིམ་ཕུག་ལུ་བལྟ། ལ་ལུ་གོ་སྐབས་མར་ཕུན་ཚོགས་གླིང་ལུ་བཟུང་མས་ཟེར། ཡང་ནཱ་མ་སྡོད་རུང་ཕོངས་མེད། ཕོངས་མེད་མ་སྡོད་རུང་མར་མོང་སྒར། མོང་སྒར་མ་སྡོད་རུང་མར་བསམ་གྲུབ་ལྗོངས་མཁར་ལས་མར་གཞིས་སྤོ་འགྱོ། ལ་ལུ་ཅིག་གཉེན་རྐྱབ། རྨགཔ་སྦེ་ཡར་སོང་། མནའམ་སྦེ་ཡར་སོང་། རོགས་བཟའ་ཚང་གཞན་ཁ་གིས་ཏེ་ཁྱིམ་ནང་ལས་ཕར་འཛུལ་ཚོང་ལཱ་རེ་འཐབ་སྦེ་ཏེ་གཡུས་སྤང་སྟེ་སྦེ་ཡར་སོང་པ་ཅིན་ད་རུང་ང་བཅས་ར་ནཱ་ཕར་ཚུར་གཡུས་ཚུ་ག་ར་སྟོངམ་སྦེ་ཐོན་ནི་གི་ཉེན་ཁ་འདུག་ལགས། ཏེ་ནཱ་གི་ལམ་ལུགས་སྲོལ་ཚུ་ཉམས། ནཱ་ས་མཚམས་བལྟ་མི་ག་ཡང་མེད། ཏེ་དེ་བཟུམ་མའི་གི་ཉེན་ཁ་འདུག་ས། ད་རེམ་གཉིས་མི་རྩིས་ཀྱི་དཀའ་ངལ་ཡོད་ཟེར་མས། ཧེ་མ་ནཱ་ཐོ་བཀོདཔ་ད་ལུ་མི་ལ་ལུ་ཅིག་ནཱ་མ་སྡོད་གཞན་ཁ་ལས་ཕར་ཡར་སོང་སྦེ་རྫ་ལུ་ཤོར་སོང་བའི་གི་ལོ་རྒྱུས་གོ་ཡི། ཏེ་དེ་ཚུ་ཡང་བལྟ་འོང་ས། ནཱ་ཡོད་ག་རེམ་གཉིས། ཏེ་ཨ་ནི་ཚུ་ཡང་ཏེ་ཉེན་ཁ་མིན་འདུག། ཨིན་ཏེ་ར་འབད་རུང་མི་རྩིས་ཀྱི་ཐད་ཁར་ལྷོདཔ་ད་འདི་ཁྱེད་སེམས་ཁར་བཞག། ང་བཅས་ཀོབ་ཚུད་པའི་རྒྱལ་ཁབ་ཆུང་ཀུ་ལཱ་ཁག་ཅིག། མི་འབུམ་དྲུག་དང་སྟོང་ཕྲག་48་ལས་བརྒལ་མེད། གཡུས་སྒོ་ཚུ་ཆུང་ར་ཆུང་སྦེ། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་མི་རྩིས་འདི་བདག་འཛིན་འཐབ་དགོ་ས། ག་ཐོབ་སྦེ་འབད་བ་ཅིན་ཏེ་ལྟ་མ་ཕྱི་གི་མི་ག་ཅི་ར་ནཱ་འཛུལ་འོང་སྦེ། ཏེ་ལྟ་མ་ང་བཅས་ར་འབྲུག་ནང་འཁོད་ལས་མ་འོངས་པ་གི་སྐབས་ལུ་རྐྱེན་ངན་ཐོན་ནི་གི་ཉེན་ཁ་ཡོད་ལགས། ཨ་ནི་འབད་ནི་དེ་གིས་ར་མི་ཁུངས་ལྡོག་ལུགས་ཀྱི་བཅའ་ཁྲིམས་ཟེར་མི་འདི་གནམ་མེད་ས་མེད་ཕྱི་གི་ར་བ་བཟུམ་ཏེ་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ཀྱི་མཐའ་དོན་ཚུ་ཐུགས་ཁར་བསྣམས་ཏེ་སྦེ་ཕྱག་ལཱ་མཛད་མཛད་པའི་གྲུབ་འབྲས་ཨིན་ལགས། ཏེ་ཨ་ནི་འབདཝ་ད་མི་རྩིས་ཀྱི་ཁྲིམས་འདི་གནམ་མེད་ས་མེད་དམ་དམ་ཡོད། ཏེ་ཨ་ནི་ཚུ་ཨིན། ད་བརྩམས་སྒྲུང་གི་གནས་སྟངས་ཅིག་ནཱ་མི་སེར་གྱི་རེ་བ་རེ་ཞིག་གི་སྐོར་ལས་ང་ར་ཤེས། ཁྱིམ་ཚང་གིས་ཤེས། ཏེ་ལམ་གྱི་ཨིན་པས། ཏེ་ནཱ་ཆུ་གི་ཉེན་ཁ་འདི། ཏེ་ཨ་ནི་ཚུ་ག་ར་ང་ར་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་སྦེ་ཁྱེད་མི་སེར་གྱི་མཐའ་དོན་ཁེ་ཕན་ཕན་བདེ་ ལ་སོགས་པ་ཚུ་སེམས་ཁར་བཞག་སྟེ་སྦེ་ཕྱག་ཞུ་ནི་གི་ཁས་བླངས་ཡོད་ལགས། མི་དབང་མངའ་བདག་རིན་པོ་ཆེ་ནཱ་བྱོན་ཏེ་འབདཝ་ད་ལུ་དེ་གིས་མ་ཚད་ཏེ་མི་སེར་ག་ར་བསམ་མེད་ས་སའི་སྐྱིད་སྡུག་གནང་ནི་ཟེར་གསུངས་ཏེ། དེ་ལས་ནོར་སེམས་ཅན་གྱི་ཐད་ལས་འབད་རུང་ར་ཏེ་གཞུང་གིས་ག་ཅི་གུ་ཅི་ག་ཨིན་ཏེ་འབད་ཟེར་རུང་ཏེ་སྐྱིད་སྡུག་མ་གནང་མི་ཧེ་མ་མ་གནངམ་མེད། གནང་གནང་ས་ར་ཨིན། དེ་གི་ནང་དོན་ལས་ད་རེས་ནཱ་ད་ཁོ་ར་ཞབས་ཕྱི་བཅར་གསུང་ཐོས་ད་ལུ་གནམ་མེད་ས་མེད་མི་སེར་ཆེ་འབྲིང་ཆུང་གསུམ་རྒན་གཞོན་ག་དེམ་ཅིག་ཡོད་ཚུན་འབད་རུང་གནམ་མེད་ས་མེད་ཞལ་མཇལཝ་ད་ལུ་ཏེ་བྱ་ན་མ་འདྲཝ་ཅིག་བྱུང་ཡི་ཟེར་ཞུ་ནི། ཏེ་ཚོར་སྣང་འདི་གནམ་མེད་ས་མེད་སྦོམ་ཅིག་དུས་ནམ་ཡང་བརྗེད་མ་ཚུགས་མི་གི་ཚོར་སྣང་ཨིན་ཟེར་ཞུ་ནི་ལགས། ཨུ་ནི་ཐམས་ཅད་རང་ཏེ་ག་ཁ་ཆེ་བ་ག་ཅ་ཆེ་བ་གི་ལགས། ནི་ཆས་པ་ཀམ་གཡོག་བཀོལ་ནི་མ་ཆབ་ས་ག་རང་ང་ཕའི་ག་ཐ་ནི་ལགས་དབྱངས་འདོ་བ་ཐུར་བསྟན་འདོ་བ་ཐུར་ཆ་སེ་བིན་འདོ་བ་ག་དབྱངས་གི་ལགས་ཨ་ནི་ཨིན་ཞུ་ལེ། དེ་གི་ཤུལ་ལས་མི་དབང་མཆོག་གིས་ལྟོ་ཁ་ཅིག་ཡང་གནང་སྟེ་ཡོདཔ་མ་ཚད་ཁ་རྗེ་རྒྱན་ཤོག་ཐོག་ལས་མི་སེར་ཚུ་ལུ་ཉེ་བར་མཁོ་བའི་ཅ་ཆས་ཚུ་ཡང་གསོལ་རས་སྦེ་གནང་ཡི། ཡ་ལེགས་སོ་ལེགས་སོ། བཀའ་དྲིན་ལེགས་སོ། ཤུ་ག་ནེ་ཤུ་ག་ནེ་ལགས་ཚིང་ལོག་ཤོན་པ་བཀའ་དྲིན་ལེགས་སོ། ཛུམ་ཨིན་ཁུང་། ལེགས་སོ་ལེགས་སོ། ལེགས་སོ། དེ་ལས་མི་སེར་དང་སློབ་ཕྲུག་ཚུ་གིས་རང་ལུགས་ཀྱི་ལས་རིམ་སྣ་ཚོགས་ཚུ་ཡང་སྤྱན་འབུལ་ཞུ་སྟེ་སྦེ་ཡོདཔ་མ་ཚད་ཁོང་རའི་ས་གནས་ནང་ལུ་ཡོངས་གྲགས་དང་དར་ཁྱབ་ཡོད་པའི་གཡག་འཆམ་ལ་སོགས་པའི་གི་ལས་རིམ་ཚུ་ཡང་སྤྱན་འབུལ་ཞུ་ཡི། གཡག་འཆམ་འདི་ཡང་མེ་རག་དང་ས་སྟེང་གི་མི་སྡེའི་ནང་ལུ་སེམས་ཅན་འདི་ག་དེམ་ཅིག་ཁག་ཆེཝ་ཨིན་ན་གི་རྟགས་མཚན་སྟོནམ་ཨིན་པས། ལ་རྒྱ་ལུང་རྒྱ་ཏེ་ང་བཅས་ཀ་མི་སེར་ག་ར་གཅིག་ཁར་བཞེས་བཞེས་གསུང་ཐོས་ག་ར་བཞེས་བཞེས་ང་རང་གིས་མནོ་བསམ་བཟུམ་འབད་བ་ཅིན་གནམ་མེད་ས་མེད་ར་སེམས་ཧིང་དྭངས་མ་དཀྱིལ་ལས་ར་སེམས་དགའ་ཏོག་ཏོ་སྐྱིད་ཏོག་ཏོ། དེ་གིས་མ་ཚད་རང་གི་དྲིན་ཅན་གྱི་ཕམ་བཟུམ་སྦེ་བཀའ་སློབ་བཟང་བཀའ་སློབ་གསེར་གྱི་ཐིགས་པ་གནང་། དེ་གིས་མ་ཚད་བཞེས་སྒོ་ག་ར་གསོལ་རས་མ་བཏུབ་བཏུབ་གནང་མི་དེ་ལས་བརྟེན་གནམ་མེད་ས་མེད་ང་རང་ཁ་ཐུག་ལས་ཉེ་རང་ཡིད་ཆེས་སྦོམ་ཡོད་ཟེར་ཞུ་ནི་ལགས། དེ་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་སྒང་མཇུག་ལུ་ཡོད་པའི་གི་གུ་རུའི་ལྷ་ཁང་ནང་ལུ་བྱོན་ཏེ་ཕྱག་དང་སྙན་དར་ཚུ་ཕུལ་གནང་ཡི། དེ་ལས་ཕྱི་རུ་ཁམས་ཅིག་ཁར་ལུ་སག་སྟེང་ལས་དུས་ཡུན་སྐར་མ་30་དེ་ཅིག་ཞབས་སྟོང་སྦེ་བྱོན་དགོ་པའི་ས་ཁར་ལུ་ཡོད་པའི་འབོ་རོང་མ་གཡུས་ཚན་ནང་ལུ་བྱོན་གནང་ཡི། འབོ་རོང་མ་གཡུས་ཚན་ནང་ལུ་བཞུགས་པའི་སྐབས་ལུ་མི་དབང་མཆོག་གིས་མི་སེར་རེ་རེ་བཞིན་དུ་དང་མཇལ་ཚུགས་ནིའི་དོན་ལུ་ཁྱིམ་གུང་རེ་རེ་བཞིན་དུ་ནང་ལུ་གཟིགས་སྐོར་གནང་ཡི། སྦེ་སྤྱོད་དགོ་པའི་བཀའ་སློབ་གནང་སྟེ་ཡོདཔ་མ་ཚད་སློབ་ཕྲུག་ཚུ་ལུ་གོ་ལ་དང་ཀི་དེབ་ལ་སོགས་པ་ཚུ་ཡང་གསོལ་རས་སྦེ་གནང་ཡི། དཔེ་ཆ་ལྟ་དགོ་མི་གི་དོན་དག་འདི་རང་སྦོམ་འགྱོཝ་ད་ལུ་ལཱ་འབད་ཚུགསཔ་སྦེ་དགོ་པས་ཟེར། ཏེ་ལཱ་འབད་ཚུགསཔ་ཟེརཝ་ད་དོ་རུང་ལཱ་ཅིག་སྦེ་མེན་པར་ལཱ་ག་ཅི་ར་འབད་དགོ་དེ་ར་འབད་རུང་ཏེ་དེ་ནང་ལས་ཏེ་གོ་ཆོད་པའི་གི་གྲལ་ཁར་ཚུད་དགོ་པས། ཏེ་དོ་རུང་ཁུངས་བཀལ་ཏེ་སྦེ་སླབ་པ་ཅིན་ཡོན་ཏན་ག་དེམ་ཅིག་ཐོབ་སྟེ་ར་འབད་རུང་ཁྱེད་ཀྱིས་ཡོན་ཏན་ཡོད་མི་འདི་གཡོག་བཀོལ་ནི་འདི་ཁག་ཆེ། ཡོན་ཏན་གཡོག་བཀོལ་ཚུགས་ག་ཅི། མེ་རག་དང་སག་སྟེང་གི་མི་སེར་དེ་ཚུ་གིས་མི་དབང་རྒྱལ་བཙུན་རྣམ་གཉིས་ལུ་ཁོང་གི་ས་གནས་ནང་ལུ་ཞབས་ཀྱིས་བཅགས་ཏེ་ཡོད་པའི་གི་དགའ་ཚོར་ལུ་གཡག་དང་ལུག་རྟ་དང་རོ་ཁྱི་ལེགས་ཤོམ་དེ་ཚུ་འབུལ་བ་སྦེ་ཕུལ་ཏེ་ཡོདཔ་ད་མི་དབང་མཆོག་གིས་ཁོང་མི་སེར་ཚུ་ལས་དེ་བཟུམ་མའི་གི་འབུལ་བ་ཕུལ་ཏེ་ཡོད་མི་དེ་བཀའ་དྲིན་དགའ་ཚོར་དང་བཅས་སྦེ་ལོག་སྟེ་སེམས་ཅན་དེ་ཚུ་ཁོང་རའི་མི་སྡེ་ནང་ལུ་གནང་ཡི། དེ་གི་སྐབས་ས་གནས་ཀྱི་མི་སེར་དང་སློབ་ཕྲུག་དེ་ཚུ་གིས་ཨ་ཅེ་ལྷམ་ལ་སོགས་པའི་གི་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ཡི། ཁོང་འབུལ་བ་ཕུལ་བར་འཛོམས་མི་དེ་ཚུ་ལུ་མི་དབང་མཆོག་གིས་ལྟོ་ཁ་བཅད་གནང་ཡི། དེ་ཚེ་ཉིནམ་དེ་ཁོང་གི་ས་གནས་དེ་ནང་ལུ་ནམ་ཡང་མ་བྱུང་བའི་དུས་སྐབས་ཅིག་བྱུང་སྟེ་ཡོདཔ་ཨིན་པས། ང་བཅས་གནམ་མེད་ས་མེད་སག་སྟེང་གི་རྒེད་འོག་ནང་ལུ་སྐལ་བ་བཟང་ཡི་ཟེར་ཞུ་ནི། དེ་བཟུམ་སྦེ་ཁ་སང་ཁ་ཉིནམ་ནཱ་གནམ་གཤིས་གནས་སྟངས་དེ་གནམ་མེད་ས་མེད་སྡུག་དྲགས་ཡོད་ཟེར་ཅིག་འབད་རུང་ནཱ་ལུ་མངའ་བདག་རིན་པོ་ཆེ་ཆིབས་བསྒྱུར་ནཱ་བྱོནམ་ད་ལུ་ཨ་ཙི་ཅིག་གནམ་དེ་ཧིང་སངས་སངས་སོང་སྦེ་ང་བཅས་མི་སེར་ཕོ་མོ་ག་ར་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ང་བཅས་ནཱ་གཡུས་ཚན་ནང་ལུ་སྐྱ་སེར་ཕོ་མོ་ཡོངས་ད་རེས་བཟུམ་འབད་བ་ཅིན་མཇལ་མཇལ་གསུང་ཐོས་འབདཝ་ད་ང་བཅས་སའི་གནས་སྟངས་བཟུམ་ཅིག་འབད་བ་ཅིན་གནམ་མེད་ས་མེད་བྱིན་ཆགས་ཏོག་ཏོ་སྦེ་ཡར་འོང་ཟེར་ཞུ་ནི། དེ་ལས་ཉི་མ་གི་གསོལཝ་དེ་བཞེས་ཚར་ཞིནམ་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་སག་སྟེང་ལུ་ཡོད་པའི་གི་ལྷ་ཁང་དང་མི་སེར་ཁྱིམ་དེ་ཚུ་ནང་ལུ་གཟིགས་སྐོར་གནང་ཡི། ས་གནས་དེ་ཁར་གྱི་མི་སེར་རྒན་གཞོན་མེད་པར་ག་ར་གིས་མི་དབང་རྒྱལ་བཙུན་རྣམ་གཉིས་དང་གསུང་གྲོས་ཕུལ་ནི་གི་གོ་སྐབས་བཟང་པོ་ཚུ་ཡང་ཐོབ་སྟེ་ཡོདཔ་ཨིན། མེ་རག་དང་སག་སྟེང་གི་ས་གནས་གཉིས་ནང་ལུ་མི་དབང་རྒྱལ་བཙུན་རྣམ་གཉིས་ཀྱིས་ཕྱག་ཞུ་སྟེ་འགྱོ་མི་ཚུ་ཡང་ནམ་ཡང་བརྗེད་མ་ཚུགས་པའི་གོ་སྐབས་བཟང་པོ་ཅིག་ཐོབ་སྟེ་ཡོདཔ་མ་ཚད་ག་ནི་བ་མཛེས་ཆ་དང་ལྡན་པའི་ས་གཞོང་དེ་ནང་ལུ་སྡོད་མི་བརྩོན་ཤུགས་དང་བློ་སེམས་ཡངས་པའི་གི་མི་སེར་ཚུ་གིས་ར་འབད་རུང་ཁོང་རའི་ས་གནས་ནང་ལུ་སྐུ་མགྲོན་ཆེ་འབྲིང་ཆུང་གསུམ་ག་བཟུམ་ཅིག་འོང་སྟེ་འབད་རུང་བསུ་བ་དང་རྒྱབ་སྐྱོར་འདི་ཚུ་ གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་བརྒྱད་འདུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་ www.rub.edu.bt ནང་ལས་འབྲེལ་མཐུད་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་ BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་བདུན་ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་པའི་ཇི་ཨེསི་ཊི་བཏབ་དགོ་མི་ཚུ་གིས་ཇི་ཨེསི་ཊི་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་རྒྱལ་ཁབ་ཀྱི་སྐུ་རིམ་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་གསང་སྔགས་རྡོ་རྗེ་ཐེག་པའི་དྲན་ཤེས་ཁྲོམ་ཚོགས་ཀྱི་ལས་སྣ་གནང་བའི་སྐབས་ཐུགས་འདུན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་རྫོང་ཁག་གི་སྨོན་ལམ་ཆེན་མོ་ཐེངས་15པ་དེ་སྤྱི་ཟླ་3པའི་སྤྱི་ཚེས་2ལས་6ཚུན་ཉིན་གྲངས་ལྔ་གི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲིད་འཛིན་འགོ་དཔོན་དང་གཅིག་ཁར་17572179གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་11ལས་17ཚུན་ཉིན་གྲངས་བདུན་གྱི་རིང་དབང་འདུས་གྲྭ་ཚང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་གྱི་གུས་བཏུད་ཞུ་ནི་དང་འབྲེལ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གསུམ་པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གནང་ནི་ཨིནམ་ལས་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17689744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་14ལས་18ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤུ་ན་ཁ་དཀར་སྦིས་མཆོད་རྟེན་སྙིང་པོ་རྒྱལ་མཚན་གྲྭ་ཚང་ནང་ལུ་སྦེ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་བདུན་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་འབྲེལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་8ལས་13ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་1021དེ་ཅིག་གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15་སྤྱི་ཟླ་2པའི་སྤྱི་ཚེས་27ལས་སྤྱི་ཟླ་3པའི་སྤྱི་ཚེས་3ཚུན་གྲམ་ཕུ་སྨོན་ལམ་ཐང་ནང་ལུ་སྦེ་རྩི་རང་རབ་སྡེའི་བླམ་གནས་བརྟན་མཆོག་དབུ་བཞུགས་ཐོག་དགེ་འདུན་ཞལ་གྲངས་100ལྷགཔ་ཅིག་གིས་ཉིན་གྲངས་ལྔའི་རིང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་གནང་ནི་ཨིནམ་ལས་འབྲེལ་ཡོད་རྒེད་འོག་12ཀྱི་མི་སེར་ཡོངས་དང་ཉེ་འདབས་ཀྱི་ཚོང་པ་དང་སློབ་གྲྭའི་ཨ་ལུ་ཚུ་གིས་རང་སོའི་གཟུགས་ཁ་ལས་ལུས་ཕྱི་འབྲུ་སྣ་རེ་བསྣམས་ཏེ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་རྩི་རང་རབ་སྡེ་གྲྭ་ཚང་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15ཚུན་ཚོད་དབང་འདུས་རྫོང་ཁག་ཐེད་ཚོ་རྒེད་འོག་དམར་ཏོག་ལུང་ཕྱོགས་སྤྱི་འོག་ལྷ་ཁང་རྙིང་པ་ལུ་ཡུལ་མི་ཚུ་གི་འགོ་འདྲེན་ཐོག་གཞུང་གྲྭ་ཚང་གི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཞལ་གྲངས་50ལྷག་ཙམ་གྱིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་ཚེ་རྟ་ཟུང་འབྲེལ་གྱི་བཀའ་དབང་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་17600669དང་17648364ནང་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་བསྡུས། མི་དབང་མངའ་བདག་རིན་པོ་ཆེ་མཆོག་གིས་གཙོས་པའི་གི་མི་དབང་སྐུ་འཁོར་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་དགེ་བསྙེན་གནས་ཁང་གི་རབ་གསལ་ཧོང་ནིའི་རྟེན་འབྲེལ་ནང་ལུ་དབུ་བཞུགས་གནང་ནུག། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཞབས་ཏོག་གི་ལས་རིམ་ལས་བརྟེན་ཏེ་སྦེ་ས་གནས་ཀྱི་ཚོང་ལཱ་འཐབ་མི་འདི་ཚུ་ལུ་འོང་འབབ་བཟོ་ནི་ནང་ལུ་ཕན་ཐོགས་ཏེ་འདུག། སྙན་ཞུ་དང་འཁྲིལཝ་ད་ལུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་དཔལ་འབྱོར་དང་བཟའ་འཐུང་ཉེན་སྲུང་དེ་ལས་འཚོ་བའི་གི་གནས་སྟངས་ཀྱི་ཉེན་ཁ་ཚུ་ཡར་སེང་འགྱོ་སྟེ་ར་འདུག་ཟེར་ཨིན་པས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་ཡུམ་རྣམས་དེ་བཟུམ་སྦེ་ར་མི་དབང་སྐུ་འཁོར་ཚུ་གིས་ཕུ་ལ་རི་ལུ་སྦེ་དགེ་བསྙེན་གནས་ཁང་གི་རབ་གསལ་ཧོང་ནི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡོདཔ་ཨིན། དེ་གི་ཤུལ་ལས་མི་དབང་མཆོག་གིས་གཙོས་པའི་གི་མི་དབང་སྐུ་འཁོར་ཚུ་གིས་ཞབས་ཏོག་ཐེངས་ལྔ་པའི་ནང་ལུ་གྲལ་ཁར་གཏོགས་མི་ཁས་བླངས་པ་ཚུ་དང་གཅིག་ཁར་ལུ་གླིང་ག་ལྟེ་བའི་ནང་ལུ་ཤིང་གི་ལྕངམ་བཙུགས་ནི་ནང་ལུ་དབུ་བཞུགས་མཛད་གནང་ནུག། དགེ་བསྙེན་གནས་ཁང་དེ་ཡང་མི་དབང་མངའ་བདག་རིན་པོ་ཆེའི་བཀའ་རྒྱ་དང་འཁྲིལ་ཏེ་ཕུ་ལ་རི་ལུ་སྦེ་ན་ཧིང་སྤྱི་ཟླ་དྲུག་པའི་ནང་ལས་བཞེངས་ནི་འགོ་བཙུགས་ནུག། ཏེ་ལྷ་ཁང་དེ་ཡང་ཐིམ་ཕུག་བདེ་ཆེན་ཕུག་ལྷ་ཁང་ལས་དཔེ་བླངས་ཏེ་བཞེངས་དོ་ཡོདཔ་ད་དགེ་ལེགས་ཕུག་དྲན་ཤེས་ཁྲོམ་ཁར་ནང་པའི་བཟོ་བཀོད་ལེ་ཤ་ཅིག་ར་ཡོད་པའི་གྲས་ལས་ཁྲོམ་ཚོགས་གོང་འཕེལ་གྱི་དོན་ལས་ཞི་འཇམ་བཟུམ་ཅིག་འོང་ནི་ཨིན་མས། འདི་དང་གཅིག་ཁར་ཁས་བླངས་ཞབས་ཏོག་ཉིནམ་གསུམ་པའི་ནང་ཁས་བླངས་པ་ཚུ་སྡེ་ཚན་28ནང་བགོ་བཀྲམ་འབད་དེ་ཁྲོམ་ཚོགས་ཀྱི་ས་ཁོངས་བདུན་ནང་ལཱ་བཙུགས་འབད་ནུག། ཏེ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་མི་དབང་སྐུ་འཁོར་རྣམས་ཀྱིས་ས་ཆ་ཨེ་ཀར་35ལྷགཔ་ཅིག་ངོས་འཛིན་འབད་དེ་ཡོད་མི་གླིང་ག་ལྟེ་བའི་ནང་ཁས་བླངས་པ་ཚུ་དང་གཅིག་ཁར་ཤིང་བཙུགས་ནི་གི་ལས་རིམ་ནང་གྲལ་བཞུགས་གནང་ནུག། དེ་ཡང་གླིང་ག་ལྟེ་བ་འདི་གནམ་དུས་བཞི་གི་རིང་མཛེས་ཆ་དང་ལྡནམ་སྦེ་མཐོང་ནི་གི་དོན་ལས་གནམ་བྱཱར་དགུན་མེད་པར་མེ་ཏོག་ཤར་བཏུབ་པའི་ཤིང་གི་ལྕངམ་108བཙུགས་ཡོདཔ་ཨིན་མས། ད་རུང་ཁས་བླངས་པ་ཚུ་གིས་ལམ་ཆས་ཀྱི་བར་ལམ་ཡར་དྲག་བཏང་ནི་དང་ས་ཆ་སེལ་ནི་གི་ལཱ་ཚུ་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་ལུ་སྦེ་སྐྱེས་ལོ་41ལང་མི་ཕུར་པ་རྡོ་རྗེ་འདི་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྲུང་འཁོརཔ་སྦེ་ལེགས་དར་གནང་ནུག། ཏེ་དབང་འདུས་ཕོ་བྲང་ལས་འབད་མི་ཕུར་པ་གིས་སྐྱེས་ལོ་8ལས་ར་དགེ་སློང་ནང་འཛུལ་ཏེ་གིས་སྦེ་ནང་པའི་གི་ཤེས་ཡོན་ཚུ་སྦྱང་བརྩོན་འབད་དེ་སྦེ་ཡོདཔ་མ་ཚད་ལོ་6དེ་ཅིག་རིང་ལུ་བསྐྱེད་རྫོགས་ཀྱི་ཉམས་ལེན་ཚུ་ཡང་གནང་སྟེ་ཡོདཔ་ཨིན་པས། ད་རུང་ཁོ་གིས་རྗེ་མཁན་ཁྲི་རབས་68པའི་གི་ཕྱག་གཡོགཔ་སྦེ་ཕྱག་ཞུ་ནུག། ཁོ་གིས་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་ལུ་བ་རི་གཤོང་དང་སྨན་རྩིས་ཕུག་ལས་ཕར་ལུ་རྣལ་འབྱོར་པ་ལུ་བརྩོན་ཏེ་སྦེ་སྡོད་ནུག། དགེ་ལེགས་ཕུག་གི་དྲན་ཤེས་ཁྲོམ་ཁ་ལུ་ཁས་བླངས་ཀྱི་ཞབས་ཏོག་གི་ལས་རིམ་འདི་འགོ་འདྲེན་འཐབ་པའི་ཁར་ཡོད་མི་དང་བསྟུན་ཏེ་གིས་སྦེ་ཁྲོམ་གོང་འཕེལ་གྱི་ཕྱག་ལཱ་རྐྱངམ་ཅིག་མེན་པར་ཞིནམ་ལས་སྦེ་ས་གནས་ཀྱི་ཚོང་ལཱ་འབད་མི་འདི་ཚུ་ལུ་ཡང་ཁེ་ཕན་བྱུང་སྟེ་སྦེ་འདུག། ཏེ་དེ་ཡང་ཟ་ཁང་དང་ཚོང་ཁང་དེ་བཟུམ་སྦེ་ར་ཚོད་བསྲེ་གི་ཁྲོམ་ཚུ་བརྩིས་ཏེ་སྦེ་ཚོང་འབྲེལ་ལེགས་ཤོམ་འགྱོ་དོ་ཡོདཔ་ཨིན་པས། ད་རེས་དགེ་ལེགས་ཕུག་ཁྲོམ་ཁར་མི་ལྟེམ་ལྟེ་སྦེ་མཐོང་ཚུགས་པ་གིས་མ་ཚད་ཁོང་ཁས་བླངས་པ་ཚུ་ལས་བརྟེན་ས་གནས་ཀྱི་ཚོང་ལཱ་ཚུ་ཡང་ལེགས་ཤོམ་སྦེ་འབད་ཚུགས་པའི་ལྷན་ཐབས་སྦོམ་སྦེ་ར་ཡོདཔ་ཨིན་མས། ཏེ་ཁོང་ཚོང་པ་ལ་ལུ་ཅིག་གིས་འབད་བ་ཅིན་ཞྭམོ་དང་ལག་ཤུབས་བཟོ་ཚུ་མང་སུ་སྦེ་ཉོ་མི་ཐོན་ཡོདཔ་ད་ཟ་ཁང་གི་ཇོ་བདག་ཚུ་གིས་ར་འབད་རུང་མགྱོནམ་གི་གྱངས་ཁ་འདི་ཡང་ཨོ་ཏོག་ཏོ་སྦེ་ཐོན་ཡོདཔ་ཨིན་མས། དེ་ཡང་ཁྲོམ་གྱི་སྦུག་ལུ་ཡོད་པའི་བླ་མ་ཟ་ཁང་འདི་ཡང་ད་རེས་ཁང་མིག་ག་ར་སྦང་སྟེ་སྡོད་འདུག། ཅིག་ཊོ་ཊལ་རུམ་འདི་10ཨིན། དེ་ལས་ད་ལྟོ་འདི་ཨ་ནི་བོ་ལན་ཊི་ཡརསི་གིས་སྦེ་ག་ར་བུག་ཅི། དེ་ལས་ནཱ་བྱིན་མི་བྱིན་འདི་ཀ་སི་ཊ་མར་འདི་ཚུ་ཏེ་ད་ང་བཅས་གཉིས་ཟེར་ང་བཅས་10་to་15ཧེ་ཚེ་ཨ་ནི་སྦེ་ར་སྦེ་ཀོལ་འདི་ཚུ་ཧེ་མི་དེ་འབདཝ་ད་རུམ་མེད་ཟེར་ང་བཅས་ཀྱིས་ཌི་ནའི་འབད་ནི། དེ་གིས་ཡང་མ་དོ་བར་བཟའ་འཐུང་བཙོང་སའི་ཟ་ཁང་ཚུ་དང་ན་ཚོད་ཚོང་ཁང་འདི་ཚུ་ཡང་ཧེ་མ་དང་ཕྱདཔ་ད་ཚོང་ལཱ་ཚུ་ལེ་ཤ་གིས་ཡར་དྲག་སོང་ཡོདཔ་ཨིན་མས། यति छैन, कम्ती छ। ཨ་རྟག་འབད་བ་ཅིན་དངུལ་ཀྲམ་15000་དེ་ཅིག་ལས་བརྒལ་བཟོ་མི་ཚུགས་དོ་ཡོདཔ་ད་ཁས་བླངས་ཞབས་ཏོག་གི་སྐབས་ལུ་འབད་བ་ཅིན་ལོག་ལྟབ་ཀྱིས་ཡར་སེང་འགྱོཝ་མས། अहिले चाहिँ 30 यस्तो छ। དེ་གིས་ཡང་མ་དོ་བར་ལཱ་གཞན་མི་དང་ཚོད་བསྲེ་གི་ཚོང་ལཱ་འབད་མི་ཚུ་ལུ་ཡང་ཁེ་ཕན་བྱུང་སྟེ་འདུག། ཞབས་ཏོག་ག་འབད་ཞིནམ་ལས་ཞབས་ནང་བྱོན་སྦེ་དེ་ལས་ཨ་ནཱ་ལས་ག་ར་མི་སེར་འདི་ཚུ་ནཱ་འོང་སྦེ་གནམ་མེད་ས་མེད་ག་རི་འདི་འདུག་ལགས། ཉིནམ་གཅིག་ནང་འབད་བ་ཅིན་ད་ག་རི་འདི་200 300་ཅིག་ཐོན་ལགས། ཏེ་ཨ་ཙི་མང་སུ་ཅིག་འདུག་ལགས། पहिला भन्दा अलिकति इम्प्रुभ जाँदा चाहिँ अब जिएमसी भएर ཚོད་བསྲེ་དང་ཤིང་འབྲས་ཉོ་མི་གསརཔ་ལེ་ཤ་ཅིག་ར་འོང་ནི་འདུག། དེ་འབད་ནི་དེ་གིས་ཚོང་ལཱ་ཡར་དྲག་གཏང་ནི་ནང་ལྷན་ཐབས་སྦོམ་སྦེ་ར་འབད་དེ་ཡོད། निकै हेर्दा चाहिँ नयाँ नयाँ मान्छे पनि देख्दैछ। ད་ལྟོ་འབད་བ་ཅིན་མི་སེར་16000་དེ་ཅིག་གིས་ཁས་བླངས་ཞབས་ཏོག་ལས་རིམ་དེ་ནང་གྲལ་ཁར་གཏོགས་པའི་བསྒང་ར་ཡོད་མི་དེ་གིས་ས་གནས་ཀྱི་དཔལ་འབྱོར་ཡར་དྲག་ལུ་ལྷན་ཐབས་སྦོམ་སྦེ་ར་འབད་དོ་ཡོདཔ་ཨིན་མས། ཏེ་ཁོང་མང་ཤོས་ཅིག་གི་དོན་ལས་ར་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་འདི་མ་འོངས་པའི་ཁྲོམ་རྐྱངམ་ཅིག་སྦེ་མེན་པར་ནཱ་འབྲུག་མི་ཚུ་གི་འཚོ་བའི་གནས་སྟངས་འདི་ལེགས་བསྒྱུར་འབད་དེ་བརྟན་ཏོག་ཏོ་བཟོ་མིའི་འཆར་གཞི་བཟངམ་ཅིག་ཨིནམ་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། སོ་ནམ་གྱི་ལཱ་དང་སྒོ་ནོར་གྱི་ལཱ་ལུ་བརྟེན་ཏེ་སྦེ་སྡོད་མི་གི་མི་སེར་3000་དེ་ཅིག་གིས་ཁོང་རའི་འཚོ་བའི་གནས་སྟངས་ཀྱི་དོན་ལུ་སེམས་ལྗོངས་རྫོང་ཁ་གི་ལམ་དེ་ལག་ལེན་འཐབ་དོ་ཡོདཔ་ཨིན་པས། ཏེ་མི་ལོ་25་དེ་ཅིག་གི་ཧེ་མ་བསལ་ཏེ་སྦེ་ཡོད་པའི་གི་ལམ་དེ་ལོ་ངོ་བཅུ་ཕྲག་གཅིག་དེ་ཅིག་ཧེ་མ་རྐྱངམ་ཅིག་རྩི་ནག་བཏང་སྟེ་སྦེ་འབད་རུང་ད་རེས་གནས་སྟངས་དེ་ཅོག་སི་སི་ཅིག་ལུ་འགྱུར་ཏེ་འདུག། དེ་འབད་ནི་དེ་གིས་ཏེ་འགྲོ་འགྲུལ་འབད་མི་དེ་ཚུ་ལུ་བྱ་སྟབས་མ་བདེ་བའི་གནས་སྟངས་ཚུ་བྱུང་དོ་ཡོདཔ་ལས་བརྟེན་ཏེ་སྦེ་འཕྲལ་མགྱོགས་ར་ཉམས་བཅོས་ཀྱི་ལཱ་ཚུ་འབད་དགོ་པའི་ཞུ་བ་ཡང་འབད་དོ་ཡོདཔ་ཨིན་པས། སྒོ་གསར་གླིང་རྒེད་འོག་གི་ལྕང་ཅེ་གཡུས་ཚན་ལས་སེམས་ལྗོངས་རྒེད་འོག་གི་མཇུག་ལུ་ཡོད་པའི་ནང་བཟོ་དང་བཟོ་གྲྭ་ཆུང་བ་ཚུན་འབད་མི་ཨ་ནི་ཀི་ལོ་མི་ཊར་7་འབད་མི་འཁོར་ལམ་གྱི་གནས་སྟངས་འདི་ཀྲིག་ཀྲི་ཅིག་ཡོདཔ་ཨིན་མས། ཨིན་རུང་ཨ་ནི་མཚམས་དེ་ལས་བརྒལཝ་ཅིན་ལམ་དེ་གུ་ལས་ཕར་ཧ་ཀ་ཧོ་ཀ་སྦོམ་ཚུ་དང་རྩི་ནག་སྤོག་འགྱོ་ཡོད་མི་དེ་གིས་འགྲོ་འགྲུལ་འབད་ནི་གི་གདོང་ལེན་ཅིག་སྦེ་ཐོན་ཏེ་འདུག། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཧ་ཀ་ཧོ་ཀ་ཐོན་ཡོད་མི་ཚུ་ནང་འདམ་གྱིས་བཀང་ཡོདཔ་ཨིན་རུང་ས་གནས་ཀྱི་མི་སེར་ཚུ་གིས་གནམ་བྱཱར་རན་དོ་ཡོད་མི་དང་བསྟུན་ཡུན་བརྟན་གྱི་ཐབས་ལམ་ཅིག་བཏོན་དགོཔ་འདུག་ཟེར་ཨིན་མས། རྩི་ནག་བཏང་ཚརཝ་ད་ལུ་ཏེ་གནམ་མེད་ས་མེད་མགྱོགས་པ་ར་ཧེ་འོང་ལགས་ཡར་དྲམ་ཕུག་ལུ། ད་ལྟོ་ཏེ་ནཱ་ཨ་ལ་ཀ་ཏྲ་ཏེ་འགྱོ་ཚརཝ་ལས་ཏེ་གནམ་མེད་ས་མེད་ལཱ་ཁག་བཏང་སྟེ་སྦེ་དུས་ཚོད་ཡང་ཧ་ལམ་འགོར་ནི་སྦེ་གྷན་ཊ་གཅིག་དང་ཕྱེད་དེ་ཅིག་འགོར་ནི་སྦེ་ཞུ་ནི་སྦེ། नालीमा नगएपछि ས་གོ་ལ་ལུ་ཅིག་ནང་ཆུའི་གཡུར་བ་ཚུ་ལེགས་ཤོམ་སྦེ་མེདཔ་ལས་ལམ་ཚུ་ག་ར་མེདཔ་བཏངམ་མས། ཏེ་གཞུང་གིས་འཕྲལ་མགྱོགས་ར་ལམ་གྱི་གནས་སྟངས་ཚུ་ཡར་དྲག་བཏང་གནང་པ་ཅིན་བཀའ་དྲིན་ཆེ་ནི་མས། Maintenance, repair छिटै झट्टै। ཨིན་རུང་སེམས་ལྗོངས་ཀྱི་རྫོང་ཁག་ལམ་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལོ་ལྔ་འཆར་གཞི་13པའི་ནང་ཉམས་བཅོས་འབད་ནི་སྦེ་ཡོད་མི་རྫོང་ཁག་ལམ་146གི་གྲངས་སུ་ཚུད་དེ་མེདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ཚོགས་མི་གནས་ཚུལ་ཞལ་འཛོམས་ཅིག་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལས་འགོ་དཔོན་ཅིག་གིས་འབད་བ་ཅིན་ལམ་ལྷག་ལུས་79གི་ཉམས་བཅོས་ཀྱི་ལཱ་དེ་ཚུ་ཡང་མ་དངུལ་དེ་དུ་འགྲུབ་པའི་ཤུལ་ལུ་འགོ་བཙུགས་འོང་ཟེར་ཨིན་མས། ཏེ་ལས་ཁུངས་དེ་གིས་ལམ་དེ་ཉམས་བཅོས་ཀྱི་དོན་ལས་གཙོ་རིམ་མ་བཟུང་ཚུན་གནས་སྟངས་དེ་དེ་སྦེ་ར་ལུས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ནགས་ཚལ་ཉམས་སྲུང་གི་ཐད་ཁར་ལུ་འབྲུག་རྒྱལ་ཁབ་འདི་དཔེ་སྟོན་གྱི་རྒྱལ་ཁབ་ཅིག་སྦེ་ཨིན་ཏེ་འབད་རུང་འཕྲལ་ཁམས་ཅིག་ཁར་ལུ་གསལ་སྟོན་འབད་མི་གི་སྙན་ཞུ་ཅིག་ནང་འབད་བ་ཅིན་སོ་ནམ་ལུ་བརྟེན་པའི་གི་འཚོ་བ་སྐྱོང་མི་འདི་དུམ་གྲ་ཅིག་ཏེ་ཉེན་སྲུང་མེདཔ་སྦེ་ཨིན་པས། ཏེ་དེ་ཡང་ཏེ་མ་གཞི་གནམ་གཤིས་འགྱུར་བ་འདི་མ་འོངས་པའི་ཉེན་ཁ་ཅིག་སྦེ་བརྩི་དོ་ཡོད་དེ་ར་འབད་རུང་སྙན་ཞུ་དང་འཁྲིལ་བ་ཅིན་དེ་ལས་བརྟེན་པའི་གི་བྱེམ་འདི་ད་ལྟོ་ལས་ར་ཕོག་དོ་ཡོདཔ་ཨིན་པས། དེ་གིས་མ་ཚད་པར་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་འབྲུག་པའི་གི་དཔལ་འབྱོར་ལུ་ལོ་ལྟར་བཞིན་དུ་ར་ཡུ་ཨེསི་ཌོ་ལར་ས་ཡ་169དེ་རེ་ཐོ་ཕོག་དོ་ཡོད་པའི་ཁར་ལུ་སོ་ནམ་པ་འདི་ཚུ་ལུ་ཡང་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། ཆར་ཉེན་ཆེ་བའི་འབྲུག་པའི་གངས་རི་དང་རང་བཞིན་གནས་སྟངས་ལས་བརྟེན་འབྲུག་རྒྱལ་ཁབ་འདི་གནམ་གཤིས་འགྱུར་བ་གི་གནོད་ཉེན་ཆེཝ་སྦེ་ཡོདཔ་ཨིན་མས། དེ་ཡང་རྒྱལ་ཡོངས་བརྟག་ཞིབ་ཀྱི་སྙན་ཞུ་ཅིག་དང་འཁྲིལ་བ་ཅིན་གནམ་གཤིས་ངེས་གཏན་མེད་མི་དང་མར་ཉམས་འགྱོ་མི་དེ་གིས་བཟའ་འཐུང་གི་ཐོན་ཤུགས་ལུ་ཐོ་ཕོག་དོ་ཡོདཔ་སྦེ་བཀོད་ནུག། ཏེ་ལོ་ལྟར་བཞིན་དུ་སོ་ནམ་པ་ཚུ་གིས་ཌོ་ལར་འབུམ་ལྔ་དང་སྟོང་ཕྲག་70དེ་ཅིག་གནས་པའི་ལོ་ཐོག་ཚུ་གནམ་གཤིས་འགྱུར་བ་ལས་བརྟེན་པའི་རྐྱེན་ཚུ་ལུ་ཤོར་མི་དེ་གིས་ཡོདཔ་ཅིག་རྐང་ཚད་ཐང་900དེ་ཅིག་གི་རྩིས་ཨིན་པའི་ས་གཞི་ཨེ་ཀར་1600དེ་ཅིག་ལུ་ཡང་ཐོ་སྦོམ་སྦེ་ར་ཕོག་སྟེ་འདུག། དེ་མ་ཚད་ལོ་ལྟར་བཞིན་དུ་གནམ་གཤིས་འགྱུར་བ་ལས་བརྟེན་པའི་རྐྱེན་ངན་དེ་ཚུ་ནང་ཌོ་ལར་ས་ཡ་169དེ་ཅིག་འགྲོ་སོང་བཏང་དོ་ཡོདཔ་ད་དེ་ཡང་ནང་འཁོད་ཐོན་སྐྱེད་ཡོངས་འབོར་གྱི་བརྒྱ་ཆ་7དེ་ཅིག་གི་རྩིས་ཨིན་མས། དེའི་ནང་ལས་ཆུ་དང་འབྲེལ་བའི་གནད་དོན་འདི་ཚབས་ཆེན་ཅིག་ཨིན་མས། དེ་ཡང་འབྲུག་ལུ་འཚོ་བའི་གནས་སྟངས་ཀྱི་དོན་ལས་སོ་ནམ་ཞིང་ལཱ་ལུ་བརྟེན་དོ་ཡོདཔ་ཨིན་རུང་ས་གཞི་བརྒྱ་ཆ་18ནང་རྐྱངམ་ཅིག་ཞིང་ཆུ་ཚུ་ཡོདཔ་ཨིན་མས། དེ་ལས་ཡང་སྐྱོ་བའི་གནས་སྟངས་ཅིག་འདི་སྐམ་ཞིང་བརྒྱ་ཆ་61དེ་ཅིག་ནང་ཞིང་ཆུ་བརྟན་ཏོག་ཏོ་སྦེ་ར་མེདཔ་སྦེ་བཀོད་ནུག། ཏེ་ས་གཞི་བརྒྱ་ཆ་3དེ་ཅིག་རྐྱངམ་ཅིག་ནང་ཐོག་ཚུ་བསྡུ་བཏུབ་སྦེ་ཡོདཔ་ད་ས་རུད་དང་ཆུ་རུད་དེ་ཚུ་གིས་ཐོག་སྦོམ་སྦེ་ར་ཕོག་དོ་ཡོདཔ་སྦེ་བཤད་ཅི། སྙན་ཞུ་དེ་གིས་གལ་སྲིད་དེ་གི་བྱེམ་འདི་ཤུགས་སྦེ་ར་ཕོག་པ་ཅིན་སྤྱི་ལོ་2050ལས་འབྲུག་གི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་3གྱིས་མར་བབས་འགྱོ་ནི་ཨིནམ་སྦེ་ཉེན་བརྡ་ཡང་བཀོད་དེ་འདུག། ཏེ་དེ་ལས་བརྟེན་གློག་ཤུགས་ཀྱི་འོང་འབབ་ཉུང་སུ་འགྱོ་ནི་དང་ཐོན་ཤུགས་མར་བབས། དེ་མ་ཚད་འཁོར་ལམ་དང་ཟམ་བཟུམ་གྱི་གཞི་རྟེན་མཐུན་རྐྱེན་ཚུ་ལུ་ཡང་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་མས། དེ་ཚུ་གདོང་ལེན་འབད་ནི་གི་དོན་ལུ་མཁས་མཆོག་ཚུ་གིས་གནམ་གཤིས་འགྱུར་བ་དང་མཐུན་པའི་སོ་ནམ་ཞིང་ལཱ་དང་ཆུའི་འཛིན་སྐྱོང་ཡར་དྲག་བཏང་ནི་དེ་ལས་ཉེན་བརྡའི་ལམ་ལུགས་ཚུ་རིམ་མཐུན་བཟོ་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་གནས་ཁག་དེ་ཚུའི་ནང་ལུ་ཚོང་ལཱ་ཆུང་ཀུ་རེ་འབད་མི་དེ་ཚུ་གིས་ས་གནས་ཀྱི་ཐོན་ཁུངས་དེ་ཚུ་ལག་ལེན་འཐབ་སྟེ་གིས་སྦེ་འཚོ་བ་སྐྱོང་ནི་གི་གོ་སྐབས་ལེན་དོ་ཡོདཔ་ཨིན་པས། ཨིན་རུང་ཅ་ཆས་དང་ཚོང་ལམ་དེ་ཚུ་ལེགས་ཤོམ་ཅིག་སྦེ་མེད་མི་ལུ་བརྟེན་ཏེ་གིས་སྦེ་ཚོང་ལཱ་ཡར་དྲག་བཏང་ནི་ནང་ལུ་ཐོ་ཕོག་སྟེ་ཡོདཔ་ཨིན་པས། ཏེ་བཀྲ་ཤིས་གཡང་རྩེ་རྫོང་ཁག་གཡང་རྩེ་རྒེད་འོག་གི་ནང་ལུ་ཆང་གི་ཚོང་ལཱ་འཐབ་མི་ཅིག་ལུ་ཏེ་ཅ་ཆས་དེ་ཚུ་མེད་པའི་གི་དཀའ་ངལ་ཐོན་ཏེ་སྦེ་འདུག། སྐྱེས་ལོ་54ལང་མི་སྒྲོལ་མ་གིས་མོ་གི་ཁྱིམ་འདི་ཆང་བཟོ་ཁང་ལུ་འགྱུར་ཏེ་ཡོདཔ་ད་མོ་གིས་ཆང་བཟོ་ནི་གི་རིག་རྩལ་འདི་ལོ་ན་ཆུང་ཀུ་སྦེ་སྡོད་པའི་སྐབས་ཨའི་གི་སྦོ་ལོགས་ཁར་སྡོད་དེ་ལྷབ་ནུག། ཨིན་རུང་ལོ་30དེ་ཅིག་གི་རྒྱབ་ལས་ཆང་བཟོ་ནི་གི་རིག་རྩལ་འདི་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། དེ་མ་ཚད་ཟླཝ་གཅིག་གི་རིང་ཆང་བཟོ་ནི་གི་སྦྱོང་བརྡར་ཅིག་འབད་བའི་ཤུལ་མ་ལྕོགས་གྲུབ་འདི་ཧེང་སྐལ་ར་ཡར་དྲག་སོང་ནུག། མ་གཞི་མོ་གིས་ཆང་བཟོ་ནི་འདི་ལམ་སྲོལ་ཅིག་སྦེ་འགོ་བཙུགས་ཡོད་རུང་ད་རེས་ཚོང་ལཱ་ཆུང་ཀུ་ཅིག་ལུ་འགྱུར་ཏེ་འདུག། ཏེ་ལོ་བཞི་དེ་ཅིག་གི་ཧེ་མ་དམ་རྫས་ཀྱི་ཁབ་ཏོ་བཅད་ནི་གི་དོན་ལས་རྫོང་ཁག་བདག་སྐྱོང་གིས་གོང་ཚད་བགོ་བཤའི་ཐོག་ལུ་འཕྲུལ་ཆས་ཅིག་བྱིན་པའི་ཤུལ་མ་ཐོན་སྐྱེད་ཀྱི་གནས་ཚད་ཡར་དྲག་བཏང་ནི་ནང་ཕན་ཐོགས་ནུག། ཨིན་རུང་འཕྲུལ་ཆས་འདི་རེ་བ་བསྐྱེད་དོ་བཟུམ་སྦེ་ལག་ལེན་འཐབ་མ་བཏུབ་པར་འདུག། ཧེ་མ་འདི་ང་བཅས་ར་ལོག་ཌའུན་གྱི་སྦེ་ཨ་ནི་སྦེ་ལུས་ཅི་ལགས། ཨ་ནི་གི་ཤུལ་ལས་ད་བོ་ཊོལ་དང་ཨ་ནི་སིལ་རྐྱབ་ནི་མེད་ནི་འདི་གིས་ཨ་ནི་སྦེ་ལུས་མས་ལགས། དེ་ལས་བོ་ཊོལ་འདི་ཡང་ཐོབ་མི་ཚུགས་པས་ལགས། བོ་ཊོལ་འདི་མེད་པར་སྦེ། དེ་ལས་ཨ་ནཱ་ཁབ་ཏོ་གི་མི་ཤིན་འདི་མེད་ནི་འདི་གིས་མི་ཤིན་མེདཔ་ད་ར་ཨ་ནི་སིལ་མེད་ནི་འདི་གིས་རོགས་ལུ་ཕར་བཙོང་མི་ཚུགས་པས་ལགས། མ་གཞི་འཕྲུལ་ཆས་འདི་བཅོ་ཁ་རྐྱབ་ནི་གི་དཔའ་བཅམ་ཡོད་རུང་བཅོ་ཁ་རྐྱབ་མ་ཚུགས་པར་ཡོདཔ་ལས་ད་རེས་དམ་རྫས་ཁབ་ཏོ་ཚུ་ལགཔ་གིས་སྦེ་བཅད་དོ་ཡོདཔ་ཨིན་མས། ཏེ་མོ་གིས་སླབ་མི་ནང་ཁབ་ཏོ་ལེགས་ཤོམ་སྦེ་མ་བཅད་པ་ཅིན་ཆང་གི་སྤུས་ཚད་དང་ཉེན་སྲུང་གི་ཐད་ཁར་ཉེན་ཁ་ཚུ་ཡོདཔ་ལས་ཐོན་སྐྱེད་ཚུ་བཙོང་ནི་ནང་གདོང་ལེན་བྱུངམ་མས་ཟེར་བཤད་ཅི། ད་རེས་མོ་གིས་ཆང་རིགས་མ་འདྲཝ་བཞི་དེ་ཅིག་བཟོ་དོ་ཡོདཔ་ད་ཐོན་སྐྱེད་ཚུ་ཡང་དངུལ་ཀྲམ་170ལས་400གི་བར་ན་སྦེ་ས་གནས་ཀྱི་དུས་སྟོན་ཚུ་གི་སྐབས་བཙོང་དོ་ཡོདཔ་ཨིན་མས། སྟོང་ཕྲག་10དེ་ཅིག་འདི་ཨ་ནི་གིས་བཟོ་ཚུགས་པས་ལགས། དེ་འབདཝ་ད་ང་ར་གིས་ཏེ་ཆང་ཁྱེག་དང་ཨ་ནི་ཚུ་ཨ་ཙི་ཅིག་བཙོང་ནི་འདི་གིས་ཨ་ནི་ཡང་ད་ལོན་གྱི་ཐོག་ཁར་ར་བཏབ་དོ་ལགས། ལོན་སྟོང་ཕྲག་21,380བཏབ་དགོ་པས་ལགས། ཨ་ནི་འདི་ད་ལྟོ་འདི་རི་ཀ་བར་འབད་མི་ཚུགས་པས་ལགས། ཨ་ནི་གིས་དེ་ལས་ཨ་ནི་ཆང་ཁྱེག་བཙོང་དེ་ལས་ཨ་ནི་གུ་ལི་འདི་ཚུ་ཨ་ནི་ཚུ་བཙོང་སྦེ་ད་རུང་ལོན་འདི་བཏབ་དོ་ལགས། མ་གཞི་ད་རེས་འོང་འབབ་དེ་ཅིག་ར་བཟོ་མ་ཚུགས་པའི་ཁར་གདོང་ལེན་ཚུ་བྱུང་སྟེ་ར་ཡོད་རུང་མོ་གིས་ཚོང་ལཱ་འབད་ནི་གི་སྤྲོ་བ་དང་རེ་བ་འདི་མ་ཞན་པར་ར་འདུག། དེ་ཡང་མོ་གིས་ནམ་ཅིག་གི་ཚེ་ཚོང་ལཱ་འདི་ཡར་དྲག་བཏང་སྟེ་མ་འོངས་པའི་ནང་མོ་རའི་ཨ་ལོ་ཚུ་གིས་འཕྲོ་མཐུད་དེ་ར་འབད་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། མི་དབང་མངའ་བདག་རིན་པོ་ཆེ་མཆོག་གིས་གཙོས་པའི་གི་མི་དབང་སྐུ་འཁོར་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་དགེ་བསྙེན་གནས་ཁང་གི་རབ་གསལ་ཧོང་ནི་གི་རྟེན་འབྲེལ་ནང་ལུ་དབུ་བཞུགས་གནང་ནུག། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཀྱི་ཞབས་ཏོག་གི་ལས་རིམ་ལས་བརྟེན་ཏེ་སྦེ་ས་གནས་ཀྱི་ཚོང་ལཱ་འཐབ་མི་དེ་ཚུ་ལུ་འོང་འབབ་བཟོ་ནི་ནང་ལུ་ཕན་ཐོགས་ཏེ་འདུག། སྙན་ཞུ་དང་འཁྲིལ་བ་ཅིན་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་དཔལ་འབྱོར་དང་བཟའ་འཐུང་གི་ཉེན་སྲུང་དེ་ལས་འཚོ་བའི་གནས་སྟངས་འདི་ཉེན་ཁ་འདི་ཡར་སེང་འགྱོ་སྟེ་ར་འདུག་ཟེར་ཨིན་པས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གི་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ཕྱི་རུ་ཁམས་ཅིག་ཁ་ལས་ས་ཁ་མཐོ་ས་ལས་ཕར་ལུ་ ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་གི་སྔོན་བརྡ་ཡང་འབད་དེ་འདུག། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ཏེ་ནངས་པ་རང་ཟླ་དང་པའི་གི་ཚེས་7་ཆད་པའི་ཚེས་8་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་དབུལ་ཕོག་ལག་སྟོང་ཡང་ཕོག་དོ་ཡོདཔ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་ཏེ་རབ་གནས་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་ས་ལུ་བཅར་ནི་དང་ཞིང་ཁ་ལུ་སོན་བཏབ་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་དུར་ས་བཅར་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་9་གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཏེ་ཀླུ་མཆོད་ནི་དང་གཤིན་པོའི་ལས་སྣ་འབད་ནི་ཚུ་མི་བཏུབ་པས། གནངས་ཚེ་ཉིནམ་དེ་ཁར་ལུ་མཁའ་འགྲོའི་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་གནམ་གཤིས་གནས་སྟངས་ཏེ་གཟའ་སྐར་འཕྲོད་སྦྱོར་དུམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། རང་ཟླ་དང་པའི་ཚེས་11་ལས་17་ཚུན་ཉིན་གྲངས་བདུན་གྱི་རིང་དབང་འདུས་གྲྭ་ཚང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་གྱི་གུས་བཏུད་ཞུ་ནི་དང་འབྲེལ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གསུམ་པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གནང་ནི་ཨིནམ་ལས་མི་སེར་ཡོངས་ཐུགས་སྨོན་ནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་27689744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་14་ལས་18་ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤུ་ན་ཁ་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་སྦེ་དགེ་སློང་ཞལ་གྲངས་100་ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་གོ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་བདུན་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་གྲལ་གཏོགས་དང་ཐུགས་སྨོན་ནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་8་ལས་13་ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་120་དེ་ཅིག་གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་ནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་རྒྱལ་ཁབ་ཀྱི་སྐུ་རིམ་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་གསང་སྔགས་རྡོ་རྗེ་ཐེག་པའི་དྲན་ཤེས་ཁྲོམ་ཚོགས་ཀྱི་ལས་སྣ་གནང་བའི་སྐབས་ཐུགས་འདུན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་རྫོང་ཁག་གི་སྨོན་ལམ་ཆེན་མོ་ཐེངས་15་པ་དེ་སྤྱི་ཟླ་3་པའི་སྤྱི་ཚེས་2་ལས་6་ཚུན་ཉིན་གྲངས་ལྔ་གི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲིད་འཛིན་འགོ་དཔོན་དང་གཅིག་ཁར་17572179་གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་11་ལས་15་སྤྱི་ཟླ་2་པའི་སྤྱི་ཚེས་27་ལས་སྤྱི་ཟླ་3་པའི་སྤྱི་ཚེས་3་ཚུན་གྲམ་ཕུ་སྨོན་ལམ་ཐང་ནང་ལུ་སྦེ་རྩི་རང་རབ་སྡེའི་བླམ་གནས་བརྟན་མཆོག་དབུ་བཞུགས་ཐོག་དགེ་འདུན་ཞལ་གྲངས་100་ལྷགཔ་ཅིག་གིས་ཉིན་གྲངས་ལྔའི་རིང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་གནང་ནི་ཨིནམ་ལས་འབྲེལ་ཡོད་རྒེད་འོག་12་ཀྱི་མི་སེར་ཡོངས་དང་ཉེ་འདབས་ཀྱི་ཚོང་པ་དང་སློབ་གྲྭའི་ཨ་ལུ་ཚུ་གིས་རང་སོའི་གཟུགས་ཁ་ལས་ཀླུའི་ཕྱེ་འབྲུ་སྣ་རེ་བསྣམས་ཏེ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་རྩི་རང་རབ་སྡེ་གྲྭ་ཚང་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11་ལས་15་ཚུན་ཚོད་དབང་འདུས་རྫོང་ཁག་ཐེད་ཚོ་རྒེད་འོག་དམར་ཏོག་ལུང་ཕྱོགས་སྤྱི་འོག་ལྷ་ཁང་རྙིང་པ་ལུ་ཡུལ་མི་ཚུ་གིས་འགོ་འདྲེན་ཐོག་གཞུང་གྲྭ་ཚང་གི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཞལ་གྲངས་50་ལྷག་ཙམ་གྱིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15་ལུ་ཚེ་རྟ་ཟུང་འབྲེལ་གྱི་བཀའ་དབང་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་1760669་དང་17648364་ནང་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3་པའི་སྤྱི་ཚེས་1་ལས་སྤྱི་ཚེས་15་གི་ཕྱི་རུ་ཆུ་ཚོད་5་ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་ www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་ BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4་པའི་སྤྱི་ཚེས་15་ལས་སྤྱི་ཟླ་5་པའི་སྤྱི་ཚེས་5་ནུབ་མོ་ཆུ་ཚོད་12་ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085་དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་དེ་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་བདུན་ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་པའི་ཇི་ཨེསི་ཊི་བཏབ་དགོ་མི་ཚུ་གིས་ཇི་ཨེསི་ཊི་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་156,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མགར་ས་རྫོང་ཁག་འོག་གི་ལུ་ན་ན་གི་རྒེད་འོག་འདི་འབྲུག་རྒྱལ་ཁབ་ཀྱི་ས་གནས་མཐའ་ཟུར་ཅིག་ཨིན་ཏེ་འབད་རུང་ས་གནས་འདི་གངས་རི་ཚུ་གིས་མཐའ་བསྐོར་ཏེ་ག་ནི་བ་མཛེས་ཆ་དང་ལྡན་པའི་ས་གནས་ཅིག་ཁར་ལུ་ཆགས་ཏེ་སྦེ་ཡོདཔ་ཨིན། ལུ་ན་ན་གི་ས་གནས་འདི་ཡང་མགར་ས་རྫོང་ཁག་ནང་ལས་ནུབ་བྱང་ཁ་ཐུག་ལུ་ཆགས་ཏེ་ཡོདཔ་ད་ས་གནས་དེ་ནང་ལུ་ལྷོད་ལྷོད་སྣུམ་འཁོར་ལམ་ཡོད་ས་ལས་ཉིན་ལམ་བརྒྱད་དེ་ཅིག་རྐང་ཐང་སྦེ་འགྱོ་དགོཔ་ད་ལུ་ན་ན་ལུ་ཡོད་པའི་གི་གཡུས་ཚན་ཚུ་ཡང་རྒྱ་མཚོའི་མཐའ་མ་ལས་མི་ཊར་4200དེ་ཅིག་ས་ཁར་ལུ་ཁ་གཏོགས་ཏེ་སྦེ་ཆགས་ཏེ་ཡོདཔ་ཨིན། ལུ་ན་ན་གི་རྒེད་འོག་དེ་ནང་ལུ་སྤྱི་འོག་ལྔ་དང་མི་རློབས་བསྡོམས་ཀྱིས་700དེ་ཅིག་ཡོདཔ་ཨིན་པས། ད་ང་བཅས་ར་གི་ལུ་ན་ན་གི་རྒེད་འོག་ཟེར་ད་གནམ་མེད་ས་མེད་ཀྱི་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལས་རྒེད་འོག་205ཡི་གི་ནང་ལས་ཏེ་ཐག་རིང་ཤོས་འདི་ང་བཅས་ནཱ་ལུ་ན་ན་གི་རྒེད་འོག་ནང་ལུ་ཨིན། སྤྱིར་བཏང་ང་བཅས་ར་གི་ཞི་གཡོགཔ་ཅིག་འབད་དེ་འབད་རུང་ཏེ་ནཱ་ལུ་ཏེ་ལྷོད་ཚུགས་པར་གནམ་མེད་ས་མེད་ཏེ་དཀའ་ངལ་ཡོད་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་དབྱིན་ལོ་2016ཨིན་ཟླ་10པའི་གི་དབྱིན་ཚེས་21ལུ་མགར་ས་རྫོང་ཁག་ལ་ཡ་ལས་སྦེ་ཉིན་གྲངས་དྲུག་དེ་ཅིག་གི་རིང་ལུ་ཞབས་ཏོག་སྦེ་ལུ་ན་ན་ཚུན་ཚོད་ལུ་ཡོངས་གྲགས་ལུ་སི་ནོ་མེན་ཊེཀ་ཟེར་མི་དེ་ཁ་ལས་འགྲུལ་ཏེ་སྦེ་ཆིབས་བསྒྱུར་གནང་སྟེ་སྦེ་ཡོདཔ་ད་སི་ནོ་མེན་ཊེཀ་འདི་ལཱ་ཁག་ཅིག་འབདཝ་ལས་བརྟེན་ཏེ་སྦེ་ སྤྱིར་བཏང་ཕྱིའི་ལྟ་བཤལཔ་ཚུ་འབད་བ་ཅིན་ཉིན་གྲངས་21དེ་ར་འགོར་དོ་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་མཆོག་གིས་ལུ་ནག་ནང་ལུ་ཆིབས་བསྒྱུར་གནང་བའི་སྐབས་ལུ་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་མཐོ་ཚད་མི་ཊར་5250དེ་ཅིག་འབད་མི་གངས་ལ་དཀར་ཆུང་གི་གངས་ཆེན་འདི་དང་གཞན་ལ་སྦོམ་ཚུ་ཡང་མང་རབས་ཅིག་བརྒལ་ཏེ་སྦེ་ལུ་ནག་ནང་ཁ་ཐུག་ལུ་བྱོན་གནང་ཡི། ལུ་ནག་ནང་གི་ས་གནས་དེ་ནང་ལུ་གངས་ལ་དཀར་ཆུང་བཟུམ་གྱི་གངས་རི་མཐོ་དྲགས་ཚུ་གིས་བསྐོར་ཏེ་ཁཝ་ཚུ་ཆགས་ཏེ་ཡོད་མི་ལུ་བརྟེན་ས་གནས་དེ་ཁར་ལུ་ཧ་ལམ་ཟླ་ངོ་ལྔ་དེ་རེ་རིང་ལུ་འགྲོ་འགྲུལ་འབད་ནི་དེ་ལཱ་ཁག་ཡོདཔ་ཨིན་པས། དེ་མ་ཚད་ཡོངས་གྲགས་ཅན་གྱི་སི་ནོ་མེན་ཊེཀ་དང་གཞན་ཡང་ལ་ཤུལ་དང་འབྲེལ་བའི་ལས་རིམ་ཚུ་ཡང་སའི་མཐོ་ཚད་དང་ཆགས་ཚུལ་དེ་ལས་ཁཝ་དང་ལམ་གྱི་གནས་སྟངས་ཚུ་ལས་བརྟེན་ཏེ་སྦེ་ལཱ་ཁག་རྐྱབ་དོ་ཡོདཔ་ཨིན་པས། ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་འདི་ཏེ་ན་ཧིང་གཞེས་ཧིང་གནམ་ལོ་2008ལུ་ཏེ་ཞབས་བཅགས་ཏེ་གིས་སྦེ་ཏེ་ང་བཅས་ཀྱི་རྒེད་འོག་ནང་ལུ་དེ་སྦེ་ཞབས་བཅགས་གནང་ཡི་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་དུས་ཅི་གནམ་ལོ་2016ལུ་ལོ་ངོ་བརྒྱད་ཀྱི་རྒྱབ་ལས་ཏེ་ད་རུང་ཡང་ཏེ་ཕྱག་ལཱ་མ་ཧེང་དེ་ཅིག་བཞག་སྟེ་གིས་སྦེ་ཏེ་ང་བཅས་ལུ་ནག་ནང་གི་མི་སེར་འདི་ཚུ་གངས་བཞི་པའི་གི་སྦུག་ལུ་ཏེ་འུ་སྡུག་ཉམ་ཐག་སྟེ་གིས་སྦེ་ཏེ་སྡོད་ཡོད་པའི་ཐུགས་ལུ་མཁྱེན་ཏེ་གིས་སྦེ་ཏེ་ཐུགས་ཀྱི་ཚ་གྱང་བཞེས་ཏེ་གིས་སྦེ་ཏེ་ད་རུང་ཡང་ནཱ་ལུ་ཞབས་བཅགས་གནང་སྟེ་སྦེ་འབདཝ་ད་ལུ་ཏེ་ང་བཅས་ནཱ་ལུ་ནག་ནང་གི་རྒེད་འོག་གི་མི་སེར་ཆ་ཁྱབ་འདི་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་ལུ་ནག་ནང་གི་ས་གནས་ཝ་ཅན་ལུ་ཕེབས་གནང་བའི་སྐབས་ས་གནས་དེ་ཁར་གྱི་མི་སེར་ཚུ་གིས་དགའ་སྤྲོ་ཚད་མེད་སྒོ་ལས་མི་དབང་མཆོག་ཕེབས་བསུ་ཞུ་སྟེ་སྦེ་ཡོདཔ་ད་མི་དབང་མཆོག་གིས་ཡང་དེ་ཚེ་ཕྱི་རུ་དགུང་ཞག་གཅིག་ས་གནས་དེ་ཁར་ལུ་ཡོད་པའི་གི་ཁྱིམ་ཅིག་ནང་ལུ་བཞུགས་གནང་ཡི། ཝ་ཅན་གྱི་གཡུས་ཚན་དེ་ཡང་ལ་ཡ་ལས་ལུ་ནག་ནང་ལུ་བྱོནམ་ད་ལུ་གཡུས་ཚན་དང་པ་ཨིནམ་ད་གཡུས་ཚན་དེ་ནང་ལུ་ཁྱིམ་གུང་པ་10ཡོདཔ་ཨིན་པས། དེ་གི་ནངས་པ་མི་དབང་མཆོག་གིས་མཐོ་ཚད་མི་ཊར་3650དེ་ཅིག་གི་ས་ཁར་ལུ་ཆགས་ཏེ་ཡོད་པའི་གི་ས་གནས་ཧེ་དི་ཟེར་ས་ལུ་བྱོན་ཏེ་སྦེ་ཡོདཔ་ད་ཧེ་དི་དེ་ལུ་ནག་ནང་གི་སྤྱི་འོག་ཚུ་གི་གྲས་ལས་སྤྱི་འོག་ཆུང་ཤོས་ཅིག་ཨིན་ཏེ་འབད་རུང་ས་གནས་དེ་ལུ་ནག་ནང་གི་ས་གནས་ལྟེ་བ་ཅིག་འབདཝ་ལས་བརྟེན་ས་གནས་དེ་ཁར་ལུ་གཞུང་གི་སློབ་གྲྭ་དང་ཡན་ལག་སྨན་ཁང་གི་མཐུན་རྐྱེན་ཚུ་ཡང་ཐོབ་སྟེ་སྦེ་ཡོདཔ་ཨིན་པས། མི་དབང་མཆོག་གིས་དབྱིན་ཟླ་10པའི་གི་དབྱིན་ཚེས་24གི་ཉིནམ་འདི་ཧེ་དི་ལུ་བཞུགས་གནང་སྟེ་སྦེ་ཧེ་དི་དང་ཉེ་འདབས་ཀྱི་ས་གནས་དེ་ཚུའི་ནང་ལས་མི་སེར་ཚུ་དང་མཇལ་ཁ་གནང་སྟེ་སྦེ་ལྟོ་ཁ་ཅིག་ཡང་གནང་སྟེ་ཡོདཔ་མ་ཚད་ས་གནས་དེ་ཁར་གྱི་མི་སེར་ཚུ་གིས་ཡང་དེ་ཚེ་ཉིནམ་འདི་ཁོང་གི་མི་ཚེ་ནང་ལུ་ནམ་ཡང་བརྗེད་པར་ཕངས་པའི་ཉིནམ་ཅིག་སྦེ་གླུ་དང་གར་གྱི་མཆོད་པ་ཚུ་ཕུལ་ཏེ་ཡོདཔ་མ་ཚད་རྩེད་རིགས་ཚུ་ཡང་འགོ་འདྲེན་འཐབ་སྟེ་སྦེ་ཡོདཔ་ཨིན། ད་ལོ་བརྒྱད་ཀྱི་རྒྱབ་ལས་ང་ར་ལོག་ནཱ་འོང་ཚུན་འདི་གིས་གནམ་མེད་ས་མེད་བསམ་རྫོགས་ཡི། ད་ང་ར་རྒྱལ་པོའི་ལོ་10ཡར་སོ་ཡི། ཏེ་དོ་རུང་ར་ཡར་རི་གངས་གསུམ་གྱི་མི་སེར་ཚུ་ཚར་གཅིག་ཕྱད། ཏེ་དེ་ནང་དེ་གཉིས་ལས་གཞན་ཁར་མེན་པར་ནཱ་ལུ་ནག་ནང་ལུ་འོང་། ཏེ་ཧེ་མ་བཟུམ་སྦེ་ར་ཏེ་ང་བཅས་ར་ཏེ་མར་ལས་ཡར་སྦེ་ཏེ་མི་སེར་ཚུ་དང་བཅས་གཡུས་ཚན་ཚུ་ནང་ལུ་ཏེ་རྐངམ་གིས་བསྐོར་ཏེ་ཡར་ལ་ཁ་ལུ་འགྱོ་སྦེ་འབད་ཞིནམ་ད་ཏེ་སྨོན་ལམ་ཅིག་བཏབ་པར་འོང་མི་ས། ཏེ་ནཱ་ལྷོད་འབད་ནི་འདི་གིས་ང་ར་གནམ་མེད་ས་མེད་དགའ་ར་ཡི། ཏེ་ཧེ་མ་དང་ཕྱདཔ་ད་ད་རིས་ནངས་པ་ར་དྲག་པས། ང་ལོ་བརྒྱད་ཀྱི་ནང་འཁོད་ནང་ལུ་འགྱུར་བ་གནམ་མེད་ས་མེད་སྦོམ་སྦེ་ར་འདུག། ཨ་ལུ་བུ་ཚུ་ཡང་ག་ར་ད་གཅིག་བ་གཅིག་དོ་རི་རི་ཙང་ཙ་ག་ར་བཟོ་ལྟ་ལས་ར་འབད་རུང་ཏེ་གཟུགས་ཁམས་ལས་ར་འབད་རུང་ཏེ་རིག་པ་ལས་ར་འབད་རུང་ཏེ་ཧེ་མ་དང་ཕྱདཔ་ད་འདི་ད་རེས་ར་དྲག་པས། ཏེ་ང་ར་གནམ་མེད་ས་མེད་ངལ་རངས་ཡི། ང་བཅས་ར་གི་གཞུང་གི་ཁ་ཐུག་ལས་འབད་དེ་འབད་རུང་ག་ཅི་དེ་ཅིག་གི་འདྲ་མཉམ་རྒེད་འོག་205འདྲ་མཉམ་གྱི་སྐྱིད་སྡུག་གི་གོང་འཕེལ་གྱི་ཕྱག་ལཱ་དེ་ཚུ་ག་ཅི་ར་འབད་དེ་འབད་ས་ཅི་རུང་གཞན་ལས་ལྷགཔ་འབད་དེ་གི་སྦེ་ང་བཅས་ཏེ་དེ་སྦེ་གནང་སྟེ་གི་སྦེ་ཏེ་ཕྱག་ལཱ་ཚུ་དེ་སྦེ་མཛད་པའི་གི་གུ་ལུ་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ལོག་ཅི་ཞབས་བཅགས་གནང་ཨ་ནི་སྦེ་འབད་བའི་སྒང་ལས་འདི་མི་སེར་དེ་ཚུ་གནམ་མེད་ས་མེད་སེམས་ཧེང་སྐལ་ར་ཏེ་གནམ་མེད་ས་མེད་བློ་སྟོབས་སྦོམ་ར་སྐྱེས་ཏེ་གི་སྦེ་ང་བཅས་འདི་ལུ་ནང་ན་བཟུམ་ཅིག་སྡོད་དེ་ར་འབད་ས་ཅི་རུང་ང་བཅས་སྐྱོ་དགོཔ་མིན་འདུག་ཟེར། ང་བཅས་འདི་གནམ་མེད་ས་མེད་སེམས་དགའ་མ་ཡུལ་གཞན་ཁ་གི་རྒེད་འོག་ནང་ལུ་འབད་དེ་འབད་ས་ཅི་རུང་མངའ་བདག་རིན་པོ་ཆེ་ཨ་ནི་སྦེ་ཞབས་ཀྱིས་བཅགས་ཏེ་གི་སྦེ་ཏེ་དེ་སྦེ་གོ་སྐབས་གནམ་མེད་ས་མེད་མི་ཐོབ། ནཱ་འདི་ལོག་ཅི་ལོག་ཅི་ཨ་ནི་སྦེ་ཞབས་ཀྱིས་བཅགས་གནང་འབདཝ་ད་ང་བཅས་སྐལ་བ་བཟང་ཡི་ཟེར་ཏེ་གི་སྦེ་ཏེ་མི་སེར་འདི་ཚུ་བློ་སྟོབས་སྦོམ་ར་སྐྱེས་ཏེ་གི་སྦེ་ཏེ་ད་ལས་ཕར་དང་ད་ལས་ཚུར་འབད་དེ་འབད་ས་ཅི་རུང་རང་གི་ཏེ་ཕ་དུས་བུ་དུས་འབད་དེ་གི་སྦེ་ཏེ་སྐྱེས་ས་དང་སྦོམ་ས་ཏེ་རང་གི་ཡུལ་འདི་ལུ་ཏེ་ཞེན་པ་ལོག་ནི་མེན་པར་ཞིན་ན་ཧེང་སྐལ་ར་ངལ་རངས་ཏེ་གི་སྦེ་ང་བཅས་གངས་བཞི་པའི་སྦུག་ལུ་སྡོད་དེ་འབད་ས་ཅི་རུང་ང་བཅས་གཞུང་གི་ཁ་ཐུག་ལུ་འབད་རུང་འདྲ་མཉམ་དབྱེ་བ་ག་ནི་ཡང་མེད་པའི་གི་གུ་ལུ་མངའ་བདག་རིན་པོ་ཆེ་གིས་གཞན་ལས་ལྷག་སྟེ་གི་སྦེ་ང་བཅས་ལུ་ཏེ་དེ་སྦེ་ཐུགས་ཀྱི་བརྩེ་བ་གཟིགས་ཞིནམ་ལས་ང་བཅས་འདི་སྐྱོ་དགོཔ་མིན་འདུག། ང་བཅས་གནམ་མེད་ས་མེད་ཏེ་ཚོགས་བསགས་མི་གི་མི་ཅིག་ཨིན་པས་ཟེར་ཏེ་གི་སྦེ་མི་སེར་ག་ར་གི་སེམས་ཁ་ལུ་ཏེ་དགའ་བ་དང་སྤྲོ་བ་འདི་ཏེ་དེ་སྦེ་སྐྱེསཔ་ཨིན་ཟེར་ཞུ་ནི་ལགས། ང་བཅས་མི་དབང་མངའ་བདག་རིན་པོ་ཆེ་ཐུགས་དགྱེས་པ་དང་ཐུགས་ཁྲོ་བ་ལུ་མ་གཟིགས་པར་ང་བཅས་ཀྱི་ལུ་ནང་ན་ཁ་བ་གི་ཡུལ་ཨ་ནི་བཟུམ་ཅིག་ནང་ལུ་བྱོན་གནང་མི་འདི་ལུ་གནམ་མེད་ས་མེད་ཧིང་དྭངས་པའི་སྐྱིད་ལས་བཀའ་དྲིན་དགའ་ཚོར་སྦོམ་ར་ཡོད་ཟེར་ཞུ་ནི། ང་བཅས་ལུ་ནང་ན་གི་མི་སེར་འདི་ཚུ་ག་ར་ཁ་ཐུག་ལས་དུས་ནམ་ཡང་མ་འགྱུར་བའི་སེམས་ལུ་དགའ་བ་སྦོམ་ར་བྱུང་ཡི་ཟེར་ཞུ་གེ། ལུ་ནང་ན་གི་མི་སེར་ཚུ་གི་འཚོ་བ་གཙོ་བོ་འདི་ལ་ནོར་གྱི་ཐོན་སྐྱེད་ལུ་བརྟེན་ཏེ་སྦེ་སྡོད་དོ་ཡོདཔ་ད་ཁོང་མི་སེར་ཚུ་གིས་ལ་ནོར་གྱི་ཐོན་སྐྱེད་དང་སྔོ་སྨན་གྱི་རིགས་འདི་ཚུ་ས་ཁ་དམའ་ས་སྤུ་ན་ཁ་དང་དབང་འདུས་ཕོ་བྲང་ཚུ་ནང་ལུ་ཚོང་འབྲེལ་འཐབ་སྟེ་སྦེ་ཁོང་ར་ལུ་དགོ་པའི་མཐུན་རྐྱེན་ཚུ་ས་གནས་དེ་ཚུའི་ནང་ལུ་མཁོ་སྒྲུབ་འབད་དོ་ཡོདཔ་ཨིན་མས། ལུ་ནང་ན་གི་མི་སེར་ཚུ་གི་དོན་ལུ་ལོ་ཐོག་གཙོ་བོ་འདི་ཡང་ནཱ་འདི་ཨིནམ་ད་ཁོང་མི་སེར་ཚུ་གིས་ནཱ་འདི་འཛུགས་སྐྱོང་འཐབ་སྟེ་སྦེ་བཞེས་སྒོ་གཙོ་བོ་ཅིག་སྦེ་སྤྱོད་ནིའི་དོན་ལུ་རང་ལུགས་ཀྱི་ཕྱི་ཐག་ཚུ་ལག་ལེན་འཐབ་ས་མཐོངམ་ཨིན་མས། སྤྱི་ལོ་2004ལས་མི་དབང་འབྲུག་རྒྱལ་བཞི་པ་མཆོག་གིས་ལ་ཁ་མཐོ་ས་ལུ་སྡོད་མི་ཚུ་གི་སྐྱིད་སྡུག་ལུ་དགོངས་ཏེ་དབྱར་རྩྭ་དགུན་འབུ་འཐུ་ཆོག་པའི་གནང་བ་གནང་སྟེ་ཡོདཔ་ལས་བརྟེན་ད་རེས་ནངས་པ་ཁོང་མི་སེར་ཚུ་གི་འོང་འབབ་གཙོ་བོ་ཅིག་འདི་དབྱར་རྩྭ་དགུན་འབུ་འདི་ཨིནམ་མ་ཚད་དབྱར་རྩྭ་དགུན་འབུ་ལས་བརྟེན་ཏེ་སྦེ་ཁོང་མི་སེར་ཚུ་གི་མི་ཚེ་འདི་འགྱུར་བཅོས་སྦོམ་ར་འགྱོ་སྟེ་ཡོདཔ་ཨིན་མས། མི་སེར་ཆེ་འབྲིང་ཆུང་གསུམ་ཆ་མཉམ་ལུ་ཤོར་མཉམ་འབད་དེ་གིས་སྦེ་ཏེ་ཚོར་བ་འདི་གནས་སྟངས་ལུ་ཕན་པ་སྦོམ་ར་འདི་ཐོགས་ནི་ཨིན་པས་ཟེར་ཐུགས་བཞེད་གནང་སྟེ་གིས་སྦེ་གསེར་ཁྲི་གི་སྟེང་ལས་བཅའ་ཁྲིམས་ཀྱི་ཐོག་ཁ་ལས་གསེར་ཁྲི་གི་སྟེང་ལས་དམིགས་བསལ་གྱི་ཏེ་གསོལ་རས་སྦེ་གནང་ཡི་ཟེར་ཞུ་ནི་ལགས། ད་འདི་གནངམ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ནང་ལུ་ཡར་རྒྱས་ག་དེ་སྦེ་འགྱོ་ཡི་གོ་ཟེར་ཞུ་དགོཔ་ཅིག་འབད་བ་ཅིན་གནམ་ལོ་2004གི་རྒྱབ་ཁ་ལུ་ང་བཅས་ཀྱི་མི་སེར་མང་ཤོས་ཅིག་ར་ལགཔ་འཐེན་ཁ་མ་ཤེས་པར་ཡོད་ཟེར་ཞུ་ནི་ལགས། 2004ལས་ད་ལྟོ་2016གི་ནང་ན་ལུ་ཡར་རྒྱས་འདི་ག་དེ་སྦེ་འགྱོ་ཡི་ཟེར་བ་ཅིན་ནཱ་བུ་གིས་ག་གིས་ར་སྤྱན་གྱིས་གཟིགས་ས་ཨིན། ང་བཅས་ར་བལྟ་སྟེ་འབད་ས་ཅིག་རུང་རྫོང་ཁག་ཁལ་གཅིག་གི་མི་སེར་དང་འདྲ་མཉམ་བཟའ་ནི་འབད་དེ་འབད་ས་ཅིག་རུང་གྱོན་ནི་འབད་ས་ཅིག་རུང་མགུ་ཏོ་གི་ཞྭམོ་དང་རྐང་པ་གི་ལྷམ་ཡན་ཆད་འདི་ཏེ་ལྷག་ལས་ལྷགཔ་འབད་དེ་སྦེ་ཏེ་ཡོད་མི་འདི་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་བརྟེན་ནི་ཨིན་ཟེར་ཞུ་ནི་ལགས། དེ་གི་ནངས་པ་མི་དབང་མངའ་བདག་རིན་པོ་ཆེ་མཆོག་གིས་ཧེ་དི་ལས་དུས་ཡུན་ཆུ་ཚོད་3་དེ་ཅིག་ཞབས་སྟོང་སྦེ་བྱོན་དགོ་པའི་ས་ནས་མཚོ་ལྗོངས་ལུ་ཕེབས་གནང་སྟེ་སྦེ་མཚོ་ལྗོངས་དབུས་གཙང་དེ་ནང་ལུ་ཡོད་པའི་མཚོ་ལྗོངས་རྫོང་ནང་བྱོན་ཏེ་སྦེ་རྫོང་དེ་ནང་ལུ་ཕྱག་ན་རྡོ་རྗེ་གི་སྐུ་ཅིག་ཡང་ཕུལ་གནང་ཡོདཔ་ཨིན། ང་བཅས་ར་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ཐུགས་བརྩེ་བ་གཟིགས་ཏེ་གིས་ཏེ་ད་ང་བཅས་ར་རྒྱལ་ཁབ་ཀྱི་ཞི་བདེ་ལྷག་པར་དུ་འཛམ་གླིང་གི་དེ་ལས་དེའི་ནང་དོན་ཉིད་ལས་ང་བཅས་ར་ལུང་ནག་རྒེད་འོག་གི་མི་སེར་ཅིག་འདི་གནམ་མེད་ས་མེད་ཁ་རྗེ་དང་བསོད་ནམས་ཡོད་པ་ལས་བརྟེན་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་མཚོ་གཞུང་རྫོང་ནང་ལུ་ཏེ་ད་ཕྱག་ན་རྡོ་རྗེ་གི་སྐུ་ཅིག་ཕུལ། དེ་གིས་ད་ཕན་ཐོགས་ག་དེམ་ཅིག་ཡོད་ཟེར་བ་ཅིན་ཁོང་ར་མི་སེར་ཚུ་ད་ལྟོ་ཏེ་ད་ལྷ་ཁང་འདི་མཇལ་འབདཝ་ད་ལུ་ད་སྤྱིར་བཏང་ཨམ་སྲུ་ཚུ་ཡང་མགོན་ཁང་ནང་འཛུལ་ནི་མེད་ལགས། ད་ད་རེས་ནངས་པ་ཕྱག་ན་ད་མངའ་བདག་རིན་པོ་ཆེ་གི་སྐུ་ཨ་ནི་བཟུམ་ཅིག་ཕུལ་འབད་ཞིནམ་ལས་ཏེ་ཁོང་ར་མི་སེར་ཚུ་ལུ་ཏེ་ད་མཇལ་ཁ་ཞུ་ནི་ཐོབ། དེ་གིས་རྒྱལ་ཁབ་ཀྱི་ཞི་བདེ་ལྷག་པར་དུ་ཏེ་ཁོང་ར་ནཱ་ལུང་ནག་རྒེད་འོག་གི་མི་སེར་ཚུ་ཏེ་བསོད་ནམས་བསགས་པའི་གི་གཞི་ཅིག་ཨིན་པས་ཟེར། མཚོ་ལྗོངས་ཀྱི་རྫོང་འདི་ཡང་དུས་རབས་19པའི་ནང་ལུ་རྗེ་མཁན་ཁྲི་རབས་57པ་ངག་དབང་རྒྱལ་མཚན་མཆོག་གིས་བཞེངས་གནང་སྟེ་སྦེ་ཡོདཔ་ད་རྫོང་འདི་གི་མིང་འདི་ཡང་ས་གནས་དེ་ཁར་ལུ་མཚོ་ཅིག་ཡོད་མི་དེ་ལས་རྟ་དྲངས་ཏེ་སྦེ་མཚོ་ལྗོངས་རྫོང་ཟེར་བཏགས་ཏེ་ཡོདཔ་ཨིན་པས། མི་དབང་མཆོག་གིས་ས་གནས་ག་ཏེ་ར་བྱོན་ཏེ་འབད་རུང་མི་སེར་ཚུ་དང་དུས་ཡུན་རིངམོ་སྦེ་ར་མཇལ་འཕྲད་གནང་སྲོལ་ཡོད་དོ་བཟུམ་སྦེ་ར་མཚོ་ལྗོངས་ཀྱི་མི་སེར་ཚུ་དང་གཅིག་ཁར་ལུ་མཇལ་འཕྲད་གནང་སྟེ་སྦེ་ལྟོ་ཁ་ཅིག་ཡང་གནང་སྟེ་ཡོདཔ་མ་ཚད་མི་སེར་ཚུ་གིས་ཡང་གླུ་དང་གར་གྱི་མཆོད་པ་ཚུ་ཕུལ་བའི་སྐབས་ལུ་མི་དབང་མཆོག་གིས་གྲལ་བཞུགས་མཛད་གནང་སྟེ་སྦེ་དེ་ཚེ་ཉིནམ་གཅིག་ར་ས་གནས་དེ་ཁར་གྱི་མི་སེར་ཚུ་དང་གཅིག་ཁར་ལུ་བཞུགས་གནང་ཡི། ལུགས་གཉིས་འཁོར་ལོ་བསྒྱུར་བའི་རྒྱལ་པོ་སྤྱི་གཙུག་གི་ནོར་བུ་དྲིན་ཅན་གྱི་ཕ་མ་མཆོག། ཏེ་ང་བཅས་ལུང་ནག་རྒེད་འོག་མཐའ་ཟུར་གངས་དང་ཕུ་ལུ་འདུས་མི་སྤུ་ན་ཁ་ལས་བཅད་པ་ཅིན་དོ་ལམ་ཉི་ལམ་10གྱི་ས་གོ་ནང་སྡོད་མི་གི་མི་སེར་ཨིན་རུང་མི་དབང་མངའ་བདག་རིན་པོ་ཆེ་གི་མཆོག་གི་ཐུགས་ཀྱིས་ཏེ་མི་སེར་ལུ་བྱམས་པ་དང་བརྩེ་བ་སྦོམ་ཡོད་པའི་གི་རྟགས་མཚན་ལུ་གཟིགས་ཏེ་གི་སྦེ་སྤྲིན་དཀར་པོ་ཚེས་བཙུགས་ས་ནག་པོ་གི་འདོམ་གྱིས་འཇལ་ཏེ་གི་སྦེ་ང་བཅས་ལུང་ནག་རྒེད་འོག་གི་མི་སེར་དང་ཞལ་མཇལ་གསུང་ཐོས་ནི་གོ་སྐབས་བཟང་པོ་ཐོབ་མི་འདི་གིས་ང་བཅས་ཀྱི་མི་སེར་གྱི་ཚོར་སྣང་ལུ་སེམས་དགའ་ཡིད་རང་བ་མ་ཚད་ད་རེས་ཀྱི་ཉིནམ་འདི་ཏེ་དགའ་ལྡན་ལྷ་ཡུལ་ལུ་ལྷོད་པའི་གི་སྣང་བ་ཤར་ཏེ་གི་ཡོད་ཟེར་ཞུ་ནི་ཨིན། ཨང་གཉིས་པ། མི་དབང་མངའ་བདག་རིན་པོ་ཆེ་ཏེ་ཞལ་མཇལ་གསུང་ཐོས་ཏེ་ཧེ་མ་གནམ་ལོ་2008ལུ་བྱོན་ཏེ་ཞལ་མཇལ་གསུང་ཐོས་ཨིན། ཏེ་ད་རེས་ཏེ་ཞལ་མཇལ་གསུང་ཐོས་ཏེ་སེམས་གནམ་མེད་ས་མེད་ཏེ་གསོལ་རས་གནང་ཏོག་ཁ་གནང་སྟེ་གནམ་མེད་ས་མེད་སེམས་དགའ་ཡི་ལགས། མི་དབང་མཆོག་གིས་དེ་ཚེ་ཕྱི་རུ་དགུང་ཞག་མཚོ་ལྗོངས་ལུ་བཞུགས་གནང་སྟེ་སྦེ་དེ་གི་ནངས་པ་དུས་ཡུན་ཆུ་ཚོད་3དེ་ཅིག་ཞབས་ཏོག་སྦེ་བྱོན་དགོ་པའི་ས་གནས་བསྟན་བཅོས་ལུ་བྱོན་གནང་སྟེ་སྦེ་ས་གནས་དེ་ཁར་གྱི་མི་སེར་ཚུ་དང་མཇལ་འཕྲད་གནང་སྟེ་ཏོག་ཁ་ཅིག་ཡང་གནང་སྟེ་ཡོདཔ་ཨིན། མི་དབང་མཆོག་གིས་དབྱིན་ལོ་2008ལུ་ས་གནས་དེ་ཁར་གཟིགས་སྐོར་གནང་བའི་སྐབས་ལུ་མི་སེར་ཚུ་གིས་མི་དབང་མཆོག་དང་གཅིག་ཁར་སྐུ་པར་ཞུ་སྟེ་ཡོད་མི་དེ་མི་དབང་མཆོག་གིས་མི་སེར་རེ་རེ་བཞིན་དུ་ལུ་སྐུ་པར་རེ་གནང་སྟེ་ཡོདཔ་མ་ཚད། ད་རེས་ཀྱི་གཟིགས་སྐོར་སྐབས་ལུ་ཡང་མི་སེར་ཚུ་གིས་མི་དབང་མངའ་ཞབས་མཆོག་དང་གཅིག་ཁར་ལུ་སྐུ་པར་ཞུ་ནི་གི་གོ་སྐབས་བཟང་པོ་ཅིག་ཐོབ་སྟེ་ཡོདཔ་ཨིན། དེ་ལས་མི་དབང་མཆོག་གིས་བསྟན་བཅོས་དང་ཐང་རྩ་ལུ་ཡོད་པའི་གི་མི་སེར་ཚུ་གི་གནས་སྟངས་དང་དཀའ་ངལ་འདི་ཚུ་མི་དབང་མཆོག་ཁོ་ར་གིས་ར་མཁྱེན་ཐབས་ལུ་མི་སེར་ཚུ་གི་ཁྱིམ་དེ་ཚུའི་ནང་ལས་ཕར་ལུ་གཟིགས་སྐོར་གནང་སྟེ་ཡོདཔ་ཨིན། མི་དབང་མཆོག་གིས་ས་གནས་དེ་ཚུའི་ནང་ལས་ཕར་ལུ་བཞུགས་པའི་སྐབས་ལུ་མི་སེར་ཚུ་ལུ་འབྲུག་པའི་གློག་བརྙན་ཚུ་སྟོན་གནང་དོ་བཟུམ་སྦེ་ར་དེ་ཚེ་ཡང་ས་གནས་དེ་ཁར་ལུ་འབྲུག་པའི་གློག་བརྙན་གསརཔ་ཚུ་ཡང་སྟོན་གནང་ནུག། དེ་མ་ཚད་མི་དབང་མཆོག་གིས་གསོ་བའི་སྐྱིད་སྡུག་སྡེ་ཕྲན་འདི་གིས་ས་གནས་དེ་ཁར་གྱི་མི་སེར་ཚུ་ལུ་ཨ་རྟག་བཟུམ་སྦེ་ས་གནས་ཐག་རིང་ས་ལུ་འགྲོ་འགྲུལ་འབད་མ་དགོ་པར་གསོ་བའི་ཞབས་ཏོག་གི་མཐུན་རྐྱེན་ཚུ་ཡང་གནང་སྟེ་ཡོདཔ་ཨིན། ཨམ་བསྟན་འཛིན་ག་ཅི་མནོཝ་མས། ཏེ་ཁ་ཨ་ནཱ་སྡོད་ཧེ་ཨ་ནཱ་ཁ་ཚ་ཆུ་ཆུ་རེ། སེར་སྣ་ཆུ་ལ་མོ་སེར་སྣ་ཆུ། སེར་སྣ་ཁ་ཆུ་ལ། ཨ་ནི་འདི་ཏོ་ཟ་ཤི། མི་དབང་མཆོག་གིས་བསྟན་བཅོས་ལུ་བཞུགས་པའི་རིང་ལུ་ཐོར་ཐོབ་མི་དང་རབ་ཐེང་དེ་ལས་ལུ་གུ་གི་ཁྱི་རིགས་དང་ཁྱི་གསོ་དེ་ཚུ་ནང་ལུ་གཟིགས་སྐོར་གནང་སྟེ་སྦེ་ཡོདཔ་ད་མཚོ་དེ་ཚུ་ཡང་བསྟན་བཅོས་དང་ཐང་རྩ་གི་གཡུས་ཚན་གཉིས་ཀྱི་གུ་ལུ་ཆགས་ཏེ་སྦེ་ཡོདཔ་ཨིན་པས། མི་དབང་མངའ་ཞབས་མཆོག་གིས་ས་གནས་དེ་ཁར་ལུ་ཡོད་པའི་མཚོ་འདི་ཚུའི་གནས་སྟངས་འདི་ལྟ་རྟོག་འབད་མི་དང་སྔོན་བརྡ་ལྟེ་བའི་ནང་ལུ་ལཱ་འབད་མི་ཚུ་དང་གཅིག་ཁར་མཇལ་འཕྲད་གནང་སྟེ་སྦེ་ཡོདཔ་མ་ཚད་མཁས་རིག་མཁས་མཆོག་ཚུ་དང་གཅིག་ཁར་སྦེ་མཁས་རིག་དང་མཁས་ཚོགས་འདི་ཚུ་གཟིགས་སྐོར་གནང་སྟེ་སྔོན་བརྡ་ལྟེ་བའི་དོན་ལུ་གཞི་བཙུགས་འབད་དེ་སྦེ་ཡོད་མི་སེ་ཊ་ལའིཊ་གི་འཕྲུལ་ཨམ་ཚུ་ཡང་རེ་རེ་བཞིན་དུ་སྦེ་གཟིགས་ཞིབ་གནང་ཡི། ཁོང་མཁས་རིག་མཁས་མཆོག་ཚུ་ཡང་ལོ་ལྟར་བཞིན་དུ་ས་གནས་དེ་ནང་ལུ་ལྟ་སྐོར་འབད་དོ་ཡོདཔ་མ་ཚད་དེ་གི་སྐབས་ལུ་ས་གནས་དེ་ནང་ལུ་ཟླཝ་ལས་བཅད་དེ་སྦེ་ལྟ་རྟོག་འབད་དེ་སྦེ་སྡོད་དོ་ཡོདཔ་ཨིན་པས། It starts here at the headwaters of Pho Chu, where we have this right here on the rough string. It actually measures, it monitors the lake almost every 5 minutes. ཕོ་ཆུ་གི་རྐ་མགུ་ལུ་ཡོད་པའི་འཕྲུལ་ཆས་དེ་གིས་རབ་ཕྲེང་མཚོ་གི་ཚད་དེ་ཡར་སེང་དང་མར་ཕབ་དེ་ཚུ་ག་དེ་སྦེ་ར་འགྱོ་དོ་ག་གི་སྐོར་ལས་དུས་ཡུན་སྐར་མ་5་གི་ནང་འཁོད་ཚར་རེ་ལྟ་རྟོག་འབད་དོ། ད་རུང་དེ་གི་སྙན་ཞུ་དེ་དབང་འདུས་ཕོ་བྲང་ལུ་ཡོད་པའི་གཙང་ཆུའི་ཚད་ལྟ་རྟོག་འབད་ས་ལུ་ཡང་བསྐྱལ་དོ་ཡོདཔ་ལས་འཕྲུལ་ཆས་དེ་གི་ཕན་པ་དེ་སྦོམ་སྦེ་ར་ཡོད། If there is a sudden rise, it means there's something is happening. So immediately we get this information right in the control center in Wangdue. དེ་བཟུམ་མའི་ཉེན་ཁ་ཅན་གྱི་མཚོ་དེ་ཚུའི་ནང་ལུ་བྱོན་ནི་དེ་ཉེན་ཁ་ཅན་ཅིག་ཨིན་ཏེ་འབད་རུང་མི་དབང་མཆོག་གིས་མཚོ་དེ་ཚུའི་གནས་སྟངས་དེ་ལེགས་ཤོམ་སྦེ་ར་མཁྱེན་ཐབས་ལུ་གྲུ་ནང་ལུ་སྦེ་གཟིགས་སྐོར་གནང་ཡི། མཁས་རིག་དང་མཁས་ཚོགས་དེ་ཚུ་ཡང་རྒྱལ་ཁབ་ནང་ལུ་ཡོད་པའི་གི་གཙང་ཆུ་ཚུ་གི་ཀ་ངོ་མ་ཅིག་ཨིན་ཏེ་འབད་རུང་མཁས་རིག་དེ་ཚུ་ཞུ་མི་དང་མཁས་ཚོགས་དེ་ཚུ་འབད་མི་ལས་བརྟེན་ཆུ་རུད་ཐོན་ནི་གི་ཉེན་ཁ་ཡང་སྦོམ་སྦེ་ར་ཡོདཔ་ཨིན་པས། དཔེ་འབད་བ་ཅིན་དབྱིན་ལོ་2004་གི་ལོ་ལུ་ལུ་གི་མཚོ་དེ་འབད་འོང་མི་ལས་བརྟེན་ཕོ་ཆུ་བྲལ་ཏེ་སྦེ་ཆུ་རུད་ཐོན་མི་ལས་བརྟེན་ཏེ་སྦེ་སྤུ་ན་ཁ་དང་དབང་འདུས་ཕོ་བྲང་གི་ལུང་གཤོང་ནང་ལུ་གནོད་སྐྱོན་སྦོམ་སྦེ་ར་བྱུང་སྟེ་ཡོདཔ་ཨིན། དེ་བཟུམ་སྦེ་འདས་པའི་ལོ་དེ་ཚུའི་ནང་ལུ་མཐོ་མཐོ་མི་མཚོ་གི་ཚད་དེ་ཡང་ཡར་སེང་འགྱོཝ་ལས་བརྟེན་ཏེ་སྦེ་མཚོ་དེ་ནང་ལས་ཆུ་ཚུ་ལུད་དེ་དེ་གི་འོག་ལུ་ཡོད་པའི་གི་རབ་བརྟན་མཚོ་ནང་འཛུལ་ཏེ་སྦེ་རབ་བརྟན་མཚོ་དེ་འབད་འགྱོ་ནི་ཉེན་ཁ་ཡོདཔ་ལས་བརྟེན་མཐོ་མཐོ་མི་མཚོ་དེ་ནང་ལས་ཆུ་ཡི་ཚད་དེ་ད་ལྟོ་ཚུན་ཚོད་མི་ཊར་5་དེ་ཅིག་མར་ཕབ་འབད་ཚུགས་ཏེ་སྦེ་ཡོདཔ་ཨིན་པས། མ་གཞི་དེ་བཟུམ་མའི་གངས་པ་ནང་ལུ་ཆགས་ཏེ་ཡོད་པའི་གི་མཐོ་མཐོ་མི་མཚོ་ཡི་ཚད་དེ་མར་ཕབ་འབད་ནི་དེ་ལཱ་ཁག་ཡོདཔ་ཨིན་ཏེ་འབད་རུང་རྒྱལ་གཞུང་གི་བཀའ་རྒྱ་དང་འཁྲིལ་ཏེ་སྦེ་རྒྱལ་གཞུང་བསྟན་སྲུང་དམག་སྡེ་གིས་ལཱ་ཚུ་མཐར་འཁྱོལ་ཅན་ཅིག་སྦེ་འབད་དེ་ཡོདཔ་ད་དེ་མེན་པ་ཅིན་གནམ་གཤིས་འགྱུར་བ་ལས་བརྟེན་མ་འོངས་པའི་ནང་ལུ་མཚོ་དེ་ལས་བརྟེན་ཏེ་སྦེ་བྱ་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡང་སྦོམ་སྦེ་ར་ཡོདཔ་ཨིན་པས། ད་ང་བཅས་མཐོ་མཐོ་མི་གི་ནང་ལུ་ཧེ་མ་གི་ང་བཅས་རྐྱབ་མི་འདི་མི་ཊར་5་ཕབ་ད་ལུ་དེ་ནང་ལས་ཆུ་ང་བཅས་ཀྱིས་ཨ་ཙི་རེ་ཨ་ཙི་རེ་སྦེ་ག་དེ་ཅིག་བཏོན་བཏང་ཡི་ཟེར་བ་ཅིན་ཡོདཔ་ཅིག་མི་ལི་ཡོན་ཀིའུ་བིག་མི་ཊར་ཟེར་བ་ཅིན་17་དེ་ཅིག་བཏོན་བཏང་ཡི་ལགས། ང་བཅས་ཀྱིས་ད་ཨ་ནི་ལོ་5་ཡི་རིང་ལུ་ཆུ་གི་ཚད་ཡོདཔ་ཅིག་གནམ་ལོ་1994་གི་ཆུ་རུད་ཀྱི་ཆུ་ཚད་འདི་མར་ཕབ་བཏང་ཡི་ཟེར་ཞུ་ནི་སྦེ་ལགས། ཉེན་ཁ་འདི་ཨ་ནི་ཅིག་གིས་ང་བཅས་ཀྱི་ནཱ་རྐ་མགུ་ལུ་མར་ཕབ་རྐྱབ་ཅི་ལགས། ད་ད་ཅི་ཞུ་དོ་བཟུམ་སྦེ་ལུ་ན་ན་གི་མཁས་ཚོགས་འབད་དེ་མར་ལས་མར་ཆུ་རུད་ཐོན་ནི་གི་ཉེན་ཁ་འདི་ད་ལྟོ་ང་བཅས་ཀྱིས་ད་མ་པ་ལས་ར་ནཱ་ལས་ཕར་འདི་འབད་མི་ཚུགས། ང་བཅས་ཀྱིས་ད་ལྟོ་ཚུན་ཚོད་རྐྱབ་མི་གི་ལས་འགུལ་འདི་ཉེན་ཁ་མར་ཕབ་ཀྱི་ལས་འགུལ་ཙང་ཙང་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་མི་དབང་མངའ་ཞབས་མཆོག་གིས་དབྱིན་ཚེས་29་གི་ཚེ་ཐང་རྫ་ལས་སྦེ་དབང་འདུས་ཕོ་བྲང་རྫོང་ཁག་འོག་གི་སྲས་ཕུག་ཁ་ཐུག་ལུ་བྱོན་གནང་ཡི། ལུ་ན་ན་གི་ས་གནས་ཐང་རྫ་ལས་དབང་འདུས་ཕོ་བྲང་རྫོང་ཁག་འོག་གི་སྲས་ཕུག་ལུ་བྱོན་སའི་བྱོན་ལམ་འདི་ཡང་རྒྱལ་ཁབ་ནང་གི་ལ་ཁ་མཐོ་ཤོས་ཅིག་ཨིན་པའི་མཐོ་ཚད་མི་ཊར་5290་འབད་མི་རིན་ཆེན་མཛོད་ལ་འདི་བརྒལ་ཏེ་སྦེ་བྱོན་དགོཔ་ཨིན་པས། སྤྱིར་བཏང་ལ་ཡ་ལས་སྲས་ཕུག་ཚུན་ཚོད་ལུ་ལམ་གྱི་རིང་ཚད་འདི་ཡང་ཀི་ལོ་མི་ཊར་245་དེ་ཅིག་འགྲོ་འགྲུལ་འབད་དགོཔ་ཨིན་པས། མི་དབང་མངའ་བདག་རིན་པོ་ཆེ་མཆོག་གི་དགུང་ཞག་མཇུག་འདི་ཡང་ཨུམ་མཚོ་ཟེར་མི་གི་མཚོ་ཡི་མཐའ་མ་ལུ་བཞུགས་གནང་སྟེ་སྦེ་ཡོདཔ་ད་མཚོ་འདི་ཡང་གཏེར་སྟོན་རྡོ་རྗེ་གླིང་པ་མཆོག་གིས་གཏེར་ལེ་ཤ་བཞེས་ཏེ་ཡོད་པའི་གི་བྱིན་རླབས་ཅན་གྱི་མཚོ་ཅིག་ཨིན་པས། ལ་ཤན་ལུ་འགྱོ་མི་ཚུ་གིས་འབད་བ་ཅིན་ལུ་ནག་ནང་གི་ས་གནས་ཐང་ཟ་ལས་སེ་ཕུ་ཚུན་ཚོད་ལུ་ཉིན་གྲངས་བདུན་དེ་རེ་འགོར་དོ་ཡོདཔ་ཨིན་རུང་མི་དབང་མཆོག་གིས་དགུང་ཞག་གསུམ་དེ་ཅིག་གི་རིང་ལུ་ར་སེ་ཕུ་ལུ་ཕེབས་གནང་ཡི། མི་དབང་མངའ་བདག་རིན་པོ་ཆེ་མཆོག་གིས་དབྱིན་ཟླ་11པའི་གི་དབྱིན་ཚེས་1ལུ་གསེར་ཁྲི་མངའ་གསོལ་གྱི་ཉིནམ་འདི་སེ་ཕུ་གི་མི་སེར་ཚུ་དང་གཅིག་ཁར་ལུ་གླུ་གཞས་དང་རྩེད་རིགས་སྣ་ཚོགས་ཚུ་ནང་ལུ་གྲལ་བཞུགས་མཛད་གནང་སྟེ་སྦེ་བརྩི་སྲུང་མཛད་གནང་ཡི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GST བཏབ་ནི་གི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་བདུན་ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་པའི་GST བཏབ་དགོ་མི་ཚུ་གིས་GST ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་རྒྱལ་ཁབ་ཀྱི་སྐུ་རིམ་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་གསང་སྔགས་རྡོ་རྗེ་ཐེག་པའི་དྲན་ཤེས་ཁྲོམ་ཚོགས་ཀྱི་ལས་སྣ་གནང་བའི་སྐབས་ཐུགས་འདུན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་རྫོང་ཁག་གི་སྨོན་ལམ་ཆེན་མོ་ཐེངས་15པ་དེ་སྤྱི་ཟླ་3པའི་སྤྱི་ཚེས་2ལས་6ཚུན་ཉིན་གྲངས་ལྔ་གི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17572179གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་11ལས་17ཚུན་ཉིན་གྲངས་བདུན་གྱི་རིང་དབང་འདུས་གྲྭ་ཚང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་གྱི་གུས་བཏུད་ཞུ་ནི་དང་འབྲེལ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གསུམ་པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གནང་ནི་ཨིནམ་ལས་མི་སེར་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17689744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་14ལས་18ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤུ་ན་ཁ་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་སྦེ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་བདུན་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་འབྲེལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་8ལས་13ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་120དེ་ཅིག་གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15་སྤྱི་ཟླ་2པའི་སྤྱི་ཚེས་27ལས་སྤྱི་ཟླ་3པའི་སྤྱི་ཚེས་3ཚུན་གྲམ་ཕུ་སྨོན་ལམ་ཐང་ནང་ལུ་སྦེ་རྩི་རང་རབ་སྡེའི་བླམ་གནས་བརྟན་མཆོག་དབུ་བཞུགས་ཐོག་དགེ་འདུན་ཞལ་གྲངས་100ལྷགཔ་ཅིག་གིས་ཉིན་གྲངས་ལྔའི་རིང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་གནང་ནི་ཨིནམ་ལས་འབྲེལ་ཡོད་རྒེད་འོག་12ཀྱི་མི་སེར་ཡོངས་དང་ཉེ་འདབས་ཀྱི་ཚོང་པ་དང་སློབ་གྲྭའི་ཨ་ལུ་ཚུ་གིས་རང་སོའི་གཟུགས་ཁ་ལས་ལུས་ཕྱི་འབྲུ་སྣ་རེ་བསྣམས་ཏེ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་རྩི་རང་རབ་སྡེ་གྲྭ་ཚང་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15ཚུན་ཚོད་དབང་འདུས་རྫོང་ཁག་ཐེ་ཚོ་རྒེད་འོག་དམར་ཏོག་ལུང་ཕྱོགས་སྤྱི་འོག་ལྷ་ཁང་རྙིང་པ་ལུ་ཡུལ་མི་ཚུ་གིས་འགོ་འདྲེན་ཐོག་གཞུང་གྲྭ་ཚང་གི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཞལ་གྲངས་50ལྷག་ཙམ་གྱིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་ཚེ་རྟ་ཟུང་འབྲེལ་གྱི་བཀའ་དབང་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་17600669དང་17648364ནང་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་བསྡུས། མི་དབང་མངའ་བདག་རིན་པོ་ཆེ་མཆོག་གིས་གཙོས་པའི་གི་མི་དབང་སྐུ་འཁོར་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་དགེ་བསྙེན་གནས་ཁང་གི་རབ་གསལ་ཧོང་ནི་གི་རྟེན་འབྲེལ་ནང་ལུ་དབུ་བཞུགས་གནང་ནུག། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཀྱི་ཞབས་ཏོག་གི་ལས་རིམ་ལས་བརྟེན་ཏེ་སྦེ་ས་གནས་ཀྱི་ཚོང་ལཱ་འཐབ་མི་འདི་ཚུ་ལུ་འོང་འབབ་བཟོ་ནི་ནང་ལུ་ཕན་ཐོགས་ཏེ་འདུག། སྙན་ཞུ་དང་འཁྲིལ་བ་ཅིན་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་དཔལ་འབྱོར་དང་བཟའ་འཐུང་གི་ཉེན་སྲུང་དེ་ལས་འཚོ་བའི་གནས་སྟངས་ཀྱི་ཉེན་ཁ་འདི་ཚུ་ཡར་སེང་འགྱོ་སྟེ་ར་འདུག་ཟེར་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་ཡུམ་རྣམས་དེ་བཟུམ་སྦེ་མི་དབང་སྐུ་འཁོར་ཚུ་གིས་ཕུ་ལ་རི་ལུ་སྦེ་དགེ་བསྙེན་གནས་ཁང་གི་རབ་གསལ་ཧོང་ནི་གི་རྟེན་འབྲེལ་ནང་ལུ་དབུ་བཞུགས་གནང་ཡོདཔ་ཨིན། ཏེ་དེ་གི་ཤུལ་ལས་མི་དབང་མཆོག་གིས་གཙོས་པའི་གི་མི་དབང་སྐུ་འཁོར་ཚུ་གིས་ཞབས་ཏོག་ཐེངས་ལྔ་པའི་ནང་ལུ་གྲལ་ཁར་གཏོགས་མི་ཁས་བླངས་པ་ཚུ་དང་གཅིག་ཁར་ལུ་གླིང་ག་ལྟེ་བའི་ནང་ལུ་ཤིང་གི་ལྕངམ་བཙུགས་ནི་གི་ལས་རིམ་ནང་ལུ་དབུ་བཞུགས་གནང་ནུག། དགེ་བསྙེན་གནས་ཁང་འདི་ཡང་མི་དབང་མངའ་བདག་རིན་པོ་ཆེའི་བཀའ་རྒྱ་དང་འཁྲིལ་ཏེ་ཕུ་ལ་རི་ལུ་སྦེ་ན་ཧིང་སྤྱི་ཟླ་དྲུག་པའི་ནང་ལས་བཞེངས་ནི་འགོ་བཙུགས་ནུག། ཏེ་ལྷ་ཁང་འདི་ཡང་ཐིམ་ཕུག་བདེ་ཆེན་ཕུག་ལྷ་ཁང་ལས་དཔེ་བླངས་ཏེ་བཞེངས་དོ་ཡོདཔ་ད་དགེ་ལེགས་ཕུག་དྲན་ཤེས་ཁྲོམ་ཁར་ནང་པའི་བཟོ་བཀོད་ལེ་ཤ་ཅིག་ར་ཡོད་པའི་གྲས་ལས་ཁྲོམ་ཚོགས་གོང་འཕེལ་གྱི་དོན་ལས་ཞི་འཇམ་བཟུམ་ཅིག་འོང་ནི་ཨིན་མས། འདི་དང་གཅིག་ཁར་ཁས་བླངས་ཞབས་ཏོག་ཉིནམ་གསུམ་པའི་ནང་ཁས་བླངས་པ་ཚུ་སྡེ་ཚན་28ནང་བགོ་བཀྲམ་འབད་དེ་ཁྲོམ་ཚོགས་ཀྱི་ས་ཁོངས་བདུན་ནང་ལཱ་བཙུགས་འབད་ནུག། ཏེ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་མི་དབང་སྐུ་འཁོར་རྣམས་ཀྱིས་ས་ཆ་ཨེ་ཀར་35ལྷགཔ་ཅིག་ངོས་འཛིན་འབད་དེ་ཡོད་མི་གླིང་ག་ལྟེ་བའི་ནང་ཁས་བླངས་པ་ཚུ་དང་གཅིག་ཁར་ཤིང་བཙུགས་ནི་གི་ལས་རིམ་ནང་གྲལ་བཞུགས་གནང་ནུག། དེ་ཡང་གླིང་ག་ལྟེ་བ་འདི་གནམ་དུས་བཞི་གི་རིང་མཛེས་ཆ་དང་ལྡནམ་སྦེ་མཐོང་ནི་གི་དོན་ལས་གནམ་བྱཱར་དགུན་མེད་པར་མེ་ཏོག་ཤར་བཏུབ་པའི་ཤིང་གི་ལྕངམ་108བཙུགས་ཡོདཔ་ཨིན་མས། ད་རུང་ཁས་བླངས་པ་ཚུ་གིས་ལམ་ཆས་ཀྱི་བར་ལམ་ཡར་དྲག་བཏང་ནི་དང་ས་ཆ་སེལ་ནི་གི་ལཱ་ཚུ་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་ལུ་སྦེ་སྐྱེས་ལོ་41ལང་མི་ཕུརཔ་རྡོ་རྗེ་དེ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྲུང་འཁོར་སྦེ་ལེགས་དྲངས་གནང་ནུག། ཏེ་དབང་འདུས་ཕོ་བྲང་ལས་སྦེ་མི་ཕུརཔ་གིས་སྐྱེས་ལོ་8ལས་དགེ་སློང་ནང་འཛུལ་ཏེ་གིས་སྦེ་ནང་པའི་གི་ཤེས་ཡོན་ཚུ་སྦྱང་བརྩོན་འབད་དེ་ཡོདཔ་མ་ཚད་ལོ་དྲུག་དེ་ཅིག་རིང་ལུ་བསྐྱེད་རྫོགས་ཀྱི་ཉམས་ལེན་ཚུ་ཡང་གནང་སྟེ་ཡོདཔ་ཨིན་པས། ད་རུང་ཁོ་གིས་རྗེ་མཁན་ཁྲི་རབས་68པའི་གི་ཕྱག་གཡོག་སྦེ་ཡང་ཕྱག་ཞུ་ནུག། ཏེ་ཁོ་གིས་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་ལུ་བ་རི་གཤོང་དང་སྨན་རྩིས་ཕུག་ལས་ཕར་རྣལ་འབྱོར་པ་ལུ་བརྩོན་ཏེ་བཞུགས་ནུག། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཀྱི་ཞབས་ཏོག་གི་ལས་རིམ་འདི་འགོ་འདྲེན་འཐབ་པའི་ཁར་ཡོད་མི་དང་བསྟུན་ཏེ་གིས་སྦེ་ཁྲོམ་གོང་འཕེལ་གྱི་ཕྱག་ལཱ་རྐྱངམ་ཅིག་གིས་མ་ཚད་པ་ཞིནམ་ལས་ས་གནས་ཀྱི་ཚོང་ལཱ་འབད་མི་དེ་ཚུ་ལུ་ཡང་ཁེ་ཕན་བྱུང་ནི་འདུག། ཏེ་དེ་ཡང་ཟ་ཁང་དང་ཚོང་ཁང་དེ་བཟུམ་སྦེ་ར་ཏེ་ཚོད་བསྲེ་གི་ཁྲོམ་ཚུ་བརྩིས་ཏེ་གིས་སྦེ་ཚོང་འབྲེལ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་པས། ད་རེས་དགེ་ལེགས་ཕུག་ཁྲོམ་ཁར་མི་ལྟེམ་ལྟེ་སྦེ་མཐོང་ཚུགས་པ་གིས་མ་ཚད་ཁོང་ཁས་བླངས་པ་ཚུ་ལས་བརྟེན་ས་གནས་ཀྱི་ཚོང་ལཱ་ཚུ་ཡང་ལེགས་ཤོམ་སྦེ་འབད་ཚུགས་པའི་ལྷན་ཐབས་སྦོམ་སྦེ་ར་ཡོདཔ་ཨིན་མས། ཏེ་ཁོང་ཚོང་པ་ལ་ལུ་ཅིག་གིས་འབད་བ་ཅིན་ཞྭམོ་དང་ལག་ཤུབས་བཟོ་ཚུ་མང་སུ་སྦེ་ཉོ་མི་ཐོན་ཡོདཔ་ད་ཟ་ཁང་གི་ཇོ་བདག་ཚུ་གིས་ར་འབད་རུང་མགྱོནམ་གི་གྱངས་ཁ་དེ་ཡང་ཨོ་ཏོག་ཏོ་སྦེ་ཐོན་ཡོདཔ་ཨིན་མས། དེ་ཡང་ཁྲོམ་གྱི་སྦུག་ལུ་ཡོད་པའི་བླ་མ་ཟ་ཁང་དེ་ཡང་ཁེ་ཕན་བྱུང་སྟེ་འདུག། ཅིག་ཊོ་ཊལ་རུམ་འདི་10ཨིན། དེ་ལས་ད་ལྟོ་འདི་ཨ་ནི་བོ་ལན་ཊི་ཡརསི་གིས་སྦེ་ག་ར་བཀུག་ཅི། དེ་ལས་ནཱ་བྱིན་མི་བྱིན་འདི་ཀ་སི་ཊ་མར་དེ་ཚུ་ཏེ་ད་ང་བཅས་གཉིས་ཟེར་ཨ་ནི་ང་བཅས་10 to་15ཧེང་ཚེ་ཨ་ནི་སྦེ་ར་སྦེ་ཀོལ་དེ་ཚུ་ཧེང་མི་དེ་འབདཝ་ད་རུམ་གཉིས་ཟེར་ང་བཅས་ཀྱིས་ཨ་ནི་ཌི་ནའི་འབད་ནི། དེ་གིས་ཡང་མ་དོ་བར་བཟའ་འཐུང་བཙོང་སའི་ཟ་ཁང་ཚུ་དང་ན་ཚོད་ཚོང་ཁང་དེ་ཚུ་ཡང་ཧེ་མ་དང་ཕྱདཔ་ད་ཚོང་ལཱ་ཚུ་ལེ་ཤ་གིས་ཡར་དྲག་སོང་ཡོདཔ་ཨིན་མས། यति छैन, कम्ती छ। ཨ་རྟག་འབད་བ་ཅིན་དངུལ་ཀྲམ་15000དེ་ཅིག་ལས་བརྒལ་བཟོ་མི་ཚུགས་དོ་ཡོདཔ་ད་ཁས་བླངས་ཞབས་ཏོག་གི་སྐབས་ལུ་འབད་བ་ཅིན་ལོག་ལྟབ་ཀྱིས་ཡར་སེང་འགྱོཝ་མས། अहिले चाहिँ 30यस्तो छ। དེ་གིས་ཡང་མ་དོ་བར་ལཱ་གཞན་མི་དང་ཚོད་བསྲེ་གི་ཚོང་ལཱ་འབད་མི་ཚུ་ལུ་ཡང་ཁེ་ཕན་བྱུང་སྟེ་འདུག། ཞབས་ཏོག་འབད་ཞིནམ་ལས་ཞབས་ནང་བྱོན་སྦེ་དེ་ལས་ཨ་ནཱ་ལས་ག་ར་མི་སེར་འདི་ཚུ་ནཱ་འོང་སྦེ་གནམ་མེད་ས་མེད་ག་རི་ཅིག་འདུག་ལགས། ཉིནམ་གཅིག་ནང་འབད་བ་ཅིན་ད་ག་རི་འདི་200 30དེ་ཐོན་ལགས། ཏེ་ཨ་ཙི་མང་སུ་ཅིག་འདུག་ལགས། पहिलाभन्दा अलिकति इम्प्रुभ जाँदा चाहिँ अब GMC भएर ཚོད་བསྲེ་དང་ཤིང་འབྲས་ཉོ་མི་གསརཔ་ལེ་ཤ་ཅིག་ར་འོང་ནི་འདུག། དེ་འབད་ནི་དེ་གིས་ཚོང་ལཱ་ཡར་དྲག་གཏང་ནི་ནང་ལྷན་ཐབས་སྦོམ་སྦེ་ར་འབད་དེ་ཡོད། निकै हेर्दा चाहिँ नयाँ नयाँ मान्छे पनि देख्दैछ। ད་ལྟོ་འབད་བ་ཅིན་མི་སེར་16000དེ་ཅིག་གིས་ཁས་བླངས་ཞབས་ཏོག་ལས་རིམ་དེ་ནང་གྲལ་ཁར་གཏོགས་པའི་བསྒང་ར་ཡོད་མི་དེ་གིས་ས་གནས་ཀྱི་དཔལ་འབྱོར་ཡར་དྲག་ལུ་ལྷན་ཐབས་སྦོམ་སྦེ་ར་འབད་དོ་ཡོདཔ་ཨིན་མས། ཏེ་ཁོང་མང་ཤོས་ཅིག་གི་དོན་ལས་ར་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་འདི་མ་འོངས་པའི་ཁྲོམ་རྐྱངམ་ཅིག་སྦེ་མེན་པར་ནཱ་འབྲུག་མི་ཚུ་གི་འཚོ་བའི་གནས་སྟངས་འདི་ལེགས་བསྒྱུར་འབད་དེ་བརྟན་ཏོག་ཏོ་བཟོ་མི་འཆར་གཞི་བཟངམ་ཅིག་ཨིནམ་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། སོ་ནམ་ཞིང་ལཱ་དང་སྒོ་ནོར་གྱི་ལཱ་ལུ་བརྟེན་ཏེ་སྦེ་སྡོད་མི་མི་སེར་3000དེ་ཅིག་གིས་ཁོང་ར་གི་འཚོ་བའི་གི་གནས་སྟངས་ཀྱི་དོན་ལུ་སེམས་ལྗོངས་རྫོང་ཁ་ལམ་དེ་ལག་ལེན་འཐབ་དོ་ཡོདཔ་ཨིན་པས། དེ་མི་ལོ་25དེ་ཅིག་གི་ཧེ་མ་བསལ་ཏེ་སྦེ་ཡོད་པའི་གི་ལམ་དེ་ལོ་ངོ་བཅུ་ཕྲག་གཅིག་དེ་ཅིག་གི་ཧེ་མ་རྐྱངམ་ཅིག་རྩི་ནག་བཏང་སྟེ་སྦེ་ཡོདཔ་ད་ད་རེས་གནས་སྟངས་དེ་སྐྱོ་སུ་ཅིག་ལུ་འགྱུར་ཏེ་འདུག། དེ་འབདཝ་ལས་བརྟེན་ཏེ་གིས་སྦེ་འགྲོ་འགྲུལ་འབད་མི་དེ་ཚུ་གིས་བྱ་སྟབས་མ་བདེ་བའི་གནས་སྟངས་ཚུ་བྱུང་དོ་ཡོད་པའི་སྐོར་ལས་ཤེས་དོ་ཡོདཔ་ད་ཏེ་འཕྲལ་མགྱོགས་ར་ཉམས་བཅོས་ཀྱི་ལཱ་ཚུ་འབད་དགོ་པའི་ཞུ་བ་ཡང་འབད་དོ་ཡོདཔ་ཨིན་པས། སྒོ་གསར་གླིང་རྒེད་འོག་གི་ལྕང་ལྕེ་གཡུས་ཚན་ལས་སེམས་ལྗོངས་རྒེད་འོག་གི་མཇུག་ལུ་ཡོད་པའི་ནང་བཟོ་དང་བཟོ་གྲྭ་ཆུང་བ་ཚུན་འབད་མི་ཨ་ནི་ཀི་ལོ་མི་ཊར་7འབད་མི་འཁོར་ལམ་གྱི་གནས་སྟངས་འདི་ཀྲིག་ཀྲི་ཅིག་ཡོདཔ་ཨིན་མས། ཨིན་རུང་ཨ་ནི་མཚམས་འདི་ལས་བརྒལཝ་ཅིན་ལམ་འདི་གུ་ལས་ཕར་ཧ་ཀ་ཧོ་ཀ་སྦོམ་ཚུ་དང་རྩི་ནག་སྤོག་འགྱོ་ཡོད་མི་དེ་གིས་འགྲོ་འགྲུལ་འབད་ནི་གི་གདོང་ལེན་ཅིག་སྦེ་ཐོན་ཏེ་འདུག། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཧ་ཀ་ཧོ་ཀ་ཐོན་ཡོད་མི་ཚུ་ནང་འདམ་གྱིས་བཀང་ཡོདཔ་ཨིན་རུང་ས་གནས་ཀྱི་མི་སེར་ཚུ་གིས་གནམ་བྱཱར་རན་དོ་ཡོད་མི་དང་བསྟུན་ཡུན་བརྟན་གྱི་ཐབས་ལམ་ཅིག་བཏོན་དགོཔ་འདུག་ཟེར་ཨིན་མས། རྩི་ནག་བཏང་ཚརཝ་ད་ལུ་ཏེ་གནམ་མེད་ས་མེད་མགྱོགས་པ་ར་ཧེ་འོང་ལགས་ཡར་དྲམ་ཕུག་ལུ། ད་ལྟོ་ཏེ་ནཱ་ཨ་ལ་ཀ་ཏྲ་ཏེ་འགྱོ་ཚུགསཔ་ལས་ཏེ་གནམ་མེད་ས་མེད་ལཱ་ཁག་བཏང་སྟེ་སྦེ་དུས་ཚོད་ཡང་ཧ་ལམ་འགོར་ནི་སྦེ་གྷན་ཊ་གཅིག་དང་ཕྱེད་དེ་ཅིག་འགོར་ནི་སྦེ་ཞུ་ནི་སྦེ། नालीमा नगएपछि ས་གོ་ལ་ལུ་ཅིག་ནང་ཆུའི་གཡུར་བ་ཚུ་ལེགས་ཤོམ་སྦེ་མེདཔ་ལས་ལམ་ཚུ་ག་ར་མེདཔ་བཏངམ་མས། ཏེ་གཞུང་གིས་འཕྲལ་མགྱོགས་ར་ལམ་གྱི་གནས་སྟངས་ཚུ་ཡར་དྲག་བཏང་གནང་པ་ཅིན་བཀའ་དྲིན་ཆེ་ནི་མས། Maintenance, repair छिटै झट्टै। ཨིན་རུང་སེམས་ལྗོངས་ཀྱི་རྫོང་ཁག་ལམ་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལོ་ལྔ་འཆར་གཞི་13པའི་ནང་ཉམས་བཅོས་འབད་ནི་སྦེ་ཡོད་མི་རྫོང་ཁག་ལམ་146གི་གྲངས་སུ་ཚུད་དེ་མེདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ཚོགས་མི་གནས་ཚུལ་ཞལ་འཛོམས་ཅིག་ནང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལས་འགོ་དཔོན་ཅིག་གིས་འབད་བ་ཅིན་ལམ་ལྷག་ལུས་79གི་ཉམས་བཅོས་ཀྱི་ལཱ་དེ་ཚུ་ཡང་མ་དངུལ་དེ་དུ་འགྲུབ་པའི་ཤུལ་ལུ་འགོ་བཙུགས་འོང་ཟེར་ཨིན་མས། ཏེ་ལས་ཁུངས་དེ་གིས་ལམ་དེ་ཉམས་བཅོས་ཀྱི་དོན་ལས་གཙོ་རིམ་མ་བཟུང་ཚུན་གནས་སྟངས་དེ་དེ་སྦེ་ར་ལུས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ནགས་ཚལ་ཉམས་སྲུང་གི་ཐད་ཁར་ལུ་འབྲུག་རྒྱལ་ཁབ་འདི་དཔེ་སྟོན་གྱི་རྒྱལ་ཁབ་ཅིག་ཨིན་ཏེ་འབད་རུང་འཕྲལ་ཁམས་ཅིག་ཁར་ལུ་གསལ་སྟོན་འབད་མི་གི་སྙན་ཞུ་ཅིག་དང་འཁྲིལ་བ་ཅིན་སོ་ནམ་ལུ་བརྟེན་པའི་གི་འཚོ་བ་སྐྱོང་མི་འདི་དུམ་གྲ་ཅིག་ཉེན་ཁ་ཉེན་སྲུང་མེདཔ་སྦེ་ཨིན་པས། ཏེ་དེ་ཡང་མ་གཞི་གནམ་གཤིས་འགྱུར་བ་འདི་མ་འོངས་པའི་ཉེན་ཁ་རྐྱངམ་ཅིག་སྦེ་བརྩི་དོ་ཡོདཔ་ཨིན་རུང་སྙན་ཞུ་དང་འཁྲིལཝ་ད་ལུ་ཏེ་དེ་ལས་བརྟེན་པའི་གི་བྱེམ་འདི་ད་ལྟོ་ལས་ར་ཕོག་དོ་ཡོདཔ་ཨིན་པས། དེ་མ་ཚད་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་འབྲུག་པའི་དཔལ་འབྱོར་ལུ་ལོ་ལྟར་བཞིན་དུ་ར་ཡུ་ཨེསི་ཌོ་ལར་ས་ཡ་169དེ་རེ་ཐོ་ཕོག་དོ་ཡོད་པའི་ཁར་ལུ་སོ་ནམ་པ་དེ་ཚུ་ལུ་ཡང་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། ཆགས་ཉེན་ཆེ་བའི་འབྲུག་པའི་གངས་རི་དང་རང་བཞིན་གནས་སྟངས་ལས་བརྟེན་འབྲུག་རྒྱལ་ཁབ་འདི་གནམ་གཤིས་འགྱུར་བ་གི་གནོད་ཉེན་ཆེཝ་སྦེ་ཡོདཔ་ཨིན་མས། དེ་ཡང་རྒྱལ་ཡོངས་བརྟག་ཞིབ་ཀྱི་སྙན་ཞུ་ཅིག་དང་འཁྲིལ་བ་ཅིན་གནམ་གཤིས་ངེས་གཏན་མེད་མི་དང་མར་ཉམས་འགྱོ་མི་དེ་གིས་བཟའ་འཐུང་གི་ཐོན་ཤུགས་ལུ་ཐོ་ཕོག་དོ་ཡོདཔ་སྦེ་བཀོད་ནུག། ཏེ་ལོ་ལྟར་བཞིན་དུ་སོ་ནམ་པ་ཚུ་གིས་ཌོ་ལར་570,000དེ་ཅིག་གནས་པའི་ལོ་ཐོག་ཚུ་གནམ་གཤིས་འགྱུར་བ་ལས་བརྟེན་པའི་རྐྱེན་ཚུ་ལུ་ཤོར་མི་དེ་གིས་ཡོདཔ་ཅིག་རྐང་རྩེད་ཐང་900དེ་ཅིག་གི་རྩིས་ཨིན་པའི་ས་གཞི་ཨེ་ཀར་1600དེ་ཅིག་ལུ་ཡང་ཐོ་སྦོམ་སྦེ་ར་ཕོག་སྟེ་འདུག། དེ་མ་ཚད་ལོ་ལྟར་བཞིན་དུ་གནམ་གཤིས་འགྱུར་བ་ལས་བརྟེན་པའི་རྐྱེན་ངན་དེ་ཚུ་ནང་ཌོ་ལར་ས་ཡ་169དེ་ཅིག་འགྲོ་སོང་བཏང་དོ་ཡོདཔ་ད་དེ་ཡང་ནང་འཁོད་ཐོན་སྐྱེད་ཡོངས་འབོར་གྱི་བརྒྱ་ཆ་7དེ་ཅིག་གི་རྩིས་ཨིན་མས། དེའི་ནང་ལས་ཆུ་དང་འབྲེལ་བའི་གནད་དོན་འདི་ཚབས་ཆེན་ཅིག་ཨིན་མས། དེ་ཡང་འབྲུག་ལུ་འཚོ་བའི་གནས་སྟངས་ཀྱི་དོན་ལས་སོ་ནམ་ཞིང་ལཱ་ལུ་བརྟེན་དོ་ཡོདཔ་ཨིན་རུང་ས་གཞི་བརྒྱ་ཆ་18ནང་རྐྱངམ་ཅིག་ཞིང་ཆུ་ཚུ་ཡོདཔ་ཨིན་མས། དེ་ལས་ཡང་སྐྱོ་བའི་གནས་སྟངས་ཅིག་འདི་སྐམ་གཞི་བརྒྱ་ཆ་61དེ་ཅིག་ནང་ཞིང་ཆུ་བརྟན་ཏོག་ཏོ་སྦེ་ར་མེདཔ་སྦེ་བཀོད་ནུག། ཏེ་ས་གཞི་བརྒྱ་ཆ་3དེ་ཅིག་རྐྱངམ་ཅིག་ནང་ཐོག་ཚུ་བསྡུ་བཏུབ་སྦེ་ཡོདཔ་ད་ས་རུད་དང་ཆུ་རུད་དེ་ཚུ་གིས་ཐོ་སྦོམ་སྦེ་ར་ཕོག་དོ་ཡོདཔ་སྦེ་བཤད་ཅི། སྙན་ཞུ་དེ་གིས་གལ་སྲིད་དེ་གི་བྱེམ་འདི་ཤུགས་སྦེ་ར་ཕོག་པ་ཅིན་སྤྱི་ལོ་2050ལས་འབྲུག་གི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་3གྱིས་མར་ཕབ་འགྱོ་ནི་ཨིནམ་སྦེ་ཉེན་བརྡ་ཡང་བཀོད་དེ་འདུག། ཏེ་དེ་ལས་བརྟེན་གློག་ཤུགས་ཀྱི་འོང་འབབ་ཉུང་སུ་འགྱོ་ནི་དང་ཐོན་ཤུགས་མར་ཕབ། དེ་མ་ཚད་འཁོར་ལམ་དང་ཟམ་བཟུམ་གྱི་གཞི་རྟེན་མཐུན་རྐྱེན་ཚུ་ལུ་ཡང་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་མས། དེ་ཚུ་གདོང་ལེན་འབད་ནི་གི་དོན་ལུ་མཁས་མཆོག་ཚུ་གིས་གནམ་གཤིས་འགྱུར་བ་དང་མཐུན་པའི་སོ་ནམ་ཞིང་ལཱ་དང་ཆུའི་འཛིན་སྐྱོང་ཡར་དྲག་གཏང་ནི་དེ་ལས་ཉེན་བརྡའི་ལམ་ལུགས་ཚུ་རིམ་མཐུན་བཟོ་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་གནས་ཁག་དེ་ཚུའི་ནང་ལུ་ཏེ་ཚོང་ལཱ་ཆུང་ཀུ་རེ་འབད་མི་དེ་ཚུ་གིས་ས་གནས་ཀྱི་ཐོན་ཁུངས་ཚུ་ལག་ལེན་འཐབ་སྟེ་གིས་སྦེ་འཚོ་བ་སྐྱོང་ནི་གི་གོ་སྐབས་ལེན་དོ་ཡོདཔ་ཨིན་པས། ཨིན་རུང་ཅ་ཆས་དང་ཚོང་ལམ་དེ་ཚུ་ལེགས་ཤོམ་སྦེ་མེད་མི་ལུ་བརྟེན་ཏེ་གིས་སྦེ་ཚོང་ལཱ་ཡར་དྲག་གཏང་ནི་གི་ནང་ལུ་ཏེ་ཐོ་ཕོག་དོ་ཡོདཔ་ཨིན་པས། ཏེ་བཀྲ་ཤིས་གཡང་རྩེ་རྫོང་ཁག་གཡང་རྩེ་རྒེད་འོག་གི་ནང་ལུ་ཆང་གི་ལཱ་འབད་མི་ཅིག་ལུ་ཏེ་ཅ་ཆས་ཚུ་མེད་པའི་གི་དཀའ་ངལ་ཐོན་ཏེ་འདུག། སྐྱེས་ལོ་54ལང་མི་སྒྲོལ་མ་གིས་མོ་གི་ཁྱིམ་འདི་ཆང་བཟོ་ཁང་ལུ་འགྱུར་ཏེ་ཡོདཔ་ད་མོ་གིས་ཆང་བཟོ་ནི་གི་རིག་རྩལ་འདི་ལོ་ན་ཆུང་ཀུ་སྦེ་སྡོད་པའི་སྐབས་ཨའི་གི་སྦོ་ལོགས་ཁར་སྡོད་དེ་ལྷབ་ནུག། ཨིན་རུང་ལོ་30དེ་ཅིག་གི་རྒྱབ་ལས་ཆང་བཟོ་ནི་གི་རིག་རྩལ་འདི་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། དེ་མ་ཚད་ཟླཝ་གཅིག་གི་རིང་ཆང་བཟོ་ནི་གི་སྦྱོང་བརྡར་ཅིག་འབད་བའི་ཤུལ་མ་ལྕོགས་གྲུབ་འདི་ཧེང་སྐལ་ར་ཡར་དྲག་སོང་ནུག། མ་གཞི་མོ་གིས་ཆང་བཟོ་ནི་འདི་ལམ་སྲོལ་ཅིག་སྦེ་འགོ་བཙུགས་ཡོད་རུང་ད་རེས་ཚོང་ལཱ་ཆུང་ཀུ་ཅིག་ལུ་འགྱུར་ཏེ་འདུག། ཏེ་ལོ་བཞི་དེ་ཅིག་གི་ཧེ་མ་དམ་རྫས་ཀྱི་ཁབ་ཏོ་བཅད་ནི་གི་དོན་ལས་རྫོང་ཁག་བདག་སྐྱོང་གིས་གོང་ཚད་བགོ་བཤའི་ཐོག་ལུ་འཕྲུལ་ཆས་ཅིག་བྱིན་པའི་ཤུལ་མ་ཐོན་སྐྱེད་ཀྱི་གནས་ཚད་ཡར་དྲག་གཏང་ནི་ནང་ཕན་ཐོགས་ནུག། ཨིན་རུང་འཕྲུལ་ཆས་འདི་རེ་བ་བསྐྱེད་དོ་བཟུམ་སྦེ་ལག་ལེན་འཐབ་མ་བཏུབ་པར་འདུག། ཧེ་མ་འདི་ང་བཅས་ར་ལོག་ཌའུན་གྱི་སྦེ་ཨ་ནི་སྦེ་ལུས་ཅི་ལགས། ཨ་ནི་གི་ཤུལ་ལས་ད་བོ་ཊོལ་དང་ཨ་ནི་སིལ་རྐྱབ་ནི་མེད་ནི་འདི་གིས་ཨ་ནི་སྦེ་ལུས་མས་ལགས། དེ་ལས་བོ་ཊོལ་འདི་ཡང་ཐོབ་མི་ཚུགས་པས་ལགས། བོ་ཊོལ་འདི་མེད་པར་སྦེ། དེ་ལས་ཨ་ནཱ་ཁབ་ཏོ་གི་མི་ཤིན་འདི་མེད་ནི་འདི་གིས་མི་ཤིན་མེདཔ་ད་ར་ཨ་ནི་སིལ་མེད་ནི་འདི་གིས་རོགས་ལུ་ཕར་བཙོང་མི་ཚུགས་པས་ལགས། མ་གཞི་འཕྲུལ་ཆས་འདི་བཅོ་ཁ་རྐྱབ་ནི་གི་དཔའ་བཅམ་ཡོད་རུང་བཅོ་ཁ་རྐྱབ་མ་ཚུགས་པར་ཡོདཔ་ལས་ད་རེས་དམ་རྫས་ཁབ་ཏོ་ཚུ་ལགཔ་གིས་སྦེ་བཅད་དོ་ཡོདཔ་ཨིན་མས། ཏེ་མོ་གིས་སླབ་མིའི་ནང་ཁབ་ཏོ་ལེགས་ཤོམ་སྦེ་མ་བཅད་པ་ཅིན་ཆང་གི་སྤུས་ཚད་དང་ཉེན་སྲུང་གི་ཐད་ཁར་ཉེན་ཁ་ཚུ་ཡོདཔ་ལས་ཐོན་སྐྱེད་ཚུ་བཙོང་ནི་ནང་གདོང་ལེན་བྱུངམ་མས་ཟེར་བཤད་ཅི། ད་རེས་མོ་གིས་ཆང་རིགས་མ་འདྲཝ་བཞི་དེ་ཅིག་བཟོ་དོ་ཡོདཔ་ད་ཐོན་སྐྱེད་ཚུ་ཡང་དངུལ་ཀྲམ་170ལས་400གི་བར་ན་སྦེ་ས་གནས་ཀྱི་དུས་སྟོན་ཚུ་གི་སྐབས་བཙོང་དོ་ཡོདཔ་ཨིན་མས། སྟོང་ཕྲག་10དེ་ཅིག་འདི་ཨ་ནི་གིས་བཟོ་ཚུགས་པས་ལགས། དེ་འབདཝ་ད་ང་ར་གིས་ཏེ་ཆང་ཁྱེགས་དང་ཨ་ནི་ཚུ་ཨ་ཙི་ཅིག་བཙོང་ནི་འདི་གིས་ཨ་ནི་ཡང་ད་ལོན་གྱི་ཐོག་ཁར་ར་བཏབ་དོ་ལགས། ལོན་སྟོང་ཕྲག་218བཏབ་དགོ་པས་ལགས། ཨ་ནི་འདི་ད་ལྟོ་འདི་རི་ཀ་བར་འབད་མི་ཚུགས་པས་ལགས། ཨ་ནི་གིས་དེ་ལས་ཨ་ནི་ཆང་ཁྱེགས་བཙོང་དེ་ལས་ཨ་ནི་གུ་ལི་འདི་ཚུ་ཨ་ནི་ཚུ་བཙོང་སྦེ་ད་རུང་ལོན་འདི་བཏབ་དོ་ལགས། མ་གཞི་ད་རེས་འོང་འབབ་དེ་ཅིག་ར་བཟོ་མ་ཚུགས་པའི་ཁར་གདོང་ལེན་ཚུ་བྱུང་སྟེ་ར་ཡོད་རུང་མོ་གིས་ཚོང་ལཱ་འབད་ནི་གི་སྤྲོ་བ་དང་རེ་བ་འདི་མ་ཞན་པར་ར་འདུག། དེ་ཡང་མོ་གིས་ནམ་ཅིག་གི་ཚེ་ཚོང་ལཱ་འདི་ཡར་དྲག་བཏང་སྟེ་མ་འོངས་པའི་ནང་མོ་རའི་ཨ་ལོ་ཚུ་གིས་འཕྲོ་མཐུད་དེ་ར་འབད་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། མི་དབང་མངའ་བདག་རིན་པོ་ཆེ་མཆོག་གིས་གཙོས་པའི་གི་མི་དབང་སྐུ་འཁོར་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་དགེ་བསྙེན་གནས་ཁང་གི་རབ་གསལ་ཕོག་ནི་གི་རྟེན་འབྲེལ་ནང་ཐུགས་བཞེས་གནང་། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཀྱི་ཞབས་ཏོག་གི་ལས་རིམ་ལས་བརྟེན་ཏེ་སྦེ་ས་གནས་ཀྱི་ཚོང་ལཱ་འབད་མི་འདི་ཚུ་ལུ་འོང་འབབ་བཟོ་ནི་ནང་ལུ་ཕན་ཐོགས་ཏེ་འདུག། སྙན་ཞུ་དང་འཁྲིལ་བ་ཅིན་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་དཔལ་འབྱོར་དང་བཟའ་འཐུང་ཉེན་སྲུང་དེ་ལས་འཚོ་བའི་གི་གནས་སྟངས་ཀྱི་ཉེན་ཁ་འདི་ཚུ་ཡར་སེང་འགྱོ་སྟེ་ར་འདུག་ཟེར་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཕུབ་སྟེ་གིས་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ཕྱི་རུ་ཁམས་ཅིག་ཁ་ལས་ས་ཁ་མཐོ་ས་ལས་ཕར་ལུ་ཏེ་ཁཝ་ཚུ་ཡང་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ད་གཟའ་སྐར་འཕྲོད་སྦྱོར་ཞུ་བ་ཅིན་ཏེ་ནངས་པ་རང་ཟླ་དང་པའི་གི་ཚེས་7་ཆད་པའི་8་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་དབུལ་ཕོངས་ལག་སྟོང་ཡང་ཕོག་དོ་ཡོདཔ་ལུ་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་རབ་གནས་འབད་ནི་ལྷ་བསང་གསོལ་ནི་ཕྱྭ་འགུགས་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་ས་ལུ་བཅར་ནི་དང་ཞིང་ཁ་ལུ་སོན་བཏབ་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དུར་ས་བཅག་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་9་གཟའ་ཕུརཔ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་ཏེ་ལྷ་བསང་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཀླུ་མཆོད་ནི་དང་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་མི་མང་གསལ་བསྒྲགས་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་ཚུ་གཟིགས་གནང་། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་བརྒྱད་འདུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཚེས་15གི་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ནུབ་མོ་ཆུ་ཚོད་12ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་175765དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GST་བཏབ་ནི་གི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་བདུན་ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་པའི་GST་བཏབ་དགོ་མི་ཚུ་གིས་GST་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་རྒྱལ་ཁབ་ཀྱི་སྐུ་རིམ་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་གསང་སྔགས་རྡོ་རྗེ་ཐེག་པའི་དྲན་ཤེས་ཁྲོམ་ཚོགས་ཀྱི་ལས་སྣ་གནང་བའི་སྐབས་ཐུགས་འདུན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་རྫོང་ཁག་གི་སྨོན་ལམ་ཆེན་མོ་ཐེངས་15པ་དེ་སྤྱི་ཟླ་3པའི་སྤྱི་ཚེས་2ལས་6ཚུན་ཉིན་གྲངས་ལྔ་གི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17572179གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་11ལས་17ཚུན་ཉིན་གྲངས་བདུན་གྱི་རིང་དབང་འདུས་གྲྭ་ཚང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་གྱི་གུས་བཏུད་ཞུ་ནི་དང་འབྲེལ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གསུམ་པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གནང་ནི་ཨིནམ་ལས་མི་སེར་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17689744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་14ལས་18ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤུ་ན་ཁ་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་སྦེ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་བདུན་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་འབྲེལ་གཏོགས་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་8ལས་13ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་121དེ་ཅིག་གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15་སྤྱི་ཟླ་2པའི་སྤྱི་ཚེས་27ལས་སྤྱི་ཟླ་3པའི་སྤྱི་ཚེས་3ཚུན་གྲམ་ཕུ་སྨོན་ལམ་ཐང་ནང་ལུ་སྦེ་རྩི་རང་རབ་སྡེའི་བླམ་གནས་བརྟན་མཆོག་དབུ་བཞུགས་ཐོག་ རྒྱལ་དོན་ཞལ་གྲངས་100ལྷགཔ་ཅིག་གིས་ཉིན་གྲངས་ལྔའི་རིང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་གནང་ནི་ཨིནམ་ལས་འབྲེལ་ཡོད་རྒེད་འོག་12ཀྱི་མི་སེར་ཡོངས་དང་ཉེ་འདབས་ཀྱི་ཚོང་པ་དང་སློབ་གྲྭའི་ཨ་ལུ་ཚུ་གིས་རང་སོའི་གཟུགས་ཁ་ལས་ལུས་ཕྱིས་འབྲུ་སྣ་རེ་བསྣམས་ཏེ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་རྩི་རང་རབ་སྡེ་གྲྭ་ཚང་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11ལས་15ཚུན་ཚོད་དབང་འདུས་རྫོང་ཁག་ཐེད་ཚོ་རྒེད་འོག་དམར་ཏོག་ལུང་ཕྱོགས་སྤྱི་འོག་ལྷ་ཁང་རྙིང་པ་ལུ་ཡུལ་མི་ཚུ་གིས་འགོ་འདྲེན་ཐོག་གཞུང་གྲྭ་ཚང་གི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཞལ་གྲངས་50ལྷག་ཙམ་གྱིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་ཚེ་རྟ་ཟུང་འབྲེལ་གྱི་བཀའ་དབང་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17600669དང་17648364ནང་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དུས་རབས་20པ་འགོ་བཙུགསཔ་དང་གཅིག་སྤྱི་ལོ་1907ལུ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་དང་པ་གསེར་ཁྲི་མངའ་གསོལ་ཞུ་སྟེ་འབྲུག་རྒྱལ་བརྒྱུད་ཀྱི་རྒྱལ་ཁབ་ལུ་འགྱུར་བའི་ཉིནམ་ལས་འགོ་བཟུང་སྟེ་འབྲུག་རྒྱལ་ཁབ་འདི་ནང་དགའ་སྐྱིད་ཀྱི་ཉིནམ་ཤར་ཏེ་ཡོད། ང་བཅས་ར་གི་ཀྲོང་གསར་དཔོན་སློབ་སྒོ་གསུམ་གྱི་དབང་ཕྱུག་འདི་གྲྭ་ཚང་གི་བླམ་སློབ་དཔོན་དང་དཔོན་ཁག་མི་སེར་ཚུ་ག་ར་གིས་མནོ་བསམ་གཅིག་སྦེ་བཏང་སྟེ་འབྲུག་རྒྱལ་དང་པ་སྦེ་ཁྲི་མངའ་གསོལ་ཞིནམ་ལས་ཚུར་ང་བཅས་རའི་འབྲུག་རྒྱལ་ཁབ་འདི་ཧེ་མ་དང་ཕྱདཔ་ད་ཡར་རྒྱས་གོང་འཕེལ་ཚུ་ག་དེམ་ཅིག་སོང་ཡི་ག་ཁྱེད་ག་ར་གིས་ཤེས་ས་དང་མཐོང་ས་ཨིན། ད་རེས་ང་བཅས་རའི་རྒྱལ་ཁབ་འདི་ནང་ལུ་དགའ་བ་དང་སྐྱིད་པའི་ཉིནམ་ཤར། ཕ་ཤུལ་བུ་གིས་བཟུང་སྟེ་སྡོད་ནི་ཡོད་མི་འདི་ག་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཧེ་མ་ང་བཅས་ར་ཕམ་ཚུ་གིས་དཀའཝ་སྦོམ་སྦེ་སྤྱད་དེ་རྒྱལ་ཁབ་ཀྱི་དོན་ལུ་རང་སྲོག་ལུ་ཡང་མ་ཕངས་པར་དམ་ཚིག་དཔང་བཙུགས་ཀྱི་སྒོ་ལས་རྒྱལ་ཁབ་ཀྱི་དོན་ལུ་ཕྱག་ཞུཝ་ལས་བརྟེན་ཏེ་བྱུང་བྱུངམ་ཨིན་མས། ཏེ་ང་བཅས་རའི་འབྲུག་རྒྱལ་ཁབ་འདི་རྒྱལཔོ་རིམ་བྱོན་ཚུ་གི་མངའ་འོག་ལུ་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་གནས་ཏེ་ཡོདཔ་ལས་འབྲུག་གི་རྒྱལ་ཡོངས་རྒྱལ་དར་འདི་འབྲུག་གི་ངོ་རྟགས་གཙོ་བོ་ཅིག་ཨིན། དེ་ཡང་རྒྱལ་དར་གྱི་གཟུང་གཞི་ཁ་ཐུག་ལས་གསེར་མདོག་ཅན་གྱི་ཚོས་གཞི་གི་རྩ་བ་བཟུང་མི་འདི་འབྲུག་གི་རྩ་བ་གསུམ་གྱི་དང་པ་འབྲུག་བརྒྱུད་འཛིན་གྱི་རྒྱལཔོ་མཆོག་གིས་ཆོས་སྲིད་ལུགས་གཉིས་ཆབ་སྲིད་ཀྱི་རྩ་བ་བཟུང་བའི་བརྡ་མཚོན་དང་ཚོས་གཞི་ལི་ཁྲི་གི་གཡབ་རྩེ་འབད་མི་འདི་ནང་པའི་ཆོས་ལྡན་གྱི་རྒྱལ་ཁབ་སྒྲུབ་བརྒྱུད་བཀའ་རྙིང་ཟུང་འབྲེལ་གྱི་བསྟན་པ་རྒྱལ་ཁབ་མཐའ་དབུས་མེད་པར་ཁྱབ་པའི་བརྡ་མཚོན་ཨིན། ཚོས་གཞི་གཉིས་ཀྱི་མཐུད་མཚམས་འབྲུག་དཀརཔོ་གི་ཆ་པར་བསྣོལ་མི་འདི་རྩ་བ་གསུམ་གྱི་གཉིས་པ་རྒྱལ་ཁབ་ཀྱི་མིང་གི་བརྡ་མཚོན་དང་འབྲུག་གི་རྐང་ལག་བཞི་གི་ནོརབུ་ལྕམ་ཁ་ཡར་བལྟ་མི་འདི་རྒྱལ་ཁབ་ནང་ཕུན་ཚོགས་སྡེ་བཞིའི་དཔལ་ཡོན་གོང་འཕེལ་གྱི་བརྡ་མཚོན་ཨིན། འབྲུག་གི་ཚོས་གཞི་དཀརཔོ་འདི་རྩ་བ་གསུམ་གྱི་གསུམ་པ་རྒྱལ་ཁབ་ཀྱི་འབངས་མི་སེར་ཚུ་ཐ་དམ་ཚིག་དང་ལས་རྒྱུ་འབྲས་གཙོ་བོ་སྟོན་པའི་བསམ་སྦྱོར་གཙང་མའི་བརྡ་མཚོན་ཨིནམ་ལས་རྒྱལ་དར་འདི་འབྲུག་རྒྱལཔོ་མཆོག་དང་ འབྲུག་གི་རྒྱལ་ཁབ་འབྲུག་གི་མངའ་འབངས་བཅས་རྩ་བ་གསུམ་གྱི་ངོ་བོ་ཨིནམ་ལས་འབྲུག་མི་ཡོངས་ཀྱིས་རྒྱལ་དར་ལུ་དད་དམ་གྱི་གུས་ཞབས་དང་བརྩི་མཐོང་སྦོམ་སྦེ་ཞུ་དགོཔ་ཨིན། དེ་བཟུམ་སྦེ་འབྲུག་ཙན་དན་བཀོད་པའི་རྒྱལ་ཁབ་ནང་དཔལ་ལུགས་གཉིས་བསྟན་སྲིད་སྐྱོང་བའི་མགོན་འབྲུག་རྒྱལ་པོ་མངའ་བདག་རིན་པོ་ཆེ་སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། འབངས་བདེ་སྐྱིད་ཉི་མ་ཤར་བར་ཤོག་ཟེར་འབྲུག་གི་རྒྱལ་ཡོངས་བརྟན་བཞུགས་འདི་འབྲུག་གི་རྩ་བ་གསུམ་ཇི་སྲིད་ནམ་གནས་ཀྱི་བར་ན་འགྱུར་བ་མེད་པར་བརྟན་ཅིང་གནས་ཏེ་བདེ་བ་དང་སྐྱིད་པའི་དགའ་བའི་ཉིམ་རྒྱུན་ཆད་མེད་པར་ཤར་བའི་རྒྱལ་ཡོངས་ཀྱི་རེ་སྨོན་ཞུ་བའི་དོན་ཨིན། ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་རང་དབང་རང་བཙན་དང་དགའ་སྐྱིད་ཀྱི་ངང་ལུ་གནས་པའི་དུས་ལུ་ཁྱིམ་ཚང་རྒྱལ་ཁབ་ལུ་ངོ་ལོག་པའི་དབྱིབས་དམག་ཚུ་གིས་ང་བཅས་རའི་རྒྱལ་ཁབ་ཀྱི་ཞི་བདེ་དང་རང་དབང་སྲུང་སྐྱོབ་ལུ་ཉེན་འཛུགས་བྱུང་སྟེ་ར་འབད་རུང་མི་དབང་འབྲུག་རྒྱལ་བཞི་པ་མཆོག་གིས་དྲག་ཁག་གསུམ་གྱི་དམག་སྡེ་དབུ་ཁྲིད་མཛད་དེ་ཉེན་འཛུགས་རྩ་མེད་བཟོ་སྟེ་རྒྱལ་ཁབ་ཨ་རྟག་ཧ་ལུགས་ཞི་བདེ་ལུ་བཀོད་གནང་ཡི། ང་བཅས་འབྲུག་ཆོས་ལྡན་གྱི་རྒྱལ་ཁབ་ནང་ལུ་ང་བཅས་ར་གི་རྫོང་ཁག་20གི་མི་སེར་ད་རིས་ང་བཅས་ངལ་རངས་དགོཔ་དང་སེམས་དགའ་དགོཔ་འདུག་ཟེར་སླབ་ནི། ཏེ་ད་རིས་ང་བཅས་ར་འབྲུག་རྒྱལ་ཁབ་ནང་གི་རྫོང་ཁག་20གི་མི་སེར་ལུ་ཏེ་ང་བཅས་ར་མངའ་བདག་རིན་པོ་ཆེའི་ཁ་ཐུག་ལས་ཏེ་གཞུང་གི་ཁ་ཐུག་ལས་ཏེ་ང་རའི་ཁ་ཐུག་ལས་ཏེ་ང་བཅས་ར་རྫོང་ཁག་20གི་མི་སེར་ཚུ་ལུ་ཏེ་ད་རིས་ཀྱི་ཉིནམ་འདི་ནང་ལུ་ཏེ་ག་ར་ལུ་ང་བཅས་ར་འབྲུག་རྒྱལ་ཁབ་ནང་གི་དབྱིབས་དམག་ཚུ་ཁོང་རའི་སྒར་ནང་ལས་བཏོན་བཏང་སྟེ་ཨིན་ཟེར་ཞུ་ནི་ཨིན། དེ་ལས་མི་དབང་འབྲུག་རྒྱལ་བཞི་པ་མཆོག་གིས་དཔལ་ལྡན་འབྲུག་པའི་རྒྱལ་ཁབ་འདི་ཨ་རྟག་ཧ་ལུགས་སྦེ་ཞི་བདེ་ལུ་བཀོད་གནང་མི་ཤུལ་ལས་སྤྱི་ལོ་2005ལུ་བཀྲ་ཤིས་གཡང་རྩེ་རྫོང་ཁག་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་སྐབས་ལུ་མི་དབང་མཆོག་གསེར་ཁྲི་ལས་དགོངས་ཞུ་མཛད་ནི་ཟེར་རྒྱལ་ཡོངས་ལུ་གསུངས་གནངམ་ལས། ཆོས་སྲིད་དཔོན་སློབ་དབྱིན་ལོ་2008ལུ་འབྲུག་རྒྱལ་ལྔ་པ་སྦེ་གསེར་ཁྲི་མངའ་གསོལ་མཛད་གནང་ནི། མི་སེར་ག་ར་ཚ་གྱང་གི་གནས་ཅིག་ལུ་འགྱུར་ཡོད་རུང་རྒྱལ་སྲས་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གསེར་ཁྲི་མངའ་གསོལ་ཞུ་ནི་ཨིན་པའི་བཀའ་རྒྱ་གནངམ་ལས་བརྟེན་རྒྱལ་ཡོངས་ལུ་བསམ་བརྗོད་ལས་འདས་པའི་དགའ་ཚོར་ཡང་བྱུང་ཡི། ང་བཅས་ར་གི་རྒྱལ་ཁབ་ཀྱི་མཐའ་དོན་ཚུ་ག་ར་ང་བཅས་ར་གི་རེ་བ་ལས་ལྷག་སྟེ་སྦེ་ང་བཅས་ར་འབད་མི་ཚུགས་ཟེར་མནོ་མི་ཚུ་ཡང་ག་ར་དོན་གྲུབ་ཚུགས་ཅི། ཨིན་དེ་ར་འབད་རུང་ད་ཧེ་མ་གི་འདི་ཧེ་མ་སྦེ་ཡར་སོང་། ད་ལས་ཕར་འཐབ་ཅིག་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནི་འབདཝ་ལས་བརྟེན་ཏེ་གེ་སར་གྱིས་དང་པ་ཁོ་གི་ད་ལཱ་གི་སྦྱང་བ་འདི་ཏེ་གཞན་རབ་ཏུ་བྱུངམ་འདྲཝ་ཅིག་འབད་བ་ཅིན་ལོ་གཅིག་ལྷགཔ་ཅིག་ཐོབ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས། ཏེ་ད་སྦྱང་བ་གནམ་མེད་ས་མེད་ཡུན་རིངམོ་ཅིག་ཁོ་མི་ཐོབ་ནི་མས། མ་ཐོབ་དེ་ར་འབད་རུང་ཏེ་ཁོ་གིས་འབད་མ་ཚུགསཔ་དང་འབད་མ་ཤེསཔ་རྩ་ལས་མེད། གེ་སར་ཁོ་ར་གི་ཏེ་ལཱ་འབད་ཐངས་ཁོ་ར་གི་མནོ་བསམ་བཏང་ཐངས་གནས་སྐབས་ཨ་ནི་ཚུ་ལྟཝ་ད་འདི་གནམ་མེད་ས་མེད་ལེགས་ཤོམ་ར་ཡོད། དེ་ནི་ང་ར་གི་བུ་ཚུ་འབདཝ་ལས་བརྟེན་ཏེ་ལེགས་ཤོམ་ཡོད་ཟེར་སླབ་མེན། ཁོ་གིས་ཚ་ཁ་མ་ཚུདཔ་འདྲཝ་ཅིག་འབད་བ་ཅིན་ངེ་གི་ལཱ་དང་འགན་ཁག་འདི་ང་ཁོ་ལུ་བྱིན་ནི་གི་མནོ་བསམ་ར་མེད་ད། དེ་ནི་འབདཝ་ལས་བརྟེན་ཏེ་ཏེ་ངེ་གི་འགན་ཁག་འདི་གེ་སར་ལུ་སྤྲོད་དེ་སྦེ་ཏེ་ང་དགོངསམ་ཞུ་ནི་སྦེ་ཐག་བཅད་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་སླབ་ནི། དབང་འབྲུག་རྒྱལ་ལྔ་པ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་སྤྱི་ལོ་1980 ཟླ་གཉིས་པའི་ཚེས་21དང་རང་ལུགས་གནམ་ལོ་ལྕགས་སྤྲེལ་ལོ་ལུ་འབྲུག་བརྒྱུད་འཛིན་གྱི་རྒྱལ་སྲས་སྦེ་སྐུ་འཁྲུངས་ཞིནམ་ལས་དགུང་ལོ་ཆུང་ཀུའི་སྒང་ལས་སྐུ་ཡོན་སྦོམ་བཞེས། སྐྱེ་འགྲོ་ཡོངས་ལུ་འགྲན་ཟླ་མེད་པའི་བྱམས་དང་སྙིང་རྗེ་གི་མཛད་པ་སྐྱོང་གནང་དང་གནང་བཞིན་དུ་སྤྱི་ལོ་2004 ལུ་བརྒྱུད་འཛིན་རྒྱལ་པོའི་འབྱུང་གནས་ཆོས་རྩེ་དཔོན་སློབ་ཀྱི་ཁྲི་ལུ་མངའ་གསོལ་ཞུ་ཡི། དེ་ལས་རིམ་གྱིས་སྦེ་མི་དབང་མཆོག་གིས་སྤྱི་ལོ་2006 ལས་འབྲུག་རྒྱལ་ལྔ་པའི་ཕྱག་འགན་བཞེས་ཏེ་ཕྱག་ལཱ་ཚུ་གནང་བཞིན་དུ་སྤྱི་ལོ་2008 ལུ་གཞུང་འབྲེལ་གྱི་ཐོག་ལས་རྒྱལ་པོའི་གསེར་ཁྲི་མངའ་གསོལ་ཞུ་ཡི། ང་ར་རྫོང་ཁག་རེ་རེ་བཞིན་དུ་སྦེ་ག་ཏེ་འགྱོ་འགྱོ་ཏེ་ཁྱོད་ར་མི་སེར་ཚུ་དང་གཅིག་ཁར་གདོང་ཁ་རྐྱབ་སྟེ་སྦེ་ཏེ་མི་སེར་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་ཚུ་ལུ་ཏེ་ག་ཏེ་འགྱོ་འགྱོ་སྐྱིད་སྡུག་ཐོབ་སྦེ་བཟོ་གནང་ནི་ལགས། མི་དབང་འབྲུག་རྒྱལ་ལྔ་པ་མཆོག་གསེར་ཁྲི་མངའ་གསོལ་ཞུ་ཞིནམ་ལས་རྒྱལ་ཁབ་ཀྱི་ཕྱག་ལཱ་འགོ་དང་པ་དེ་ར་འཁོར་ལམ་ཡོད་མེད་ལུ་མ་གཟིགས་པར་མཐའ་དབུས་མེད་པའི་གཡུས་ཚན་སོ་སོ་ལས་ཕར་ལ་བརྒལ་ལུང་སྤུབ་གནང་སྟེ་ཆརཔ་དང་ཉིམ་གྱི་གདུང་བའི་དཀའ་བ་དང་དུ་བླངས་ཏེ་ཞབས་སྐོར་གནང་ཞིནམ་ལས་མི་སེར་དཀའ་ངལ་ཡོད་མི་ཚུ་དངོས་སུ་སྤྱན་གྱིས་གཟིགས་ཏེ་ས་ཆའི་སྐྱིད་སྡུག་དང་འབྱུང་བཞིའི་རྐྱེན་ངན་ལུ་བརྟེན་པའི་སྐྱིད་སྡུག་གཞན་ཡང་སྐྱིད་སྡུག་གི་རིགས་མ་འདྲཝ་ཕོག་སྟེ་ཡོད་མི་ག་ར་ལུ་ཐུགས་བྱམས་དང་བརྩེ་བའི་སྒོ་ལས་སྐྱིད་སྡུག་མ་ཐུབ་ཐུབ་གནང་སྟེ་མི་སེར་དགའ་སྐྱིད་དང་ལྡནམ་བཟོ་གནང་ཡི། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་མཆོག་གི་མཛད་བྱ་ཁག་ཆེ་ཤོས་ཅིག་ང་བཅས་རའི་རྒྱལ་ཁབ་ནང་ལུ་དམངས་གཙོའི་གཞུང་གི་གཞི་བཅའམ་འདི་བཙུགས་གནང་སྟེ་ཡོདཔ་ཨིན། དེ་ཡང་འབྲུག་རྒྱལ་ཁབ་འདི་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ལྔ་གི་བྱམས་སྐྱོང་གི་འོག་ལུ་འབངས་མི་སེར་ཚུ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་བསུ་སྟེ་སྤྱི་ལོ་2008 ལུ་མི་ལོ་100 འཁོར་བའི་རྒྱལ་ཡོངས་དགའ་སྟོན་བརྩི་སྲུང་ཞུ་ནི་དང་གཅིག་ཁར་མི་དབང་མངའ་བདག་ཡབ་སྲས་གཉིས་ཀྱི་ཞབས་ལས་རྒྱལ་ཁབ་ཀྱི་ཕུགས་ཀྱི་རང་དབང་དང་མི་དམངས་ཀྱི་བདེ་སྐྱིད་ལུ་དགོངས་བཞེས་གནང་སྟེ་འབྲུག་རྒྱལ་བརྒྱུད་ཀྱི་རྒྱལ་ཁབ་འདི་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་བརྒྱུད་རྒྱལ་ཁབ་ཀྱི་རིང་ལུགས་ཅིག་ལུ་སྲོལ་གཏོད་གནང་ཡི། ད་ལོ་ངོ་100 གི་ཧེ་མ་ང་བཅས་ར་འབངས་མི་སེར་ཚུ་གིས་དབང་ཚད་ཚུ་ག་ར་འབྲུག་རྒྱལ་དང་པ་གོ་སོ་ཨོ་རྒྱན་དབང་ཕྱུག་ལུ་ཕུལ་མི་འདི་ད་རེས་རྒྱལཔོ་ཡབ་སྲས་གཉིས་ཀྱི་ཁ་ཐུག་ལས་ཡིད་ཆེས་དང་བློ་གཏད་རེ་བ་དང་གཅིག་ཁར་སྨོན་ལམ་བཏབ་སྟེ་སྦེ་ད་ང་བཅས་ར་མི་སེར་ཚུ་ལུ་རྩིས་སྤྲོད་གནང་མི་ཨིན། ང་ར་སྨོན་ལམ་འདི་ང་བཅས་ག་ར་སྡོད་སྡོད་པའི་བར་ན་ལུ་ཏེ་ཚེ་འདི་ཅིག་ ང་བཅས་ར་རྒྱལ་ཁབ་ལུ་ག་དེ་དྲག་དྲག་རྩ་འགེངས་ཏེ་སྦེ་ར་ཕྱག་ཞུ་ལགས། སྔོན་གོང་གི་དྲིན་ཅན་གྱི་ཕམ་ཚུ་གིས་གནམ་མེད་ས་མེད་དཀའཝ་སྤྱད་དེ་སྦེ་དཔལ་ལྡན་འབྲུག་པའི་རྒྱལ་ཁབ་འདི་ལེགས་ཤོམ་སྦེ་བདག་འཛིན་འཐབ་སྟེ་སྦེ་རྒྱལ་ཁབ་འདི་ལོ་གཅིག་བ་ལོ་གཅིག་སྒྲིང་སྒྲིང་དང་ལེགས་ཤོམ་བཟོ་སྟེ་རྒྱལ་ཡོངས་དམིགས་ཡུལ་ཚུ་དོན་འགྲུབ། སྟབས་མ་བདེཝ་ཚུ་ལེགས་ཤོམ་སྦེ་སེལ་གནང་། ད་དམངས་གཙོ་གི་ལམ་ལུགས་འདི་འགོ་བཙུགསཔ་ད་ལུ་ལེགས་ཤོམ་སྦེ་འགོ་བཙུགས། དེའི་རྒྱབ་ལས་ལོ་གཅིག་བ་ལོ་གཅིག་ར་ལེགས་ཤོམ་སྦེ་འབྲུག་རྒྱལ་ཁབ་ནང་ལུ་བཏགས་ཏེ་སྦེ་ལོ་10་དང་ལོ་20་མེན་པར་ལོ་100་ཀྱི་རྒྱབ་ལས་དུས་ནམ་ར་འབད་རུང་ང་བཅས་ར་དམངས་གཙོ་གི་ལམ་ལུགས་འདི་རྒྱལ་ཁབ་དང་མི་སེར་ལུ་ཕན་ཐོགས་སྦེ་བཞག་དགོ། ད་ད་ལས་ཕར་ཁྱེད་ར་གིས་ང་བཅས་ར་རྒྱལ་ཁབ་དང་མི་སེར་ལུ་ཐ་དམ་ཚིག་གཙོ་བོ་བཏོན་ཏེ་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་དུས་ནམ་ར་འབད་རུང་རྒྱལཔོ་དང་མི་སེར་གྱི་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད། དེ་འབདཝ་ད་ཕྱག་ལེགས་ཤོམ་སྦེ་ཞུ་མ་ཚུགས་པ་ཅིན་ཏེ་ཁྱེད་ལུ་དྲན་གསོ་འབད་ནི་འདི་རྒྱལཔོ་དང་མི་སེར་གྱི་འགན་ཁུར་ཨིན། དེ་ལས་སྤྱི་ལོ་2010ལོའི་སྤྱི་ཚོགས་ལྷན་བཞུགས་གནང་ས་དང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ལྕམ་རྗེ་བཙུན་པདྨ་རྒྱལ་བཙུན་ལུ་བཀྲ་ཤིས་མངའ་གསོལ་ཞུ་ནི་ཟེར་བཀའ་རྒྱ་གནང་མི་དེ་གིས་འབྲུག་མི་ཡོངས་ལུ་འབྲུག་གི་བརྒྱུད་འཛིན་རྒྱལ་བརྒྱུད་ཀྱི་དོན་ལུ་རྒྱལ་བཙུན་བཞེས་དགོ་པའི་གི་རེ་བ་ཁ་སྐོམ་པའི་ཆུ་བཟུམ་དྲན་ཏེ་ཡོད་མི་གི་གདུང་བ་བསལ་ཏེ་རྒྱལ་ཡོངས་ལུ་བསམ་བརྗོད་ལས་འདས་པའི་དགའ་སྤྲོ་བྱུང་ཡི། ཏེ་ད་ལོ་ཚད་ལས་འབད་རུང་འགན་ཁུར་ལས་འབད་རུང་ཏེ་སྙན་ཆ་རེ་རེ་རེ་ཅིག་ལགས། ད་ང་ར་གི་ཚེ་ཧེ་མ་གི་ལས་འཕྲོ་ཟེར་སླབ་རུང་འདྲ། རྒྱལ་པོའི་གི་ལུང་བསྟན་ཟེར་རུང་བུམོ་འདི་གི་མིང་རྗེ་བཙུན་པདྨ་ཟེར་དེ་སྦེ་སླབ་ཨིན་ལགས། ད་མོ་ར་ཕྱད་པའི་གི་ཉིནམ་ལས་ར་ཏེ་ང་ར་མི་ཚེ་འདི་ནང་ལུ་ཚེ་འདི་ཅིག་ཏེ་མོ་དང་གཅིག་ཁར་སྡོད་ནི་སྦེ་མནོ་བསམ་བཏང་སྟེ་འགོ་བཙུགས་ཡི། ད་མོ་གདོང་ཁར་སྟོནམ་ད་འདི་ང་བཅས་ར་མི་སེར་ཚུ་གིས་ག་དེ་སྦེ་མཐོང་ག་ང་སླབ་མི་ཤེས་ལགས། ཏེ་ཨིན་དེ་ར་འབད་རུང་ཏེ་ང་ར་གི་མིག་ཏོ་ཁར་འདི་ཏེ་མོ་ལེགས་ར་ལེགས་པས་ལགས། མོ་དང་པ་ཉམ་ཆུང་ཨིན། ཏེ་ཉམ་ཆུང་ཡོད་པའི་ནང་ལས་སེམས་གནམ་མེད་ས་མེད་ལེགས་ཤོམ་ཡོད། ཏེ་བསམ་པ་བཟང་ཏོག་ཏོ་ལགས། ད་ལས་ཕར་ར་འབད་རུང་ང་བཅས་ར་རྒྱལ་ཁབ་དང་མི་སེར་ལུ་ག་དེ་དྲག་དྲག་འཐུས་ཤོར་མེད་པར་རྩ་འགེངས་ཏེ་སྦེ་ར་ཕྱག་ཞུ་འོང་ལགས། དེ་ག་བ་དྲག་སྦེ་ང་ར་གིས་ལེགས་ཤོམ་སྦེ་ར་ཤེས། ཏེ་ང་བཅས་རའི་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཀྱི་བར་ན་ཞི་བདེ་དང་དགའ་སྐྱིད་ཚད་མེདཔ་སྦེ་བྱུང་སྟེ་ཡོདཔ་ཨིན་རུང་ད་རེས་དུས་ཀྱི་འགྱུར་བ་དང་བསྟུན་ཉིནམ་གཅིག་བ་ཉིནམ་གཅིག་དཀའ་ངལ་མང་སུ་མང་སུ་འབྱུང་མི་ཁར་རྒྱལ་སྤྱིའི་གནས་སྟངས་དང་བསྟུནམ་ད་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ཀྱིས་ལོངས་སྤྱོད་དེ་ཡོད་པའི་ཞི་བདེ་དང་དགའ་སྐྱིད་འདི་ལུ་ཉེན་ཁ་སྦོམ་སྦེ་ར་བྱུང་སྟེ་ཡོདཔ་ཨིན། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་འགན་ཁུར་འབག་སྟེ་ལཱ་རྩ་འགེངས་ཏེ་མ་འབད་བ་ཅིན་སྔོན་དང་ཕུ་ཕ་མེས་གང་ལས་ར་ཡུན་རིངམོ་སྦེ་ལོངས་སྤྱོད་དེ་ཡོད་མི་ཞི་བདེ་དང་སྲུང་སྐྱོབ་འདི་ལུ་ཉེན་ཁ་སྦོམ་སྦེ་ར་ཡོདཔ་ཨིན། You must have certain universal values. The idea of justice, service, duty, and compassion. If you are a good human being, what you will do then is to work hard, to have a high degree of integrity, show perseverance, commitment, and courage. If you have these qualities, the future of the country will be a mirror image of who we are and what we can achieve. We come from a small country. We need to take ownership. We need to take a part in nation building. So be it during security problems, be it during natural disasters, or be it during our everyday life, we have to be conscientious, responsible, committed citizens. If you know where you've come from, you know where to go. ད་དུས་དང་བསྟུན་ད་ཁག་ཆེ་ཤོས་ཆེ་ཤོས་ཅིག་འདི་ང་བཅས་ར་རྒྱལ་ཁབ་ནང་ལུ་མི་རིགས་ཆོས་ལུགས་ལུང་ཕྱོགས་ལུ་མ་བལྟ་བར་འབད་ཞིནམ་ད་ག་ར་གིས་མི་ཆེ་འབྲིང་ཆུང་གསུམ་གྱིས་ང་འབྲུགཔ་ཨིན་ཟེར་སླབ་ཚུགསཔ་བཟོཝ་མ་ཚད་རྒྱལ་ཁབ་འབག་སྟེ་སྦེ་རྒྱལ་ཁབ་ལུ་ཤ་ཚ་ཏོག་ཏོ་སྦེ་ཕྱག་ཞུ་ཚུགསཔ་བཟོ་ནི་འདི་ཁག་ཆེ་ལགས། So in other words, whether you're from the east, north, west, south, the emergence of a single national identity. ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་དེ་ཡོད་པ་ཅིན་ཏེ་ད་ལས་ཕར་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ཞི་བདེ་དང་གཅིག་མཐུན་འདི་སྔར་བ་ལྷག་སྒྲིང་སྒྲིང་བཟོ་ནི་གི་གོ་སྐབས་ཡོད་ལགས། རྒྱལཔོ་ལུ་གཅེསཔ་འདི་ང་བཅས་ར་མི་སེར་ཟེར། མི་སེར་གྱི་རེ་བ་འདི་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཟེར་སླབ་དོ་བཟུམ་སྦེ་ཁྲིམས་ཀྱི་རིང་ལུགས་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་ཚུ་ལེགས་ཤོམ་སྦེ་གཞི་བཙུགས་གནང་ལགས། འདྲ་མཉམ་མི་སྡེའི་དཔལ་འབྱོར་གོང་འཕེལ་གཙོ་བོ་བཏོན་དགོ་པ་ཅིན་གཞུང་སྐྱོང་ལེགས་ལྡན་དགོ་པས་ལགས། ངན་ལྷད་བཀག་དམ་འབད་དགོ་ས། མི་སེར་གྱི་རེ་འདོད་ཚུ་རེ་བ་ལས་ལྷག་དོན་འགྲུབ་དགོ་པ་ཅིན་དེ་གི་གཞི་རྩ་ངོ་མ་འདི་ར་ཁྲིམས་ཀྱི་རིང་ལུགས་འདི་ཨིན་པས་ལགས། ད་ཁྲིམས་ཀྱི་རིང་ལུགས་ཟེརཝ་ད་ལུ་དེ་ནང་ལུ་ཡང་ཧམ་པ་གཉིས་སྦེ་འདུག་ས། དང་པ་འདི་ཁྲིམས་ཀྱི་འདུན་ས་ལས་འབད་ཞིནམ་ད་ཡར་ལྟག་ལས་ཕར་བཞུགས་མི་ཚུ་གིས་ཕྱག་ལཱ་མཛདཔ་ད་ལུ་ཆགས་སྡང་ཕྱོགས་རིས་མེད་པར་དྭངས་གསལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ཡོད་ལགས། འདི་ཁག་ཆེ་ལགས། དེ་བ་ཁག་ཆེཝ་འདི་ང་བཅས་ར་མི་སྡེ་གིས་སྦེ་མི་སེར་གྱིས་ཁྲིམས་ལུ་གུས་ཞབས་དང་རྒྱབ་སྐྱོར་ཡིད་ཆེས་དེ་ཕུལ་དགོཔ་ཡོད་ལགས། ད་ད་ལས་ཕར་འགོ་བཟུང་སྟེ་ལགས། དུས་ཀྱི་འགྱུར་བ་དང་འཁྲིལཝ་ད་ལགས། འཛམ་བུ་གླིང་གི་གནས་སྟངས་དེ་ལུ་བལྟཝ་ད་ལུ་ད་ད་ལས་ཕར་གྱི་ང་བཅས་ར་གདོང་ཁ་གི་ལམ་འདི་གྱེན་གཟར་དྲགས་དང་ལྗིད་ཆེ་དྲགས་འོང་ཟེར་དེ་སྦེ་མནོཝ་མས་ལགས། ཏེ་ད་ད་རེས་ནངས་པ་གི་གནས་སྟངས་བལྟ་སྦེ་འབད་བ་ཅིན་མ་ཤེསཔ་མ་མཐོངམ་འདི་ག་ཡང་མི་འོང་ལགས། ག་ར་ཚ་གྱང་ལངས་པའི་གི་ལོ་རྒྱུས་ཨིན་པས་ལགས། ཏེ་ལཱ་མ་ཐོབ་པའི་གི་དཀའ་ངལ། ངན་ལྷད་ཀྱི་ཉེན་ཁ་དང་རྒྱལ་ཁབ་ཀྱི་བུ་ལོན་གྱི་ཚ་གྱང་ལགས། དབུལ་ཕོངས་ཀྱི་དཀའ་ངལ་ལེ་ཤ་ཅིག་ར་འདུག་ལགས། གཅིག་ཁ་ཐུག་བཏང་པ་ཅིན་གཅིག་ཁ་ཐུག་ཆདཔ་མས་ལགས། ད་རིས་ལངས་ནངས་པ་མི་ལང་པས་ལགས། ཏེ་དོ་རུང་དེ་བཟུམ་སྦེ་ང་བཅས་ར་རྒྱལ་ཁབ་ནང་ལུ་ཆོས་སྡེ་གི་རྒྱལ་ཁབ་ཟེར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ད་རིས་ནངས་པ་ཡང་སྒྲིང་སྒྲིང་སྦེ་ཡོད་ལགས། ཨིན་དེ་ར་འབད་རུང་ད་ལས་ཕར་འགོ་བཟུང་སྟེ་མི་རིགས་ཆོས་ལུགས་ལུང་ཕྱོགས་ཟེར་ང་བཅས་ར་ཏེ་ནང་ན་ལས་སྲིད་ཆ་ལོང་གཅིག་གཅིག་བློ་གཏད་མ་ཚུགསཔ་ཐལ། ཁ་མ་འཆམ། ཏེ་ནང་འཁྲུག་ལངས་ཏེ་སྦེ་ཡར་སོང་པ་ཅིན་དེ་གིས་དོ་རུང་ང་བཅས་རྒྱལ་ཁབ་མེདཔ་བཏང་ནི་གི་ཉེན་ཁ་འདུག་ལགས། ད་ལས་ཕར་འབད་རུང་ར་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་སྟབས་མ་བདེཝ་ཐེབས་ཐོན་འོང་ཟེར། ད་སྦོམ་སྦོམ་ཆུང་ཆུང་ག་དེ་སྦེ་ཐོན་འོང་ག་འདི་སླབ་མི་ཤེས་པས་ལགས། ཐག་ཆོད་འབད་ཆོད་ང་བཅས་ཀྱི་མི་ཚེ་འདི་ནང་ལུ་སྟབས་མ་བདེཝ་ཐོན་འོང་ལགས། ཁག་ཆེ་ཤོས་ཆེ་ཤོས་འདི་ར་སྟབས་མ་བདེཝ་ཚུ་གནས་སྐབས་ཀྱི་ཐོག་ལས་སྦེ་ང་བཅས་ར་ག་ཡ་ར་ལགཔ་མཐུད་མནོ་བསམ་ཅིག་སྦེ་བཏང་ཚ་གྱང་འབག་རིག་པ་གི་ཐོག་ལས་སྦེ་འབད་ཞིནམ་ད་སྟབས་མ་བདེཝ་ཚུ་སེལ་ནི་འདི་ཁག་ཆེ་ལགས། ད་ང་བཅས་ར་ཁེ་ཕན་ལེ་ཤ་ཡོད་པའི་ནང་ལས་ཁེ་ཕན་རྩ་ཆེ་ཤོས་སྦོམ་ཤོས་འདི་ག་ཅི་སྨོ་ཟེར་བ་ཅིན་འདི་ང་བཅས་ར་རྒྱལ་ཁབ་ཆུང་ཀུ་འབད་ནི་འདི་གིས་ཨིན་ལགས། ལཱ་འབདཝ་ད་ལུ་རོགས་བ་དྲག་སྦེ་ང་བཅས་ཀྱིས་འབད་ཚུགས་ས། རོགས་ཀྱིས་ལོ་10་དགོ་པ་ཅིན་ང་བཅས་ལོ་གཅིག་ནང་འབད་ནི་ས། རོགས་ཀྱིས་ལོ་གཅིག་ནང་འབད་བ་ཅིན་ང་བཅས་ཀྱིས་བདུན་ཕྲག་གཅིག་ནང་ལུ་འབད་ཚུགས་ལགས། འབད་མ་ཚུགསཔ་མེད་ས། ད་ད་རེས་ནངས་པ་གི་གནས་སྟངས་བལྟཝ་ད་ལུ་ང་བཅས་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན་པས། ཏེ་འབད་མ་འབད་ཅིག་དང་རང་གི་ཚ་གྱང་དང་རྒྱལ་ཁབ་ལུ་ཤ་ཚ་ཐངས་འདི་ཨིན་ཟེར། རྒྱལ་ཁབ་སྦོམ་གྱི་རྒྱུ་ནོར་ལོངས་སྤྱོད་འདི་ང་བཅས་མེདཔ་འདི་ཧ་གོ་ལགས། དེ་འབདཝ་ད་རྒྱལ་ཁབ་ཆུང་ཀུ་ལག་ཁར་ནང་ལུ་རྒྱལ་ཁབ་སྦོམ་གྱི་སྟབས་མ་བདེཝ་འདི་ག་ར་ཐོན་མཐོང་པ་ཅིན་ལྟ་མ་ང་བཅས་སྐྱེ་ས་སྐྱེ་རུང་ར་དེ་ལས་བརྟེན་ཏེ་སྦེ་སྐྱེ་འོང་ཟེར་སླབ་སླབ་ས་ར་ཨིན་ལགས། ང་བཅས་འབྲུགཔ་ཚུ་ཚ་ཁ་མ་ཚུདཔ་ག་ནི་ཡང་མེད་ལགས། ང་བཅས་མཁས་དྲགས་ཨིན་ལགས། ང་བཅས་སྒྲིང་སྒྲིང་ལགས། ང་བཅས་བསམ་པ་བཟང་ཏོག་ཏོ་ལགས། དཀའཝ་སྤྱད་སྤྱད་པའི་མི་འབད་ནི་འདི་གིས་གོ་སྐབས་ཐོབ་པ་ཅིན་འཕྲོ་བརླག་མི་བཏང་ཟེར། ལཱ་ག་ཅི་ཡོད་རུང་སྦོམ་པོ་ཆུང་ཆུང་ལུ་མ་བལྟ་བར་འབད་ཞིནམ་ད་གདོང་ཁར་ཡོད་མི་འདི་བརྒྱ་ཆ་ལས་བརྒྱ་ཆ་བརྩོན་ཤུགས་བཏོན་ཏེ་སེམས་མ་ཡེངས། འདི་ཁག་ཆེཝ་སྦེ་ཆ་བཞག་སྟེ་ཞུན་དག་ཏོག་ཏོ་སྦེ་འབད་གནང་ཟེར། ཨ་ནི་ཁག་ཆེ་ལགས། རྒྱལ་ཁབ་ཀྱི་ཕྱག་ལཱ་འབད་རུང་ཕྱི་ནང་གི་ལཱ་འབད་རུང་ཁྱོད་ར་གི་ཆོས་ཡོན་ཏན་འབད་རུང་ཁྱོད་ར་བུ་གཞི་གསོ་ནི་འབད་རུང་ཚོང་ལཱ་འཐབ་སྟེ་ར་འབད་རུང་ཧ་ལམ་ཅིག་ཤེསཔ་དགོཔ་ཐབས་ཐོབ་ཨ་ནི་འདི་དགོ་ར་མི་དགོ་ཟེར། ལྟ་མ་ང་བཅས་རྒྱལ་ཁབ་སྐྱེ་ས་སྐྱེ་བ་ཅིན་དེ་ལས་བརྟེན་ཏེ་སྦེ་སྐྱེ་འོང་། རྒྱལ་པོ་གིས་མི་སེར་ལུ་ཤོབ་སླབ་ར་མི་སླབ་ཟེར། ཏེ་དེ་བཟུམ་སྦེ་དོ་རུང་དུས་ཀྱི་འགྱུར་བ་དང་འཁྲིལཝ་ད་ལུ་དམངས་གཙོ་གི་ལམ་ལུགས་དེ་གསརཔ་སྦེ་འགོ་བཙུགས་གནང་སྦེ། དེ་ང་ཧེ་མ་ལས་ར་སླབ་ཅི་ལགས། དམངས་གཙོ་གི་ལམ་ལུགས་འདི་གྲུབ་འབྲས་འདི་མེན། གྲུབ་འབྲས་ངོ་མ་འདི་ར་དམངས་གཙོ་ལམ་ལུགས་འདི་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འཐབ། འཕྲལ་ཕུགས་གཉིས་ལུ་མི་སེར་གྱི་རེ་འདོད་ཚུ་དོན་འགྲུབ། དེ་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཡོངས་དམིགས་ཡུལ་ཚུ་ལེགས་ཤོམ་སྦེ་ར་ཏེ་གྲུབ་འབྲས་མི་གི་གདོང་ཁར་ཐོན་ཚུགསཔ་སྦེ་བཟོ་དགོ་ཟེར། ཏེ་དེ་བཟུམ་མའི་གི་འགན་ཁག་འདི་ཏེ་གནམ་མེད་ས་མེད་སྦོམ་ཅིག་ཨིན་ལགས། འདི་དང་འདྲཝ་སྦེ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤྱི་ལོ་2008ལུ་དམངས་གཙོའི་གཞུང་གི་བཙག་འཐུ་ལས་གྲུབ་པའི་གཞུང་དང་པ་འདི་ལུ་གསུང་གནང་དོ་བཟུམ་སྦེ་ར་ད་རེས་ཀྱི་གཞུང་གསརཔ་འདི་ལུ་ཡང་མི་སེར་གྱི་ཕན་བདེ་སེམས་ཁར་བཞག་སྟེ་ངན་ལྷད་ཀྱི་ལཱ་འདི་རྩ་མེད་བཏང་སྟེ་སྦེ་གཞུང་སྐྱོང་དགོཔ་ཁག་ཆེ་བའི་སྐོར་ལས་གསུང་གནང་ཡོདཔ་མ་ཚད་དམངས་གཙོའི་རིང་ལུགས་ཀྱི་གཞི་འགྱམ་འདི་སྒྲིང་སྒྲིང་བཞག་དགོ་པའི་གསུང་གནང་ཡི། 2008ལུ་རྒྱལཔོ་ཡབ་སྲས་གཉིས་ཀྱིས་དམངས་གཙོ་ལམ་ལུགས་འདི་འགོ་བཙུགས་གནང་ཡི་ལགས། ཏེ་འགོ་བཙུགསཔ་ད་ལུ་དེ་གི་དམིགས་ཡུལ་ཁག་ཆེ་ཤོས་དེ་ར་ཁྲིམས་ཀྱི་རིང་ལུགས་འདི་གཙོ་བོ་བཏོན་ཞིནམ་ད་དེ་ལས་བརྟེན་གཞུང་སྐྱོང་ལེགས་ལྡན། གཞུང་སྐྱོང་ལེགས་ལྡན་ལས་བརྟེན་ཏེ་སྦེ་ང་བཅས་ར་ཕྱག་ལཱ་ག་ཅི་ར་མཛད་རུང་ཆགས་སྡང་ཕྱོགས་རིས་མེད་པར་དྭངས་གསལ་གྱི་ཐོག་ལས་འཕྲལ་ཕུགས་གཉིས་རྒྱལ་ཁབ་ཀྱི་མཐའ་དོན་གཙོ་བོ་བཏོན་ཏེ་རྒྱལ་ཡོངས་དམིགས་ཡུལ་ཚུ་དོན་འགྲུབ། མཇུག་མཐའ་མཇུག་ལུ་ང་བཅས་ར་མི་སེར་ཚུ་མ་འོངས་པ་གི་སྐབས་ལུ་ངལ་རངས་ཏོག་ཏོ་དགའ་ཏོག་ཏོ་སྐྱིད་ཏོང་ཏོ་ཏེ་སྒྲིང་སྒྲིང་སྦེ་བཞག་ནི་འདི་ཨིན་ལགས། མི་ལ་ལུ་ཅིག་གིས་འདི་དམངས་གཙོ་ལམ་ལུགས་ཟེརཝ་ད་ཏེ་རང་གི་རྒྱབ་སྐྱོར་བྱིན་མི་གི་སྲིད་དོན་ཚོགས་པ་འདི་རྒྱལ་ཁ་ཐོབ་པ་ཅིན་ཏེ་ད་ལས་ཕར་འགོ་བཟུང་སྟེ་ཏེ་ཁྲིམས་དང་མ་འཁྲིལ་བར་འབད་ཞིནམ་ད་ག་ཅི་ར་འབད་རུང་ཏེ་ཐོབ་ཟེར། ལའི་སེནསི་འབད་རུང་ཐོབ། ཚོང་ལཱ་འབད་རུང་ད་འགོ་ཐོན། གོ་སྐབས་འདུག། ཧེ་མ་མ་ཐོབ་མི་འདི་ད་རེས་ནངས་པ་ཐོབ། ད་ཞི་གཡོགཔ་ཅིག་འབད་བ་ཅིན་ཏེ་གོ་གནས་ཅན་གྱི་ས་གོ་ཡོད་རིགས་ཡོད་ཚད་ཅིག་ནང་ལུ་ཏེ་རང་གི་མཐུན་ལམ་དང་འཁྲིལ་ཏེ་སྦེ་འབད་ཞིནམ་ད་ད་རང་གི་སྲིད་དོན་ཚོགས་པ་རྒྱབ་སྐྱོར་བྱིན་མི་འདི་ཏེ་རྒྱལ་ཁ་ཐོབ་སྟེ་སྦེ་ཡར་སོང་པ་ཅིན་ཏེ་གོ་གནས་ཅན་གྱི་ས་གོ་ནང་ལུ་ཏེ་གོ་སྐབས་བཟངམ་ཐོབ་ཟེར། ཕར་ཕྱི་རྒྱལ་ཁབ་འགྱོ་ནི། རང་གི་ཆོས་ཡོན་ཏན་བལྟ་ནི། ཏེ་ད་ལོ་ལྔ་གི་རིང་ལུ་ཏེ་མཐུན་ལམ་གྱི་ཐོག་ལས་འབད་ཞིནམ་ད་ཏེ་ལམ་ཚུ་བདེ་ཏོག་ཏོ་སྦེ་ཏེ་གོ་སྐབས་ཚུ་རྒྱ་ཆེ་ས་ལས་སྦེ་ཐོན་འོང་ཟེར། ཏེ་དེ་བཟུམ་སྦེ་ར་ད་ལ་ལུ་ཅིག་གིས་འདི་ད་ང་བཅས་ར་ཁ་རྗེ་མེདཔ་ལས་བརྟེན་ག་ར་གིས་གདོང་ཁ་ལུ་གཅིག་ལུ་རྒྱབ་སྐྱོར་བྱིན་ཏེ་མཇུག་མཐའ་མཇུག་ལུ་རང་གི་སྲིད་དོན་ཚོགས་པ་འདི་ཕམ་སོ་ཟེར་ག་ལས་ཏེ་གནམ་མེད་ས་མེད་འདྲོག་ཚེ་ལ་ལུ་ངོ་ཡང་ཚ། ད་ཨ་ནི་བཟུམ་གྱི་དམངས་གཙོ་གི་ལམ་ལུགས་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་དགོ་ར་མི་དགོ་ལགས། ད་ང་ར་གིས་བལྟ་བ་ཅིན་མི་སེར་དམངས་གཙོ་ཚོགས་པ་གིས་ཏེ་ད་རེས་གཞུང་སྐྱོང་ནི་གི་གོ་སྐབས་ཐོབ་ད་ད་དེ་ཚུ་ག་ར་མི་བདེན་ཟེར་དེ་སྦེ་བཟོ་ནི་ཡོདཔ་ཅིག་ཏེ་ཁྱེད་ཀྱིས་སྦེ་ར་བལྟ་དགོ་ལགས། ཏེ་དེ་མ་ཚད་ཏེ་དོ་རུང་ར་ད་ལས་ཕར་འགོ་བཟུང་སྟེ་ལོ་ལྔ་གི་ནང་འཁོད་ནང་ལུ་ཁྱེད་ཀྱིས་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་ཏེ་མི་སེར་དང་རྒྱལཔོ་གི་རྒྱབ་སྐྱོར་འདི་ལྷག་བསམ་རྣམ་དག་གི་ཐོག་ལས་ཧྲིལ་བུམ་སྦེ་བྱུང་ལགས། དེ་འབདཝ་ད་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ལགས། མི་ཆེ་འབྲིང་ཆུང་གསུམ་འཕྲལ་ཕུགས་གཉིས་ཀྱི་གནས་སྟངས་ང་བཅས་ར་རྒྱལ་ཡོངས་དམིགས་ཡུལ་རྩ་ཆེ་ཏོག་ཏོ་ལེ་ཤ་དོན་འགྲུབ་དགོཔ་ཡོད། ཁྱེད་ཀྱིས་ང་བཅས་ར་མི་གི་གདོང་ཁར་ར་འཐུས་ཤོར་སོ་མཐོང་རུང་ར་འཐུས་ཤོར་དེས་ཟེར་སླབ་ནི་གི་འགན་ཁག་དེ་ ཏེ་མི་སེར་དང་རྒྱལཔོ་ལུ་ཅོག་ར་འཐདཔ་སྦེ་ཕོགཔ་ཨིན་ལགས། ཏེ་ང་བཅས་ར་མི་སེར་ཚུ་ལས་ཏེ་ང་ར་རྒྱལཔོ་སྦེ་སྡོདཔ་ད་ལུ་ཏེ་ཕྱག་ཞུ་བའི་སྐབས་ནམ་ར་འབད་རུང་མ་འདྲོག་མ་འཚེར། ནམ་ར་འབད་རུང་ང་བཅས་ར་མི་སེར་དང་རྒྱལ་ཁབ་ཀྱི་མཐའ་དོན་གཙོ་བོ་བཏོན་ཏེ་སྦེ་རྩ་འགེངས་ཏེ་སྦེ་ར་ཕྱག་ཞུ་ཡི་ལགས། ཕྱག་ཞུཝ་ད་ལུ་དུས་ཨ་རྟག་ར་ང་བཅས་ར་ཕམ་རྒན་གཞོན་ལས་འགོ་བཟུང་ཨ་ལུ་བུ་ཚུ་ཅིག་ལས་ར་འགོ་བཟུང་ག་ར་གིས་རྒྱབ་སྐྱོར་དང་བློ་གཏད་སྦོམ་བྱིན་མི་འདི་ལུ་ཧིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ཏེ་ད་ལས་ཕར་ར་འབད་རུང་ར་ང་བཅས་ར་སྤྱི་ཚོགས་ཀྱི་འཐུས་མི་དང་ག་ར་གིས་ཏེ་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་འོང་ཟེར་གྱི་ཁས་བླངས་དམ་བཅའ་ཡོད་ལགས། རང་ཟླ་དང་པའི་ཚེས་11་ལས་17་ཚུན་ཉིན་གྲངས་བདུན་གྱི་རིང་དབང་འདུས་གྲྭ་ཚང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་གྱི་གུས་བཏུད་ཞུ་ནི་དང་འབྲེལ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གསུམ་པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གནང་ནི་ཨིནམ་ལས་མི་སེར་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17689744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་14་ལས་18་ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་སྤུ་ན་ཁ་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་སྦེ་དགེ་སློང་ཞལ་གྲངས་100་ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་བདུན་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་འབྲེལ་གཏོགས་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་8་ལས་13་ཚུན་ཉིན་གྲངས་དྲུག་གི་རིང་ནཱ་ལེནྡྲ་བཤད་གྲྭ་ནང་ལུ་སྦེ་དགེ་སློང་ཞལ་གྲངས་120་དེ་ཅིག་གིས་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་གྱི་ཞི་བདེ་ལུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་རྒྱལ་ཁབ་ཀྱི་སྐུ་རིམ་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་གསང་སྔགས་རྡོ་རྗེ་ཐེག་པའི་དྲན་ཤེས་ཁྲོམ་ཚོགས་ཀྱིས་ལས་སྣ་གནང་བའི་སྐབས་ཐུགས་འདུན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་རྫོང་ཁག་གི་སྨོན་ལམ་ཆེན་མོ་ཐེངས་15་པ་དེ་སྤྱི་ཟླ་3་པའི་སྤྱི་ཚེས་2་ལས་6་ཚུན་ཉིན་གྲངས་ལྔ་གི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲིད་འཛིན་འགོ་དཔོན་དང་གཅིག་ཁར་17572179་གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་དང་པའི་ཚེས་11་ལས་15་སྤྱི་ཟླ་2་པའི་སྤྱི་ཚེས་27་ལས་སྤྱི་ཟླ་3་པའི་སྤྱི་ཚེས་3་ཚུན་གྲམ་ཕུ་སྨོན་ལམ་ཐང་ནང་ལུ་སྦེ་རྩི་རང་རབ་སྡེའི་བླམ་གནས་བརྟན་མཆོག་དབུ་བཞུགས་ཐོག་དགེ་འདུན་ཞལ་གྲངས་100་ལྷགཔ་ཅིག་གིས་ཉིན་གྲངས་ལྔའི་རིང་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་བསྟན་སྤྱིའི་སྐུ་རིམ་འབྱུང་བ་སྤྱི་མདོས་གནང་ནི་ཨིནམ་ལས་འབྲེལ་ཡོད་རྒེད་འོག་12་ཀྱི་མི་སེར་ཡོངས་དང་ཉེ་འདབས་ཀྱི་ཚོང་པ་དང་སློབ་གྲྭའི་ཨ་ལུ་ཚུ་གིས་རང་སོའི་གཟུགས་ཁ་ལས་ལུས་ཕྱི་འབྲུ་སྣ་རེ་བསྣམས་ཏེ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་རྩི་རང་རབ་སྡེ་གྲྭ་ཚང་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། རང་ཟླ་དང་པའི་ཚེས་11་ལས་15་ཚུན་ཚོད་དབང་འདུས་རྫོང་ཁག་ཐེད་ཚོ་རྒེད་འོག་དམར་ཏོག་ལུང་ཕྱོགས་སྤྱི་འོག་ལྷ་ཁང་རྙིང་པ་ལུ་ཡུལ་མི་ཚུ་གི་འགོ་འདྲེན་ཐོག་གཞུང་གྲྭ་ཚང་གི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཞལ་གྲངས་50་ལྷག་ཙམ་གྱིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15་ལུ་ཚེ་རྟ་ཟུང་འབྲེལ་གྱི་བཀའ་དབང་དང་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་17600669་དང་17648364་ནང་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རིག་གཞུང་མཐོ་རིམ་སློབ་གྲྭ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་ནང་ལུ་འཛུལ་ཞུགས་འདི་སྤྱི་ཟླ་3་པའི་སྤྱི་ཚེས་1་ལས་སྤྱི་ཚེས་15་གི་ཕྱི་རུ་ཆུ་ཚོད་5་ཚུན་འགོ་འདྲེན་འཐབ་ནི་ཟེར་ཨིན་མས། གོང་འཁོད་མཐོ་རིམ་སློབ་གྲྭ་ཚུ་གི་འཛུལ་ཞུགས་འདི་ www.rub.edu.bt ནང་ལས་འབྲེལ་མཐུན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་བཟུམ་སྦེ་ཤེས་རབ་རྩེ་ནང་ལུ་ BSc in Life Science, BSc in Mathematics, BSc in Chemistry, BSc in Physics ཨིན་པ་ཅིན་འཛུལ་ཞུགས་འདི་སྤྱི་ཟླ་4་པའི་སྤྱི་ཚེས་15་ལས་སྤྱི་ཟླ་5་པའི་སྤྱི་ཚེས་5་ནུབ་མོ་ཆུ་ཚོད་12་ཚུན་འབད་ཚུགས་ཟེར་ཨིན་མས། འཛུལ་ཞུགས་ཀྱི་ཚད་གཞི་ཆོས་ཚན་དང་འཁྲིལ་བའི་ས་སྟོང་འཛུལ་ཞུགས་ལས་འཆར་ཚུ་གི་སྐོར་ལས་མཐོ་རིམ་སློབ་གྲྭ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་དགོཔ་དང་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085་དང་བཟང་སྤྱོད་སྒྲོལ་མ་དང་གཅིག་ཁར་17896887་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནི་གི་དུས་ཚོད་འདི་སྤྱི་ཟླ་3་པའི་སྤྱི་ཚེས་2་ཚུན་ཨིནམ་ལས་ ད་རེས་ལས་ཉིན་གྲངས་བདུན་ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་པའི་ཇི་ཨེསི་ཊི་བཏབ་དགོ་མི་ཚུ་གིས་ཇི་ཨེསི་ཊི་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་22ཀྱི་རིང་ཏི་དངུལ་ཀྲམ་འབུམ་གཅིག་དང་སྟོང་ཕྲག་56སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ཚུ་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo and a very warm welcome to BBS News with me, Tandin Phuntsho. In the headlines, Their Majesties attend Rabsel installation at Genen Lhakhang in Phulari in Gelephu Mindfulness City. Over 16,000 volunteers in Gelephu Mindfulness City is giving local business a significant boost. And erratic weather and land degradation are taking heavy toll on farms and GDP. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, Their Majesties the Gyalyums, and members of the royal family graced the installation of the Rabsel at Genen Lhakhang being built in Phulari in Gelephu Mindfulness City and later joined the volunteers of the fifth Zhabtog program at Central Park to plant trees. The Gyenin Nekhang in Phulari, being built upon the royal command of His Majesty the King, commenced construction in June 2025. It is modeled after the Dezfü Lhakhang in Thimphu and will be a cornerstone among the sacred landmarks to bless the Gelephu Mindfulness City. Meanwhile, on the third day of the ongoing fifth volunteer program, the volunteers, divided into 28 teams, worked at seven work sites across GMC. Their Majesties joined those working at the Central Park, a 35.5-acre designated park near Gelephu town, to plant trees. 108 flowering trees were planted, selected so the park has blossoming trees throughout the year. On the other sites, volunteers continued working on the enrichment of the elephant corridors and clearing land near landmark sites. Sonam Pem for BBS News. Dorji Lopen appointed Phurba Dorji as the Sungkhop of Her Majesty Queen Mother Sangye Choden Wangchuck in Punakha Dzong today. The 41-year-old from Wangdue became monk at the age of 8 and received comprehensive monastic training. He later pursued higher Buddhist studies and also completed 6 years of meditation retreat. He served as the secretary to His Holiness the 68th Je Khenpo, late Tenzin Dendup Rinpoche. Prior to this appointment, he devoted his time to a life of contemplative practice as a wandering meditator in Barishong and Mensephu. The arrival of thousands of volunteers for the volunteer works in Gelephu Mindfulness City is not only transforming work sites across Gelephu, it is also quietly energizing the town's economy. From fully booked hotels to busy restaurants, shops and vegetable markets, the town is witnessing an economic ripple effect. Today, Gelephu town looks noticeably livelier. Shops are crowded, restaurants are busy, and hotels are filled to capacity. Many shopkeepers say a large number of their recent customers are volunteers. According to the shop owners, items such as hats, sickles, gloves, and protective arm sleeves are among the fastest selling products in town. Hotels, too, are feeling the surge. Lama Residency, one of the centrally located hotels in Gelephu with about 10 rooms, is fully occupied today. Total room be 10. All of our rooms are currently occupied by volunteers coming from different parts of the country. We received several calls from groups wanting to book rooms, some in groups of 10 to 15 people, but we had to decline as there were no rooms available. Restaurants are experiencing the same momentum. Kitchens are busier than usual, preparing meals for larger groups throughout the day. Likewise, grocery shop owners also reported that daily sales have nearly doubled compared to regular business days. अहिले बेसी छ मान्छे आउँदैछ। On normal days, we earn around 12,000 to 15,000 ngultrum. However, during the voluntary works period, daily income has almost doubled, mainly due to the increased number of volunteers shopping in the town. 30 यस्तो आउँछ। The impact extends beyond shops and eateries. On a regular day, about 300 vehicles enter the parking area. But with the voluntary works program and the presence of Their Majesties, the number of vehicles has noticeably increased. At the Gelephu Bounty Market, vegetable vendors are also witnessing more customers. पहिलाभन्दा अलिकति इम्प्रुभ जाँदा चाहिँ अब त्यो जिएमसी भएर त्यो volunteer. We are seeing many new faces buying vegetables and fruits. Business has started improving steadily with the arrival of volunteers and the ongoing activities related to GMC. त्यति थाहा छैन होइन, तर नयाँ नयाँ त्यो कहिले नदेख्ने मान्छेहरू पनि देख्दैछ। Currently, more than 16,000 volunteers are taking part in the fifth voluntary works in Gelephu, and their presence is clearly boosting the local economy. With more voluntary works planned in the coming months and growing activities under the Gelephu Mindfulness City, business owners in Gelephu say they are optimistic. For many in town, the spirit of service is not only building the future city, it is also strengthening livelihoods today. For Pasang Dorji in Gelephu, Namgay Dem for BBS News. Around 3,000 residents depend on the Semjong Dzongkhag Road, most of whom rely on agriculture and livestock for their livelihoods. The road, constructed 25 years ago and blacktopped about a decade ago, has deteriorated steadily. Residents say the road's worsening condition has increased travel time and vehicle maintenance expenses. They are now urging the Department of Surface Transport to carry out road improvement works. The more than 7-kilometer road begins from Changchi in Gosarling Gewog. The stretch up to the cottage and small industry park located at the foot of Semjong remains in fairly good condition. However, beyond that point, the road quickly deteriorates into large potholes with worn-out blacktop, making travel bumpy and dusty. The Department of Surface Transport recently filled many of the potholes with mud. However, residents say the repair may not last long, especially with the monsoon approaching. When the road was newly blacktopped, it used to take less time to travel to Damphu. Now, as the road condition worsens, traveling has become very challenging and travel time has increased. नालीमा नगएपछि। Due to the poor drainage systems in some areas, the road condition has deteriorated. We would be grateful if the government could repair it at the earliest. यो फेरि maintenance. However, the Semjong Dzongkhag Road is not among the 146 Dzongkhag roads identified by the Department of Surface Transport for improvement under the current 13th Five-Year Plan. During the last Meet the Press session, an official from the Ministry of Infrastructure and Transport said the remaining 79 road improvement works would be taken up once funding is secured. Until the Department of Surface Transport prioritizes the Semjong Road, residents will have no choice but to continue traveling on the road that is steadily worsening. For Pema Tshewang in Tsirang, this is Kinzang Lhaden, BBS News. Bhutan is a global leader in forest conservation, but a new landmark report warns our very way of life is under threat. Climate change is no longer a future risk. It is a $169 million annual hit to Bhutanese economy. The erratic weather is squeezing farmers and the nation's paycheck. The fragile mountain environment makes Bhutan one of the most vulnerable countries on earth to climate change. A new national assessment reveals that erratic weather and land degradation are already taking a massive toll on food production. Farmers lose crops worth nearly $570,000, affecting over 1,600 acres of farmlands every year, which is equivalent to roughly 900 football fields. The numbers are staggering. Bhutan is already losing an average of over $169 million every year to climate disasters. That is nearly 7% of entire GDP. Water is the biggest challenge. While Bhutan rely on farming for livelihoods, only 18% of wetland farms have irrigation. Even worse, 61% of dryland farms lack any proper irrigation at all. With only 3% of land suitable for crops, every landslide and every flood is a blow to national food security. The report warns that if these impacts intensify, Bhutan's GDP could shrink by 3% by the year 2050. The main impacts would be lower hydropower output, reduced crop yields, and damage to roads and bridges. To fight back, experts recommend a shift to climate-smart farming, better water management, and modernizing early warning systems to protect homes and harvests. Kezang Chopel for BBS News. Across the country, small-scale entrepreneurs are turning local resources into livelihood opportunities, adding value to their backyards. However, for many, limited access to proper equipment and market linkages continues to restrict growth. In Yangtse Gewog of Trashiyangtse, one home-based winemaker is facing exactly that challenge. While passion and experience are at disposal, the tools to expand remains a challenge. In the quiet hills of Yangtse, Dema has turned her home into a modest winery. The 54-year-old first learned the art of winemaking as a teenager, working beside her mother. More than three decades later, that childhood skill has matured into a livelihood. A month-long wine processing training further strengthened her competency. What began as a tradition is now her small enterprise. The hopes to expand and meet market standards came in the form of a bottle cap sealing machine some 4 years ago. The district administration provided the machine on a cost-sharing basis. However, it did not work as expected. Initially, lockdowns impacted my business. Later, getting bottles and caps was a challenge. The situation worsened when the bottle cap sealing machine stopped working. Without a proper sealing, it is difficult to supply my products in the market. Attempts were made to repair the machine, but to no avail. Today, each bottle's cap is hand-sealed. Dema says improper sealing poses risk to the quality and safety of the wine. As such, marketing her products is challenging. Priced between 170 to 400 ngultrum, the four varieties of wine that Dema produces are sold from her home and occasionally during local events. The process is slow, but she continues one bottle at a time. I earn around 10,000 ngultrum annually from selling wine. The income is not enough to repay my monthly loan installment, which is double of what I earn from selling wine in a year. Consequently, I have to depend on other sources of income, including growing cash crops such as avocados. For now, though income remains modest and challenges persist, optimism does not fade. Dema hopes to expand her business one day and dreams that her children will carry forward the legacy she has patiently nurtured from her backyard. For Sonam Dargay in Trashiyangtse, this is Sonam Wangdi for BBS News. A recap of our main stories. Their Majesties attend Rabsel installation at Gyaincain Lhakhang in Phulari in Gelephu Mindfulness City. Over 16,000 volunteers in Gelephu Mindfulness City is giving local business a significant boost. And erratic weather and land degradation are taking heavy toll on farms and GDP. And in the weather, mostly cloudy weather with light rain and snowfall is expected over the high altitude areas and passes during the evening or night hours over the next 3 days. That ends the news from BBS. All our stories on our website, bbs.bt, and social media platforms. Thank you for your time. Goodbye. For the peace and well-being of the nation and to support the smooth and visionary development of Gelephu Mindfulness City, the 15th annual Dzongkhag Moenlam Chenmo of Trashigang will be held from 2nd to 6th March 2026. In this regard, the general public is cordially invited to attend and receive the blessings. For further information, please contact the Moenlam Chenmo Member Secretary at 17572179. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 7 days from today. Taxpayers are encouraged to file their GST return on time to avoid penalties in accordance with the GST Act and rules. The online application portal for College of Language and Cultural Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education and Shartse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Sherubtse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Hello and kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད་སེམས་དགའ་ཡི། In May 2015, His Majesty the King and Her Majesty the Gyaltsuen visited Merak and Sakteng, two of the most inaccessible villages in Bhutan. The historic visit was truly special for the communities who continue to carry on their ancient traditional way of life to this day. Their Majesties arrived in Merak on May 24th, having travelled straight from Samdrup Jongkhar, driving across the Eastern Highway, along the farm roads, and finally walking an hour uphill through stunning pasture lands. In Gengu village, offerings of fruits, flowers, and wine were laid out in welcome, and the people received Their Majesties with tsokchang. As twilight descended, Their Majesties arrived at Merak, which legend says was named because the people set fires, clear the land before settling here. Smoke from sang purified the air, which was filled with laughter and excitement as the people joyfully welcomed Their Majesties in their unique and special way. ཞབས་ནཱ་བྱོན་ནི་ཟེརཝ་ད་ལུ་ང་བཅས་སེམས་ཁ་ལས་འདི་ནམ་བྱོན་ནི་ཨིན་ན་ཟེར་མནོ་ཡི་ལགས། ནམ་བྱོན་ནི་ཟེར་ནཱ་ད་རིས་བྱོན་ནི་ཟེར་སླབ་ད་ལུ་ང་བཅས་མི་ཚུ་ཨ་ནི་སྨོ་ལགས། ཨ་ནི་གོ་ལ་ཚུ་ཧིང་སངས་ས་སྦེ་གི་དེ་ལས་ང་བཅས་ནཱ་བཅའ་སྒྲིག་རྐྱབ་སྟེ་བྱོན་དོ་ཟེར་ཞུ་གེ་ལགས། དེ་ཟེརཝ་ད་ང་བཅས་གནམ་མེད་ས་མེད་སེམས་དགའ་སྟེ་སྡོད་ཟེར་ཞུ་གེ་ལགས། ས་མཐའ་ཟུར་ཨིན་རུང་ལགས། མར་བ་ཛར་ལུ་སྡོད་མི་གི་ཁྲོམ་ཁ་ལུ་སྡོད་མི་མི་བཟུམ་འབད་བ་ཅིན་ང་བཅས་ནཱ་བཟའ་ནི་འཐུང་ནི་མང་སུ་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་སྐྱོན་ཚུ་ར་ག་ཅི་སྨོ་ཟེར་བ་ཅིན་ཨ་ནི་ཏི་རུ་གི་དཀའ་ངལ་ཨ་ཙི་ཅིག་འདུག་ཟེརཝ་ད་ལུ་ཏི་རུ་གིས་ཁོང་ཁྲོམ་ཁ་ལུ་སྡོད་མི་མི་དང་ཕྱདཔ་ད་ལུ་འདི་ང་བཅས་མངམ་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་འདི་ག་ཅི་ཡོད་སྨོ་ཟེར་བ་ཅིན་ཏེ་ལོ་གཅིག་ངེའི་ནང་སྡོད་རུང་ར་ཏེ་བཟའ་ནི་འཐུང་ནི་འབག་བཞག་ཡོད་ལགས། ཏེ་མར་དང་དར་ཙིན་ང་རང་ལས་ཐོན་དོ། ཏེ་ད་མི་དབང་མངའ་བདག་རིན་པོ་ཆེ་སྐུ་དྲིན་ལས་བརྟེན་ཏེ་སྦེ་ནཱ་ག་རི་ལམ་སྦོ་ལོགས་ཁར་ལྷོད་སྦེ་གོང་འཕེལ་མ་འདྲཝ་ཅིག་ད་ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། In Merak, Their Majesties, accompanied on this royal visit by His Royal Highness Gyaltsab Jigme Dorji Wangchuck, met with the people, visited homes and lhakhangs. His Majesty granted an audience and a special tokha to the people gathered at the Merak Primary School ground. His Majesty spoke to the people about their significant contributions as a community to the traditional heritage of the country and addressed issues faced by the people. ནཱ་མེ་རག་དང་སག་སྟེང་ཁ་ཐུག་གི་འདི་ག་ཅི་སྦེ་ཁག་ཆེཝ་སྦེ་ཆ་བཞགཔ་སྨོ་ཟེར་བ་ཅིན་དང་པ་ནཱ་གི་ལམ་ལུགས་སྲོལ་འདི་མ་འདྲཝ་ཅིག་ཡོད་ལགས། ལམ་ལུགས་སྲོལ་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་བདག་འཛིན་འཐབ་ནི་འདི་ཁག་ཆེ་ལགས། ད་ལྟོ་ནཱ་གྱོན་ཆས་ལས་ར་འབད་རུང་ནཱ་གི་གཡུས་ཁ་གི་ལུགས་སྲོལ་འབད་རུང་བྱ་བ་སྤྱོད་ལམ་འབད་རུང་གཞན་ཁ་དང་མི་འདྲ། ཏེ་ཨ་ནི་འབདཝ་ད་ཨ་ནི་ལམ་ལུགས་སྲོལ་འདི་ཚ་གྱང་ཡོད། ལྟ་མ་ཉམས་ཡར་ནི་འོང་། ཨ་ལུ་བུ་ཚུ་ཚུ་ག་ར་ཆོས་ཡོན་ཏན་ཅིག་བལྟ། ནཱ་གཡུས་ཁར་མི་སྡོད་ཟེར་སླབ། གཞུང་འགྱོ་ཡི་ཟེར་ཐིམ་ཕུག་ལས་ཕར་འཛུལ། གཉེན་རྐྱབ། དགེ་ལེགས་ཕུག་ཕུན་ཚོགས་གླིང་། ཡང་ཕར་སྤ་རོ་ལས་ཕར། ད་རུང་ལོག་ནཱ་གཡུས་ཁར་མི་འགྱོ་ཟེར། ཡར་ལ་མཐོ་ས་ལུ་ནོར་སེམས་ཅན་ཅིག་ལས་བརྒལ་ག་ནི་ཡང་མེད་ཟེར། དེ་བ་འདི་ཁྲོམ་ནང་ལས་ཕར་འགྱོ་སྦེ་ཁེ་ཁེ་སོ་སོ་སྦེ་ཐོན་པ་ཅིན་དགའ་ནི་མས་ཟེར། སོ་ཨ་ནི་ཉེན་ཁ་ཅིག་ཡོད། ཨ་ནི་འབདཝ་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ང་བཅས་ར་མེ་རག་སག་སྟེང་གི་ལམ་ལུགས་སྲོལ་འདི་བསྐལ་པ་མ་སྟོང་གི་བར་དུ་བདག་འཛིན་འཐབ་པའི་གི་རེ་བ་སྨོན་ལམ་ཡོད་ཟེར། Since people still depend on animals, pasture land is a necessity for the subsistence of their livelihood. After the pasture lands were converted into government land with the enforcement of Land Act 2007, the issue has become a deep concern to them. His Majesty's assurance to the people to look into the matter greatly eased their minds. ཏེ་ང་བཅས་ར་ནཱ་མེ་རག་སག་སྟེང་གི་ཁ་ཐུག་ལུ་ང་རའི་ཁ་ཐུག་ལས་འདི་རྒྱབ་སྐྱོར་ཧྲིལ་བུམ་སྦེ་ཡོད། དང་པ་འདི་རྩྭ་འབྲོག་གི་འདི་མ་བཏུབ་བཏུབ་སྦེ་བཏང་འོང་ཟེར། ཏེ་གཉིས་པ་ཁྱེད་ཀྱི་ནང་ལུ་ང་གོ་དོ་བཟུམ་འབད་བ་ཅིན་ཁྱིམ་ས་གི་དཀའ་ངལ་ཅིག་འདུག་སྨོ། ཏེ་གཅིག་ཁྱིམ་ས་གི་ཨིན་པས། ན་ཧིང་གཞེས་ཨེ་ཀར་100ལྷགཔ་སྦེ་ཁྱེད་ལུ་ས་ཆ་བྱིན་ཡི་ཟེར། ཏེ་དོ་རུང་ར་ཁྱེད་ར་བུ་གཞི་མ་གུང་པ་གཅིག་ནང་ལུ་སྤུན་སྤུན་ཆ་ལེ་ཤ་འདུག། ཨ་ལུ་བུ་ཚུ་ཚུ་ལུ་སྐྱེཝ་བགོ་བཤའ་སྦེ་བྱིནམ་ད་ས་མི་ལང་ནི་མས་ཟེར། ཏེ་ཨ་ནི་ང་གོ་ཡི། ཏེ་ཨ་ནི་འབདཝ་ད་ཏེ་ཚར་གཅིག་ལེགས་ཤོམ་སྦེ་གུང་པ་རེ་རེ་བཞིན་དུ་སྦེ་ཁྱེད་ལུ་ཏེ་ས་ག་དེ་སྦེ་བྱིན་དགོཔ་འདུག་ག་བལྟ་སྦེ་འབད་ཞིནམ་ད་བཀའ་ཤོག་བྲིས་སྦེ་ཁྱེད་ག་ར་བློ་མ་ཕམ་ཅིག་སྦེ་ང་ཁས་བླངས་ཡོད་ཟེར། ཡ་དགའ་དང་གདུང་ཤོག། ཡ་ལེགས་པ་ཨ་ནི་རང་རང་ས་ཕའི་ག་བུ་ལི་ཆོ་ཨ་ནི་མི་དབང་མངའ་བདག་རིན་པོ་ཆེ་ག་ཕྱག་ག་ཞུ་ལེ་ག་ཨ་ནི་སྨོན་ལམ་བཏབ་ཅོ། ཡ་ཨམ་ཇོ་མོ་ག་སྨོན་ལམ་བཏབ་པ་མོ་ལེགས་པ་ཨ་ནི། ཡ་པ་ཝར་ཅིག་ཏི་བི་ག་ཁ་ཤས་ཁ་ཏོ། 1277། Through a lucky draw game, His Majesty granted essential items such as rice and curry cookers, television and radio sets, tents, milk churners, power chainsaws, and greenhouses as sera to the people. ཨམ་ཇོ་མོ་ག་སྨོན་ལམ་བཏབ་པ་སྨོ་ཨམ་ཅ། གཅིག་གསུམ་གཉིས་གཅིག། ཡ་ཨ་མ་བཀྲ་ཤིས་བདེ་ལེགས། མི་དབང་མངའ་བདག་རིན་པོ་ཆེ་ཞབས་ཁར་ཡང་གཉིས་སེ་ར་བྱིན་རླབས་ཞུ་བ་གནང་། ཡ་ལེགས་སོ་ཚུར་ཐམས་ཅད་ཀྱིས་རང་། For jubilant occasion, the people offered symbolic bilwa and celebrated the opportunity to meet the king and queen. ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་དེ་འབད་རུང་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་དམངས་ཁ་ལུ་ག་ཅི་གསུངས་གནང་ཡི་ཟེར་ད་དོན་ངོ་མ་ང་བཅས་ཁག་ཆེ་དྲགས་ག་ཅི་ཡོདཔ་སྨོ་ཟེར་བ་ཅིན་ནཱ་ལུ་དཀའ་ངལ་ཡོད་མི་འདི་དང་པ་ལ་སྒང་གསུམ་ནང་ལུ་སྡོད་མི་ང་བཅས་མེ་རག་སག་སྟེང་གི་མི་སེར་འདི་ཚུ་ལུ་རྩམ་དྲོ་ལས་བརྟེན་པའི་གི་དཀའ་ངལ་འདུག། རྩམ་དྲོ་གི་དཀའ་ངལ་འདི་ཏེ་སེལ་ནི་ཟེར་གསུངས་གནངམ་ཅིག་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་མི་རྩི་གི་དཀའ་ངལ་རེ་རེ་གཉིས་གཉིས་ཡོད་མི་ད་འཁྲིལ་ཏེ་དོན་ཚན་གཉིས་པ་དེ་ལས་དོན་ཚན་གསུམ་པ་འདི་འགོ་ལྷོདཔ་ད་ལུ་དེ་ལས་ཁྱིམ་ས་གི་དཀའ་ངལ་ཡོད་མི་རྩམ་དྲོ་ནང་ཁྱིམ་རྐྱབ་སྟེ་སྦེ་སྡོད་མི་ཏེ་ཁྱིམ་ས་གི་དཀའ་ངལ་ཧེ་མ་གནང་ཡི་གནང་ཡི་ཟེར་ཞུ་ནི་ལགས། ཧེ་མ་གནམ་ལོ་2010་དེ་ཅིག་ཁར་ད་རུང་གནང་ནི་དོན་ལས་དཀའ་ངལ་ཡོད་མི་འདི་ཚུ་གནང་ནི་ཟེར་ཞལ་ལས་ང་བཅས་མི་སེར་དམངས་ཁ་ལུ་གསུངས་གནང་མི་འདི་ལུ་འདི་ལུ་ཡང་བཀའ་དྲིན་དགའ་ཚོར་ཡོདཔ་མ་ཚད་ང་བཅས་མི་སེར་ག་ར་སེམས་དགའ་སྟེ་སྤྲོ་ཉམས་སྦོམ་བྱུང་ཡི་ཟེར་ཞུ་ནི་ལགས། Their Majesties visited individual homes in Gengo village as well as in Merak and met with the people in their homes personally. Such instances, common in Bhutan but extraordinary nevertheless, demonstrate His Majesty's abiding concern for the well-being of his people and His Majesty's desire to learn as much as possible about their hopes, dreams, and realities. ཏེ་ད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་རང་གི་ཁྱིམ་ནང་ཡང་མི་དབང་མངའ་བདག་རིན་པོ་ཆེ་ཏེ་བྱོན་སྦེ་ཏེ་བཀའ་སློབ་མ་བཏུབ་བཏུབ་སྦེ་གསུངས་གནང་ཡི། ད་ཨ་ནི་སྦེ་ར་ཨིན་ཟེར་ཏེ་ད་ག་དེ་སྦེ་ཨ་ནི་སྦེ་ཨིན་རུང་ཏེ་ཁས་བླངས་ཀྱི་ཐོག་ལས་ཏེ་ཨ་ནི་སྦེ་གནང་ནི་ཟེར་གསུངས་མི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། As is traditional during all royal visits, His Majesty granted an audience to the students and teachers of Merak School. The audience to students in Merak was especially touching, with students freely sharing their stories to His Majesty. ང་བཅས་ར་རྒྱལ་ཁབ་ལུ་འབདན་སྦོམ་འགྱོ་སྟེ་ཕྱག་ཞུ་འོང་ག། ཨ་ད་ཅི་སྦེ་ཕྱག་ཞུ་འོང་ག། ཨ་ནི་གནམ་མེད་ས་མེད་ཁག་ཆེ། ང་བཅས་རྒྱལ་ཁབ་ཆུང་ཀུ་ལཱ་ཁག་ཅིག། ཏེ་རང་དབང་གི་རྒྱལ་ཁབ། ཏེ་རང་གི་རྒྱལ་ཁབ་རང་གིས་བདག་འཛིན་མ་འཐབ་པ་ཅིན་རོགས་ཀྱིས་འདི་འབད་མི་ཅིག། ད་འབདཝ་ད་ནམ་ར་འབད་རུང་རང་གི་རྒྱལ་ཁབ་ལུ་གཙོ་བོ་བཏོན་དགོ་འདུག་པ། ཨ་ནི་ཁག་ཆེ། His Majesty granted jackets, geometry sets and books as sera to the children. In Sakteng too, His Majesty granted an audience to the people along with Tokha, and once again, essential items were granted as sera through a lucky draw game. ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ས། གནམ་མེད་ས་མེད་སེམས་དགའ་ཡི་ལགས། ཁག་ཆེ་ཤོས་ར་ང་བཅས་ར་ནཱ་ས་མཚམས་ཀྱི་བར་ལ་སྦོ་ལོགས་སྡོད་མི་མི་སེར་ནཱ་རྐྱངམ་ཅིག་མེན་ལགས། ཕར་རི་གངས་གསུམ་གྱི་མི་སེར་ལ་ཡ་ལུ་ན་ན་གླིང་བཞི་ཨ་ནི་སྦེ་ཡོད་ལགས། ས་མཚམས་བདའ་སྡོད་མི་གི་མི་སེར་ཚུ་མར་ལྷོ་ཁ་ཐུག་འབད་རུང་ཕར་བསྟན་འབྲུག་ལས་འགོ་བཙུགས་མི་འདི་གིས་ཤར་ཌའི་ཕཱམ་དང་བང་ཀྲ་ཚུན་ཚོད་ར་ང་བཅས་ས་མཚམས་ཁར་སྡོད་མི་གི་མི་སེར་ཚུ་གིས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་བདག་འཛིན་འཐབ། ཏེ་ང་བཅས་ར་གི་ཕྱི་གི་ར་བ་བཟུམ་སྦེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བདག་འཛིན་མ་ཐུབ་ཐུབ་སྦེ་འཐབ་དགོ་ལགས། ཏེ་ང་ར་གི་ཚ་གྱང་འདི་ཡར་རི་གངས་གསུམ་གྱི་མི་སེར་ཏེ་ནཱ་མེ་རག་དང་སག་སྟེང་ཏེ་ཨ་ནཱ་ལུ་ནཱ་གི་གནས་སྟངས་འདི་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ལྟ་མ་ཁྱེད་ར་ཕམ་གང་རྒན་རྒས་ཚུ་རྒས་ཤོས་ཚུ་གིས་ད་ལྟོ་རྡོ་བྲེག་ཡར་རི་ཁ་ལས་ཡར་ནོར་བཙུགས་མར་དར་རྩེ་ལས་བཏོན་ལྟོ་ཟ་སྦེ་ཁྱེད་ཀྱིས་དེ་སྦེ་རྡོ་བྲེག་རུང་ར་ཁྱེད་ཀྱི་ཨ་ལུ་བུ་ཚུ་ཚུ་གིས་ནཱ་སྡོད་བཏུབ་ག་སླབ་མི་ཤེས་པས་ས། མེན་ན་ལགས། ལྟ་མ་ཨ་ལུ་བུ་ཚུ་ཚུ་གིས་ཁྱོད་ཡོན་ཏན་ཅིག་ཐོབ་ཅི་ཟེར། ནཱ་གཡུས་ཁར་སྡོད་མ་ནུམ། ལ་ལུ་མིག་ཏོ་ཕར་ཐིམ་ཕུག་ལུ་བལྟ། ལ་ལུ་གོ་སྐབས་མར་ཕུན་ཚོགས་གླིང་ལུ་བཟུམ་མས་ཟེར། ཡང་ནཱ་མ་སྡོད་རུང་ཕོངས་མེད། ཕོངས་མེད་མ་སྡོད་རུང་མར་མོང་སྒར། མོང་སྒར་མ་སྡོད་རུང་མར་བསམ་གྲུབ་ལྗོངས་མཁར་ལས་མར་གཞིས་སྤོ་འགྱོ། ལ་ལུ་ཅིག་གཉེན་རྐྱབ། རྨགཔ་སྦེ་ཡར་སོང་། མནའམ་སྦེ་ཡར་སོང་། རོགས་བཟའ་ཚང་གཞན་ཁ་གིས་ཏེ་ཁྱིམ་ནང་ལས་ཕར་འཛུལ་ཚོང་ལཱ་རེ་འཐབ་སྦེ་ཏེ་གཡུས་སྤང་སྟེ་སྦེ་ཡར་སོང་པ་ཅིན་ད་རུང་ང་བཅས་ར་ནཱ་ཕར་ཚུར་གཡུས་ཚུ་ག་ར་སྟོངམ་སྦེ་ཐོན་ནི་གི་ཉེན་ཁ་འདུག་ལགས། ཏེ་ནཱ་གི་ལམ་ལུགས་སྲོལ་ཚུ་ཉམས། ནཱ་ས་མཚམས་བལྟ་མི་ག་ཡང་མེད། ཏེ་དེ་བཟུམ་མའི་གི་ཉེན་ཁ་འདུག་ས། ད་རྩམ་འབྲོག་གི་གནས་སྟངས་ཅིག་ནཱ་མི་སེར་གྱི་རེ་བ་རེ་ཞིག་གི་སྐོར་ལས་ང་ར་ཤེས། ཁྱིམ་ཚང་གིས་ཤེས། ཏེ་ལམ་གྱི་ཨིན་པས། ཏེ་ནཱ་ཆུ་གི་ཉེན་ཁ་འདི། ཏེ་ཨ་ནི་ཚུ་ག་ར་ང་ར་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་སྦེ་ཁྱེད་མི་སེར་གྱི་མཐའ་དོན་ཁེ་ཕན་ཕན་བདེ་ལ་སོགས་པ་ཚུ་སེམས་ཁར་བཞག་སྟེ་སྦེ་ཕྱག་ཞུ་ནི་གི་ཁས་བླངས་ཡོད་ལགས། མི་དབང་མངའ་བདག་རིན་པོ་ཆེ་ནཱ་བྱོན་ཏེ་འབདཝ་ད་ལུ་དེ་གིས་མ་ཚད་ཏེ་མི་སེར་ག་ར་བསམ་མེད་ས་སའི་སྐྱིད་སྡུག་གནང་ནི་ཟེར་གསུངས་ཏེ། དེ་ལས་ནོར་སེམས་ཅན་གྱི་ཐད་ལས་འབད་རུང་ར་ཏེ་གཞུང་གིས་ག་ཅི་གུ་ཅི་ག་ཨིན་ཏེ་འབད་ཟེར་རུང་ཏེ་སྐྱིད་སྡུག་མ་གནང་མི་ཧེ་མ་མ་གནངམ་མེན། གནང་གནང་ས་ར་ཨིན། དེ་གི་ནང་དོན་ལས་ད་རེས་ནཱ་ད་ཁོ་ར་ཞབས་ཕྱི་བཅར་གསུང་ཐོས་ད་ལུ་གནམ་མེད་ས་མེད་མི་སེར་ཆེ་འབྲིང་ཆུང་གསུམ་རྒན་གཞོན་ག་དེམ་ཅིག་ཡོད་ཚུན་འབད་རུང་གནམ་མེད་ས་མེད་ཞལ་མཇལཝ་ད་ལུ་ཏེ་བྱ་ན་མ་འདྲཝ་ཅིག་བྱུང་ཡི་ཟེར་ཞུ་ནི། ཏེ་ཚོར་སྣང་འདི་གནམ་མེད་ས་མེད་སྦོམ་ཅིག་དུས་ནམ་ཡང་བརྗེད་མ་ཚུགས་མི་གི་ཚོར་སྣང་ཨིན་ཟེར་ཞུ་ནི་ལགས། ཨུ་ནི་ཐམས་ཅད་རང་ཏེ་ག་ཁ་ཆེ་བ་ག་ཅ་ཆེ་བ་གི་ལ་ནི་ཆས་པ་ཀམ་གཡོ་སྐྱེ་ནི་མ་ཆབ་ས་ག་རང་ང་ཕའི་ག་ཐ་ནི་ལ་དབྱངས་འདོ་བ་ཐུར་བསྟན་འདོ་བ་ཐུར་ཆ་སེ་བིན་འདོ་བ་ག་དབྱངས་གི་ལ་ཨ་ནི་ཞུ་ལེ། ཀླད་ཀོར། གཅིག་ལྔ། དགུ། ཡ་ལེགས་སོ་ལེགས་སོ། བཀའ་དྲིན་ལེགས་སོ། ཤུ་ག་ནེ་ཤུ་ག་ནེ་ལ་ཚིང་ལོག་ཤོན་པ་བཀའ་དྲིན་ལེགས་སོ། ཟུམ་ཡིན་ཀུམ། ལེགས་སོ་ལེགས་སོ་ལེགས་སོ། The people and the students performed various cultural items, including some of their most sacred dances, such as the Yakcham. The Yakcham of Merak and Sakteng shows the great importance of the animal in the daily lives of the communities. ལ་རྒྱ་ལུང་རྒྱ་ཏེ་ང་བཅས་ཀ་མི་སེར་ག་ར་ད་གཅིག་ཁར་བཞེས་བཞེས་གསུང་ཐོས་ག་ར་བཞེས་བཞེས་ང་ར་གིས་མནོ་བསམ་བཟུམ་འབད་བ་ཅིན་གནམ་མེད་ས་མེད་ར་སེམས་ཧིང་དྭངས་མ་དཀྱིལ་ལས་ར་སེམས་དགའ་ཏོག་ཏོ་སྐྱིད་ཏོག་ཏོ། དེ་གིས་མ་ཚད་རང་གི་དྲིན་ཅན་གྱི་ཕམ་བཟུམ་སྦེ་བཀའ་སློབ་བཟང་བཀའ་སློབ་གསེར་གྱི་ཐིགས་པ་གནང་། དེ་གིས་མ་ཚད་བཞེས་སྒོ་ག་ར་གསོལ་རས་མ་བཏུབ་བཏུབ་གནང་མི་དེ་ལས་བརྟེན་གནམ་མེད་ས་མེད་ང་རའི་ཁ་ཐུག་ལས་ངལ་རངས་ཡེ་ཤེས་སྦོམ་ཡོད་ཟེར་ཞུ་ནི་ལགས། Their Majesties also visited the Ganju Lhakhang and offered prayers and nyenda. Following the Lhakhang visit, His Majesty visited Borangma village, which is around 30 minutes walk from Sakteng. In Sakteng too, Their Majesties visited individual homes to get to know the people even more closely. His Majesty granted an audience to students and teachers of Sakteng Lower Secondary School the next day and advised the students to study hard and make best use of their knowledge. དཔེ་ཆ་ལྟ་དགོ་མི་གི་དོན་དག་འདི་རང་སྦོམ་འགྱོཝ་ད་ལུ་ལཱ་འབད་ཚུགསཔ་སྦེ་དགོ་པས་ཟེར། ཏེ་ལཱ་འབད་ཚུགསཔ་ཟེརཝ་ད་དོ་རུང་ལཱ་ཅིག་སྦེ་མེན་པར་ལཱ་ག་ཅི་ར་འབད་དགོ་དེ་ར་འབད་རུང་ཏེ་དེ་ནང་ལས་ཏེ་གོ་ཆོད་པའི་གི་གྲལ་ཁར་ཚུད་དགོ་པས། ཏེ་དོ་རུང་ཁུངས་བཀལ་ཏེ་སྦེ་སླབ་པ་ཅིན་ཡོན་ཏན་ག་དེམ་ཅིག་ཐོབ་སྟེ་ར་འབད་རུང་ཁྱེད་ཀྱིས་ཡོན་ཏན་ཡོད་མི་འདི་གཡོག་བཀོལ་ནི་འདི་ཁག་ཆེ། ཡོན་ཏན་གཡོག་བཀོལ་ཚུགས་ག་ཅི། The people of both Merak and Sakteng Gewogs offered some of their best yaks, sheep, horses and dogs as bilwa offering in honor of Their Majesty's visit to their village. His Majesty expressed appreciation to the people for the offering and returned the animals to the community. The people and students performed various traditional cultural items like Achilam dance. His Majesty hosted a tokha for the people who gathered to offer Bilwa. ང་བཅས་གནམ་མེད་ས་མེད་བསགས་དང་གི་དགེ་བ་ནང་ལུ་སྐལ་བ་བཟང་ཡི་ཟེར་ཞུ་ནི། དེ་བཟུམ་སྦེ་ཁ་སང་ཁ་ཉིནམ་ནཱ་གནམ་གཤིས་གནས་སྟངས་འདི་གནམ་མེད་ས་མེད་སྡུག་དྲགས་ཡོད་ཟེར་ཅིག་འབད་རུང་ནཱ་ལུ་མངའ་བདག་རིན་པོ་ཆེ་ཆིབས་བསྒྱུར་གནང་བྱོནམ་ད་ལུ་ཨ་ཙི་ཅིག་གནམ་འདི་ཧིང་སངས་སངས་སོང་སྦེ་ང་བཅས་མི་སེར་ཕོ་མོ་ག་ར་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ང་བཅས་ནཱ་གཡུས་ཚན་ནང་ལུ་སྐྱ་སེར་ཕོ་མོ་ཡོངས་ད་རེས་བཟུམ་འབད་བ་ཅིན་མཇལ་མཇལ་གསུང་ཐོས་འབདཝ་ད་ང་བཅས་སའི་གནས་སྟངས་བཟུམ་ཅིག་འབད་བ་ཅིན་གནམ་མེད་ས་མེད་བྱིན་ཆགས་ཏོག་ཏོ་སྦེ་ཡར་འོང་ཟེར་ཞུ་ནི། Later in the afternoon, Their Majesties visited Lhakhangs and homes in and around Sakten village. Young and old in the village were blessed with the opportunity to meet and interact with Their Majesties. The royal visit to Merak and Sakten had a fairy tale-like quality to it for those who were fortunate enough to accompany Their Majesties. The mesmerizing landscapes and warm-hearted, hardworking people of these two villages have always drawn visitors who return with glowing testimonials. However, the Threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo and a very warm welcome to BBS News with me, Tanden Phuntsho. In the headlines, Their Majesties attend a Rabsel installation at Genen Lhakhang in Phulari in Gelephu Mindfulness City. Over 16,000 volunteers in Gelephu Mindfulness City is giving local business a significant boost. And erratic weather and land degradation are taking heavy toll on farms and GDP. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, Their Majesties the Gyalyums, and members of the royal family graced the installation of the Rabsel at Genen Lhakhang being built in Phulari in Gelephu Mindfulness City, and later joined the volunteers of the fifth Zhabtog program at Central Park to plant trees. The Genen Lhakhang in Phulari, being built upon the royal command of His Majesty the King, commenced construction in June 2025. It is modeled after the Dezfü Lhakhang in Thimphu and will be a cornerstone among the sacred landmarks to bless the Gelephu Mindfulness City. Meanwhile, on the third day of the ongoing fifth volunteer program, the volunteers, divided into 28 teams, worked at seven work sites across GMC. Their Majesties joined those working at the Central Park, a 35.5 acre designated park near Gelephu town, to plant trees. 108 flowering trees were planted, selected so the park has blossoming trees throughout the year. On the other sites, volunteers continued working on the enrichment of the elephant corridors and clearing land near landmark sites. Sonam Pem for BBS News. Dorji Lopen appointed Phurba Dorji as the Sungkhop of Her Majesty Queen Mother Sangye Choden Wangchuck in Punakha Dzong today. The 41-year-old from Wangdue became monk at the age of 8 and received comprehensive monastic training. He later pursued higher Buddhist studies and also completed 6 years of meditation retreat. He served as the secretary to His Holiness the 68th Je Khenpo, late Tenzin Dendup Rinpoche. Prior to this appointment, he devoted his time to a life of contemplative practice as a wandering meditator in Barishong and Mensephu. The arrival of thousands of volunteers for the volunteer works in Gelephu Mindfulness City is not only transforming work sites across Gelephu, it is also quietly energizing the town's economy. From fully booked hotels to busy restaurants, shops and vegetable markets, the town is witnessing an economic ripple effect. Today, Gelephu town looks noticeably livelier. Shops are crowded, restaurants are busy, and hotels are filled to capacity. Many shopkeepers say a large number of their recent customers are volunteers. According to the shop owners, items such as hats, sickles, gloves, and protective arm sleeves are among the fastest selling products in town. Hotels too are feeling the surge. Lama Residency, one of the centrally located hotels in Gelephu with about 10 rooms, is fully occupied today. All of our rooms are currently occupied by volunteers coming from different parts of the country. We received several calls from groups wanting to book rooms, some in groups of 10 to 15 people, but we had to decline as there were no rooms available. Restaurants are experiencing the same momentum. Kitchens are busier than usual, preparing meals for larger groups throughout the day. Likewise, grocery shop owners also reported that daily sales have nearly doubled compared to regular business days. अहिले बेसी छ मान्छे आउँदैछ। On normal days, we earn around 12,000 to 15,000 ngultrum. However, during the voluntary works period, daily income has almost doubled, mainly due to the increased number of volunteers shopping in the town. 30 यस्तो आउँछ। The impact extends beyond shops and eateries. On a regular day, about 300 vehicles enter the parking area. But with the voluntary works program and the presence of Their Majesties, the number of vehicles has noticeably increased. At the Gelephu Bounty Market, vegetable vendors are also witnessing more customers. पहिलाभन्दा अलिकति इम्प्रुभ जाँदा चाहिँ अब त्यो जिएमसी भएर त्यो volunteer. We are seeing many new faces buying vegetables and fruits. Business has started improving steadily with the arrival of volunteers and the ongoing activities related to GMC. त्यति थाहा छैन होइन, तर नयाँ नयाँ त्यो कहिले नदेख्ने मान्छेहरू पनि देख्दैछ। Currently, more than 16,000 volunteers are taking part in the fifth voluntary works in Gelephu, and their presence is clearly boosting the local economy. With more voluntary works planned in the coming months and growing activities under the Gelephu Mindfulness City, business owners in Gelephu say they are optimistic. For many in town, the spirit of service is not only building the future city, it is also strengthening livelihoods today. For Pasang Dorji in Gelephu, Namgay Dem for BBS News. Around 3,000 residents depend on the Semjong Dzongkhag Road, most of whom rely on agriculture and livestock for their livelihoods. The road, constructed 25 years ago and blacktopped about a decade ago, has deteriorated steadily. Residents say the road's worsening condition has increased travel time and vehicle maintenance expenses. They are now urging the Department of Surface Transport to carry out road improvement works. The more than 7-kilometer road begins from Changchi in Gosarling Gewog. The stretch up to the cottage and small industry park located at the foot of Semjong remains in fairly good condition. However, beyond that point, the road quickly deteriorates into large potholes with worn-out blacktop, making travel bumpy and dusty. The Department of Surface Transport recently filled many of the potholes with mud. However, residents say the repair may not last long, especially with the monsoon approaching. When the road was newly blacktopped, it used to take less time to travel to Damphu. Now, as the road condition worsens, traveling has become very challenging and travel time has increased. नालीमा नगएपछि। Due to the poor drainage systems in some areas, the road condition has deteriorated. We would be grateful if the government could repair it at the earliest. यो फेरि maintenance. However, the Semjong Dzongkhag Road is not among the 146 Dzongkhag roads identified by the Department of Surface Transport for improvement under the current 13th Five-Year Plan. During the last Meet the Press session, an official from the Ministry of Infrastructure and Transport said the remaining 79 road improvement works would be taken up once funding is secured. Until the Department of Surface Transport prioritizes the Semjong Road, residents will have no choice but to continue traveling on the road that is steadily worsening. For Pema Tshewang in Tsirang, this is Kinzang Lhaden, BBS News. Bhutan is a global leader in forest conservation, but a new landmark report warns our very way of life is under threat. Climate change is no longer a future risk. It is a $169 million annual hit to Bhutanese economy. The erratic weather is squeezing farmers and the nation's paycheck. The fragile mountain environment makes Bhutan one of the most vulnerable countries on earth to climate change. A new national assessment reveals that erratic weather and land degradation are already taking a massive toll on food production. Farmers lose crops worth nearly $570,000, affecting over 1,600 acres of farmlands every year, which is equivalent to roughly 900 football fields. The numbers are staggering. Bhutan is already losing an average of over $169 million every year to climate disasters. That is nearly 7% of entire GDP. Water is the biggest challenge. While Bhutan rely on farming for livelihoods, only 18% of wetland farms have irrigation. Even worse, 61% of dryland farms lack any proper irrigation at all. With only 3% of land suitable for crops, every landslide and every flood is a blow to national food security. The report warns that if these impacts intensify, Bhutan's GDP could shrink by 3% by the year 2050. The main impacts would be lower hydropower output, reduced crop yields, and damage to roads and bridges. To fight back, experts recommend a shift to climate-smart farming, better water management, and modernizing early warning systems to protect homes and harvests. Kezang Chopel for BBS News. Across the country, small-scale entrepreneurs are turning local resources into livelihood opportunities, adding value to their backyards. However, for many, limited access to proper equipment and market linkages continues to restrict growth. In Yangtse Gewog of Trashiyangtse, one home-based winemaker is facing exactly that challenge. While passion and experience are at disposal, the tools to expand remains a challenge. In the quiet hills of Yangtse, Dema has turned her home into a modest winery. The 54-year-old first learned the art of winemaking as a teenager, working beside her mother. More than three decades later, that childhood skill has matured into a livelihood. A month-long wine processing training further strengthened her competency. What began as a tradition is now her small enterprise. The hopes to expand and meet market standards came in the form of a bottle cap sealing machine some 4 years ago. The district administration provided the machine on a cost-sharing basis. However, it did not work as expected. Initially, lockdowns impacted my business. Later, getting bottles and caps was a challenge. The situation worsened when the bottle cap sealing machine stopped working. Without a proper sealing, it is difficult to supply my products in the market. Attempts were made to repair the machine, but to no avail. Today, each bottle's cap is hand-sealed. Dema says improper sealing poses risk to the quality and safety of the wine. As such, marketing her products is challenging. Priced between 170 to 400 ngultrum, the four varieties of wine that Dema produces are sold from her home and occasionally during local events. The process is slow, but she continues one bottle at a time. 10000་དེ་ཅིག་འདི་ཨ་ནི་གི་སུ་ཚུ་སྦེ་ལགས། I earn around 10,000 ngultrum annually from selling wine. The income is not enough to repay my monthly loan installment, which is double of what I earn from selling wine in a year. Consequently, I have to depend on other sources of income, including growing cash crops such as avocados. གུ་ལི་འདི་ཚུ་ཨ་ནི་ཚུ་བཙོང་སྦེ་ད་རུང་ལོན་འདི་བཏབ་དོ་ལགས། For now, though income remains modest and challenges persist, optimism does not fade. Dema hopes to expand her business one day and dreams that her children will carry forward the legacy she has patiently nurtured from her backyard. For Sonam Dargye in Trashiyangtse, this is Sonam Wangdi for BBS News. A recap of our main stories. Their Majesties attend Rabsel installation at Gyaincain Lhakhang in Phulari in Gelephu Mindfulness City. Over 16,000 volunteers in Gelephu Mindfulness City is giving local business a significant boost. And erratic weather and land degradation are taking heavy toll on farms and GDP. And in the weather, mostly cloudy weather with light rain and snowfall is expected over the high altitude areas and passes during the evening or night hours over the next 3 days. That ends the news from BBS. All our stories on our website, bbs.bt, and social media platforms. Thank you for your time. Goodbye. For the peace and well-being of the nation and to support the smooth and visionary development of Gelephu Mindfulness City, the 15th annual Dzongkhag Moenlam Chenmo of Trashigang will be held from 2nd to 6th March 2026. In this regard, the general public is cordially invited to attend and receive the blessings. For further information, please contact the Moenlam Chenmo Member Secretary at 17572179. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 7 days from today. Taxpayers are encouraged to file their GST return on time to avoid penalties in accordance with the GST Act and rules. The online application portal for College of Language and Culture Studies, College of Science and Technology, Gyalpozhing College of Information Technology, Gedu College of Business Studies, Paro College of Education, Samtse College of Education and Shartse College, Bachelor of Economics and Political Science, Bachelor of Digital Communication and Project Management, and Bachelor of Data Science and Data Analytics will open on 1st March and close on 15th March 2026 at 5 p.m. The links to the online portal for these colleges can be accessed at the Royal University of Bhutan's website, www.rub.edu.bt. The online application portal for College of Natural Resources, Jigme Namgyal Engineering College and Shartse College, BSc in Life Science, BSc in Mathematics, BSc in Chemistry and BSc in Physics will open on 15th April and close on 5th May 2026 at midnight. Please visit the university's website for details on the admission criteria, available slots for each program and the admission schedule. Admissions by other means will not be accepted. For any clarifications, please contact Pema Dorji at 17576085 or Sangchu Dema at 17896887. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད་སེམས་དགའ་ཡི། In May 2015, His Majesty the King and Her Majesty the Gyaltsuen visited Merak and Sakteng, two of the most inaccessible villages in Bhutan. The historic visit was truly special for the communities who continue to carry on their ancient traditional way of life to this day. Their Majesties arrived in Merak on May 24th, having travelled straight from Samdrup Jongkhar, driving across the eastern highway, along the farm roads, and finally walking an hour uphill through stunning pasture lands. In Gengu village, offerings of fruits, flowers, and wine were laid out in welcome, and the people received Their Majesties with tsokchang. As twilight descended, Their Majesties arrived at Merak, which legend says was named because the people set fires, cleared the land before settling here. Smoke from sang purified the air, which was filled with laughter and excitement as the people joyfully welcomed Their Majesties in their unique and special way. ཞབས་ནཱ་བྱོན་ནི་ཟེརཝ་ད་ལུ་ང་བཅས་སེམས་ཁ་ལས་འདི་ནམ་བྱོན་ནི་ཨིན་ན་ཟེར་མནོ་ཡི་ལགས། ནམ་བྱོན་ནི་ཟེར་ནཱ་ད་རིས་བྱོན་ནི་ཟེར་སླབ་ད་ལུ་ང་བཅས་མི་ཚུ་ཨ་ནི་སྨོ་ལགས། ཨ་ནི་གོ་ལ་ཚུ་ཧིང་སངས་ས་སྦེ་གི་དེ་ལས་ང་བཅས་ནཱ་བཅའ་སྒྲིག་རྐྱབ་སྟེ་བཞུགས་སྡོད་ཡི་ཟེར་ཞུ་གེ་ལགས། དེ་ཟེར་ཟེརཝ་ད་ང་བཅས་གནམ་མེད་ས་མེད་སེམས་དགའ་སྟེ་སྡོད་ཡི་ཟེར་ཞུ་གེ་ལགས། མར་བ་ཛར་ལུ་སྡོད་མི་གི་ཁྲོམ་ཁ་ལུ་སྡོད་མི་མི་བཟུམ་འབད་བ་ཅིན་ང་བཅས་ནཱ་བཟའ་ནི་འཐུང་ནི་མང་སུ་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་དཀོན་སུ་ར་ག་ཅི་སྨོ་ཟེར་བ་ཅིན་ཨ་ནི་ཏི་རུ་གི་དཀའ་ངལ་ཨ་ཙི་ཅིག་འདུག་ཟེརཝ་ད་ལུ་ཏི་རུ་གིས་ཁོང་ཁྲོམ་ཁ་ལུ་སྡོད་མི་མི་དང་ཕྱདཔ་ད་ལུ་ཏེ་ང་བཅས་མངམ་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་ཏེ་ག་ཅི་ཡོད་སྨོ་ཟེར་བ་ཅིན་ཏེ་ལོ་གཅིག་ངེ་ནང་སྡོད་རུང་ར་ཏེ་བཟའ་ནི་འཐུང་ནི་འབག་བཞག་ཡོད་ལགས། ཏེ་མར་དང་དར་ཙིན་ང་རང་ལས་ཐོན་དོ། ཏེ་ད་མི་དབང་མངའ་བདག་རིན་པོ་ཆེ་སྐུ་དྲིན་ལས་བརྟེན་ཏེ་སྦེ་ནཱ་ག་རི་ལམ་སྦོ་ལོགས་ཁར་ལྷོད་སྦེ་གོང་འཕེལ་མ་འདྲཝ་ཅིག་ད་ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། In Merak, Their Majesties, accompanied on this royal visit by His Royal Highness Gyaltsab Jigme Dorji Wangchuck, met with the people, visited homes and lhakhangs. His Majesty granted an audience and a special tokha to the people gathered at the Merak Primary School ground. His Majesty spoke to the people about their significant contributions as a community to the traditional heritage of the country and addressed issues faced by the people. ནཱ་མེ་རག་དང་སག་སྟེང་ཁ་ཐུག་གི་འདི་ག་ཅི་སྦེ་ཁག་ཆེཝ་སྦེ་ཆ་བཞགཔ་སྨོ་ཟེར་བ་ཅིན་དང་པ་ནཱ་གི་ལམ་ལུགས་སྲོལ་འདི་མ་འདྲཝ་ཅིག་ཡོད་ལགས། ལམ་ལུགས་སྲོལ་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་བདག་འཛིན་འཐབ་ནི་འདི་ཁག་ཆེ་ལགས། ད་ལྟོ་ནཱ་གྱོན་ཆས་ལས་ར་འབད་རུང་ནཱ་གི་གཡུས་ཁ་གི་ལུགས་སྲོལ་འབད་རུང་བྱ་བ་སྤྱོད་ལམ་འབད་རུང་གཞན་ཁ་དང་མི་འདྲ། ཏེ་ཨ་ནི་འབདཝ་ད་ཨ་ནི་ལམ་ལུགས་སྲོལ་འདི་ཚ་གྱང་ཡོད། ལྟ་མ་ཉམས་ཡར་ནི་འོང་། ཨ་ལུ་བུ་ཚུ་ཚུ་ག་ར་ཆོས་ཡོན་ཏན་ཅིག་བལྟ། ནཱ་གཡུས་ཁར་མི་སྡོད་ཟེར་སླབ། གཞུང་འགྱོ་ཡི་ཟེར་ཐིམ་ཕུག་ལས་ཕར་འཛུལ། གཉེན་རྐྱབ། དགེ་ལེགས་ཕུག་ཕུན་ཚོགས་གླིང་ཡང་ཕར་སྤ་རོ་ལས་ཕར། དོ་རུང་ལོག་ནཱ་གཡུས་ཁར་མི་འགྱོ་ཟེར། ཡར་ལ་མཐོ་ས་ལུ་ནོར་སེམས་ཅན་ཅིག་ལས་བརྒལ་ག་ནི་ཡང་མེད་ཟེར། དེ་བ་འདི་ཁྲོམ་ནང་ལས་ཕར་འགྱོ་སྦེ་ཁེ་ཁེ་སོ་སོ་སྦེ་ཐོན་པ་ཅིན་དགའ་ནི་མས་ཟེར། སོ་ཨ་ནི་ཉེན་ཁ་ཅིག་ཡོད། ཨ་ནི་འབདཝ་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ང་བཅས་ར་མེ་རག་སག་སྟེང་གི་ལམ་ལུགས་སྲོལ་འདི་བསྐལ་པ་མ་སྟོང་གི་བར་དུ་བདག་འཛིན་འཐབ་པའི་གི་རེ་བ་སྨོན་ལམ་ཡོད་ཟེར། Since people still depend on animals, pasture land is a necessity for the subsistence of their livelihood. After the pasture lands were converted into government land with the enforcement of Land Act 2007, the issue has become a deep concern to them. His Majesty's assurance to the people to look into the matter greatly eased their minds. ཏེ་ང་བཅས་ར་ནཱ་མེ་རག་སག་སྟེང་གི་ཁ་ཐུག་ལུ་ང་རའི་ཁ་ཐུག་ལས་འདི་རྒྱབ་སྐྱོར་ཧྲིལ་བུམ་སྦེ་ཡོད། དང་པ་འདི་རྩྭ་འབྲོག་གི་འདི་མ་བཏུབ་བཏུབ་སྦེ་བཏང་འོང་ཟེར། ཏེ་གཉིས་པ་ཁྱེད་ཀྱི་ནང་ལུ་ང་གོ་དོ་བཟུམ་འབད་བ་ཅིན་ཁྱིམ་ས་གི་དཀའ་ངལ་ཅིག་འདུག་སྨོ། ཏེ་གཅིག་ཁྱིམ་ས་གི་ཨིན་པས། ན་ཧིང་གཞེས་ཨེ་ཀར་100ལྷགཔ་སྦེ་ཁྱེད་ལུ་ས་ཆ་བྱིན་ཡི་ཟེར། ཏེ་དོ་རུང་ར་ཁྱེད་ར་བུ་གཞི་མང་གུང་པ་གཅིག་ནང་ལུ་སྤུན་སྤུན་ཆ་ལེ་ཤ་འདུག། ཨ་ལུ་བུ་ཚུ་ཚུ་ལུ་སྐྱེཝ་བགོ་བཤའ་སྦེ་བྱིནམ་ད་ས་མི་ལང་ནི་མས་ཟེར། ཏེ་ཨ་ནི་ང་གོ་ཡི། ཏེ་ཨ་ནི་འབདཝ་ད་ཏེ་ཚར་གཅིག་ལེགས་ཤོམ་སྦེ་གུང་པ་རེ་རེ་བཞིན་དུ་སྦེ་ཁྱེད་ལུ་ཏེ་ས་ག་དེ་སྦེ་བྱིན་དགོཔ་འདུག་ག་བལྟ་སྦེ་འབད་ཞིནམ་ད་བཀའ་ཤོག་བྲིས་སྦེ་ཁྱེད་ག་ར་བློ་མ་ཕམ་ཅིག་སྦེ་ང་ཁས་བླངས་ཡོད་ཟེར། ཡ་དགའ་དང་གདུང་ཤོག། ཡ་ལེགས་པ་ཨ་ནི་རང་ས་ཕ་ག་བུ་ལི་ཆོ་ཨ་ནི་མི་དབང་མངའ་བདག་རིན་པོ་ཆེ་ག་ཕྱག་ག་ཞུ་ལེ་ག་ཨ་ནི་སྨོན་ལམ་བཏབ་འགྱོ། ཡ་ཨམ་ཇོ་མོ་ག་སྨོན་ལམ་བཏབ་པ་སྨོ་ལེགས་པ་ཨ་ནི། ཡ་པ་ཝར་ཅིག་ཏི་བི་ག་ཁ་ཤས་ཁ་བཏབ། 1277། Through a lucky draw game, His Majesty granted essential items such as rice and curry cookers, television and radio sets, tents, milk churners, power chainsaws and greenhouses as sera to the people. ཨམ་ཇོ་མོ་ག་སྨོན་ལམ་བཏབ་པ་སྨོ་ཨམ་ཅ། གཅིག་གསུམ་གཉིས་གཅིག། ཡ་ཨམ་བཀྲ་ཤིས་བདེ་ལེགས། མི་དབང་མངའ་བདག་རིན་པོ་ཆེ་ཞབས་ཁར་ཉིན་སེ་ར་བྱིན་རླབས་ཞུ་བ་ན། ཡ་ལེགས་སོ་ཐུར་ཐམས་ཅད་ཀྱིས་རང་། For jubilant occasion, the people offered symbolic bilwa and celebrated the opportunity to meet the king and queen. ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་དེ་འབད་རུང་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་དམངས་ཁ་ལུ་ག་ཅི་གསུངས་གནང་ཡི་ཟེར་ད་དོན་ངོ་མ་ང་བཅས་ཁག་ཆེ་དྲགས་ག་ཅི་ཡོདཔ་སྨོ་ཟེར་བ་ཅིན་ནཱ་ལུ་དཀའ་ངལ་ཡོད་མི་འདི་དང་པ་ལ་སྒང་གསུམ་ནང་ལུ་སྡོད་མི་ང་བཅས་མེ་རག་སག་སྟེང་གི་མི་སེར་འདི་ཚུ་ལུ་རྩམ་དྲོ་ལས་བརྟེན་པའི་གི་དཀའ་ངལ་འདུག། རྩམ་དྲོ་གི་དཀའ་ངལ་འདི་ཏེ་སེལ་ནི་ཟེར་གསུངས་གནངམ་ཅིག་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་མི་རྩི་གི་དཀའ་ངལ་རེ་རེ་གཉིས་གཉིས་ཡོད་མི་ད་འཁྲིལ་ཏེ་དོན་ཚན་གཉིས་པ་དེ་ལས་དོན་ཚན་གསུམ་པ་འདི་གུ་ལྷོདཔ་ད་ལུ་དེ་ལས་ཁྱིམ་ས་གི་དཀའ་ངལ་ཡོད་མི་རྩམ་དྲོ་ནང་ཁྱིམ་རྐྱབ་སྟེ་སྦེ་སྡོད་མི་ཏེ་ཁྱིམ་ས་གི་དཀའ་ངལ་ཧེ་མ་གནང་ཡི་གནང་ཡི་ཟེར་ཞུ་ནི་ལགས། ཧེ་མ་གནམ་ལོ་2010་དེ་ཅིག་ཁར་ད་རུང་གནང་ནི་གི་དོན་ལས་དཀའ་ངལ་ཡོད་མི་འདི་ཚུ་གནང་ནི་ཟེར་ཞལ་ལས་ང་བཅས་མི་སེར་དམངས་ཁ་ལུ་གསུངས་གནང་མི་འདི་ལུ་འདི་ལུ་ཡང་བཀའ་དྲིན་དགའ་ཚོར་ཡོདཔ་མ་ཚད་ང་བཅས་མི་སེར་ག་ར་སེམས་དགའ་སྟེ་སྤྲོ་ཉམས་སྦོམ་བྱུང་ཡི་ཟེར་ཞུ་ནི་ལགས། Their Majesties visited individual homes in Gengo village as well as in Merak and met with the people in their homes personally. Such instances, common in Bhutan but extraordinary nevertheless, demonstrate His Majesty's abiding concern for the well-being of his people and His Majesty's desire to learn as much as possible about their hopes, dreams, and realities. ཏེ་ད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་རང་གི་ཁྱིམ་ནང་ཡང་མི་དབང་མངའ་བདག་རིན་པོ་ཆེ་ཏེ་བྱོན་སྦེ་ཏེ་བཀའ་སློབ་མ་བཏུབ་བཏུབ་སྦེ་གསུངས་གནང་ཡི། ད་ཨ་ནི་སྦེ་ར་ཨིན་ཟེར་ཏེ་ད་ག་དེ་སྦེ་ཨ་ནི་སྦེ་ཨིན་རུང་ཏེ་ཁས་བླངས་ཀྱི་ཐོག་ལས་ཏེ་ཨ་ནི་སྦེ་གནང་ནི་ཟེར་གསུངས་མི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། As is traditional during all royal visits, His Majesty granted an audience to the students and teachers of Merak School. The audience to students in Merak was especially touching, with students freely sharing their stories to His Majesty. ང་བཅས་ར་རྒྱལ་ཁབ་ལུ་འབདན་སྦོམ་འགྱོ་སྟེ་ཕྱག་ཞུ་འོང་ག། ད་ཅི་སྦེ་ཕྱག་ཞུ་འོང་ག། ཨ་ནི་གནམ་མེད་ས་མེད་ཁག་ཆེ། ང་བཅས་རྒྱལ་ཁབ་ཆུང་ཀུ་ལ་ཁ་ཅིག་ཏེ་རང་དབང་གི་རྒྱལ་ཁབ། ཏེ་རང་གི་རྒྱལ་ཁབ་རང་གིས་བདག་འཛིན་མ་འཐབ་པ་ཅིན་རོགས་ཀྱིས་འདི་འབད་མི་ཅི། ད་འབདཝ་ད་ནམ་ར་འབད་རུང་རང་གི་རྒྱལ་ཁབ་ལུ་གཙོ་བོ་བཏོན་དགོ་འདུག་ག། ཨ་ནི་ཁག་ཆེ། His Majesty granted jackets, geometry sets and books as sera to the children. In Sakteng too, His Majesty granted an audience to the people along with Tokha, and once again, essential items were granted as sera through a lucky draw game. ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ས། གནམ་མེད་ས་མེད་སེམས་དགའ་ཡི་ལགས། ཁག་ཆེ་ཤོས་ར་ང་བཅས་ར་ནཱ་ས་མཚམས་ཀྱི་བར་ལ་སྦོ་ལོགས་སྡོད་མི་མི་སེར་ནཱ་རྐྱངམ་ཅིག་མེན་ལགས། ཕར་རི་གངས་གསུམ་གྱི་མི་སེར་ལ་ཡ་ལུ་ན་ན་གླིང་བཞི་ཨ་ནི་སྦེ་ཡོད་ལགས། ས་མཚམས་བདའ་སྡོད་མི་གི་མི་སེར་ཚུ་མར་ལྷོ་ཁ་ཐུག་འབད་རུང་ཕར་བསྟན་འབྲུག་ལས་འགོ་བཙུགས་མི་འདི་གིས་ཤར་ཌའི་ཕཱམ་དང་བང་ཀྲ་ཚུན་ཚོད་ར་ང་བཅས་ས་མཚམས་ཁར་སྡོད་མི་གི་མི་སེར་ཚུ་གིས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་བདག་འཛིན་འཐབ། ཏེ་ང་བཅས་ར་གི་ཕྱི་གི་ར་བ་བཟུམ་སྦེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བདག་འཛིན་མ་ཐུབ་ཐུབ་སྦེ་འཐབ་དགོ་ལགས། ཏེ་ང་ར་གི་ཚ་གྱང་འདི་ཡར་རི་གངས་གསུམ་གྱི་མི་སེར་ཏེ་ནཱ་མེ་རག་དང་སག་སྟེང་ཏེ་ཨ་ནཱ་ལུ་ནཱ་གི་གནས་སྟངས་འདི་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ལྟ་མ་ཁྱེད་ར་ཕམ་གང་རྒན་རྒས་ཚུ་རྒས་ཤོས་ཚུ་གིས་ད་ལྟོ་རྡོ་བྲེག་ཡར་རི་ཁ་ལས་ཡར་ནོར་བཙུགས་མར་དར་རྩེ་ལས་བཏོན་ལྟོ་ཟ་སྦེ་ཁྱེད་ཀྱིས་དེ་སྦེ་རྡོ་བྲེག་རུང་ར་ཁྱེད་ཀྱི་ཨ་ལུ་བུ་ཚུ་ཚུ་གིས་ནཱ་སྡོད་བཏུབ་ག་སླབ་མི་ཤེས་པས་ས། མེན་ན་ལགས། ལྟ་མ་ཨ་ལུ་བུ་ཚུ་ཚུ་གིས་ཁྱོད་ཡོན་ཏན་ཅིག་ཐོབ་ཅི་ཟེར། ནཱ་གཡུས་ཁར་སྡོད་མ་ནུམ། ལ་ལུ་མིག་ཏོ་ཕར་ཐིམ་ཕུག་ལུ་བལྟ། ལ་ལུ་གོ་སྐབས་མར་ཕུན་ཚོགས་གླིང་ལུ་བཟང་མས་ཟེར། ཡང་ནཱ་མ་སྡོད་རུང་ཕོངས་མེད། ཕོངས་མེད་མ་སྡོད་རུང་མར་མོང་སྒར། མོང་སྒར་མ་སྡོད་རུང་མར་བསམ་གྲུབ་ལྗོངས་མཁར་ལས་མར་གཞིས་སྤོ་འགྱོ། ལ་ལུ་ཅིག་གཉེན་རྐྱབ། རྨགཔ་སྦེ་ཡར་སོང་། མནའམ་སྦེ་ཡར་སོང་། རོགས་བཟའ་ཚང་གཞན་ཁ་གིས་ཏེ་ཁྱིམ་ནང་ལས་ཕར་འཛུལ་ཚོང་ལཱ་རེ་འཐབ་སྦེ་ཏེ་གཡུས་སྤང་སྟེ་སྦེ་ཡར་སོང་པ་ཅིན་ད་རུང་ང་བཅས་ར་ནཱ་ཕར་ཚུར་གཡུས་ཚུ་ག་ར་སྟོངམ་སྦེ་ཐོན་ནི་གི་ཉེན་ཁ་འདུག་ལགས། ཏེ་ནཱ་གི་ལམ་ལུགས་སྲོལ་ཚུ་ཉམས། ནཱ་ས་མཚམས་བལྟ་མི་ག་ཡང་མེད། ཏེ་དེ་བཟུམ་མའི་གི་ཉེན་ཁ་འདུག་ས། ད་རྩམ་དྲུག་གི་གནས་སྟངས་ཅིག་ནཱ་མི་སེར་གྱི་རེ་བ་རེ་ཞིག་གི་སྐོར་ལས་ང་ར་ཤེས། ཁྱིམ་ཚང་གིས་ཤེས། ཏེ་ལམ་གྱི་ཨིན་པས། ཏེ་ནཱ་ཆུ་གི་ཉེན་ཁ་འདི། ཏེ་ཨ་ནི་ཚུ་ག་ར་ང་ར་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་སྦེ་ཁྱེད་མི་སེར་གྱི་མཐའ་དོན་ཁེ་ཕན་ཕན་བདེ་ལ་སོགས་པ་ཚུ་སེམས་ཁར་བཞག་སྟེ་སྦེ་ཕྱག་ཞུ་ནི་གི་ཁས་བླངས་ཡོད་ལགས། མི་དབང་མངའ་བདག་རིན་པོ་ཆེ་ནཱ་བྱོན་ཏེ་འབདཝ་ད་ལུ་དེ་གིས་མ་ཚད་ཏེ་མི་སེར་ག་ར་བསམ་མེད་ས་སའི་སྐྱིད་སྡུག་གནང་ནི་ཟེར་གསུངས་ཏེ། དེ་ལས་ནོར་སེམས་ཅན་གྱི་ཐད་ལས་འབད་རུང་ར་ཏེ་གཞུང་གིས་ག་ཅི་གུ་ཅི་ག་ཨིན་དེ་འབད་ཟེར་རུང་ཏེ་སྐྱིད་སྡུག་མ་གནང་མི་ཧེ་མ་མ་གནངམ་མེན། གནང་གནང་ས་ར་ཨིན། དེ་གི་ནང་དོ་ལས་ད་རེས་ནཱ་ད་ཁོ་ར་ཞབས་ཕྱི་བཅར་གསུང་ཐོས་ད་ལུ་གནམ་མེད་ས་མེད་མི་སེར་ཆེ་འབྲིང་ཆུང་གསུམ་རྒན་གཞོན་ག་དེམ་ཅིག་ཡོད་ཚུན་འབད་རུང་གནམ་མེད་ས་མེད་མཇལ་མཇལཝ་ད་ལུ་ཏེ་མཇལ་ན་མ་འདྲཝ་ཅིག་བྱུང་ཡི་ཟེར་ཞུ་ནི། ཏེ་ཚོར་སྣང་འདི་གནམ་མེད་ས་མེད་སྦོམ་ཅིག་དུས་ནམ་ཡང་བརྗེད་མ་ཚུགས་མི་གི་ཚོར་སྣང་ཨིན་ཟེར་ཞུ་ནི་ལགས། ཨུ་ནི་ཐམས་ཅད་རང་ཏེ་ག་ཁ་ཆེ་བ་ག་ཅ་ཆེ་བ་གི་ལ་ནི་ཆས་པ་ཀམ་གཡོ་སྐྱེ་ནི་མ་ཆབ་ས་ག་རང་ང་ཕའི་ག་ཐ་ནི་ལ་དབྱངས་འདོ་བ་ཐུར་བསྟན་འདོ་བ་ཐུར་ཆ་སེ་བིན་འདོ་བ་ག་དབྱངས་གི་ལ་ཨ་ནི་ཞུ་ལེ། ཀླད་ཀོར། གཅིག་ལྔ། དགུ། ཡ་ལེགས་སོ་ལེགས་སོ། བཀའ་དྲིན་ལེགས་སོ། ཤུ་ག་ནེ་ཤུ་ག་ནེ་ལ་ཚིང་ལོག་ཤོན་པ་བཀའ་དྲིན་ལེགས་སོ། ཟུམ་ཨིན་ཐུང་། ལེགས་སོ་ལེགས་སོ་ལེགས་སོ། The people and the students performed various cultural items, including some of their most sacred dances, such as the Yak Cham. The Yak Cham of Merak and Sakteng shows the great importance of the animal in the daily lives of the communities. ལ་རྒྱ་ལུང་རྒྱ་ཏེ་ང་བཅས་ཀ་མི་སེར་ག་ར་ད་གཅིག་ཁར་བཞེས་བཞེས་གསུང་ཐོས་ག་ར་བཞེས་བཞེས་ང་ར་གི་མནོ་བསམ་བཟུམ་འབད་བ་ཅིན་གནམ་མེད་ས་མེད་ར་སེམས་ཧིང་དྭངས་མ་དཀྱིལ་ལས་ར་སེམས་དགའ་ཏོག་ཏོ་སྐྱིད་ཏོག་ཏོ། དེ་གིས་མ་ཚད་རང་གི་དྲིན་ཅན་གྱི་ཕམ་བཟུམ་སྦེ་བཀའ་སློབ་བཟང་བཀའ་སློབ་གསེར་གྱི་ཐིགས་པ་གནང་། དེ་གིས་མ་ཚད་བཞེས་སྒོ་ག་ར་གསོལ་རས་མ་བཏུབ་བཏུབ་གནང་མི་དེ་ལས་བརྟེན་གནམ་མེད་ས་མེད་ང་རའི་ཁ་ཐུག་ལས་ངལ་རངས་ཡེ་ཤེས་སྦོམ་ཡོད་ཟེར་ཞུ་ནི་ལགས། Their Majesties also visited the Ganju Lhakhang and offered prayers and nyenda. Following the Lhakhang visit, His Majesty visited Borangma village, which is around 30 minutes walk from Sakteng. In Sakteng too, Their Majesties visited individual homes to get to know the people even more closely. His Majesty granted an audience to students and teachers of Sakteng Lower Secondary School the next day and advised the students to study hard and make best use of their knowledge. དཔེ་ཆ་ལྟ་དགོ་མི་གི་དོན་དག་འདི་རང་སྦོམ་འགྱོཝ་ད་ལུ་ལཱ་འབད་ཚུགསཔ་སྦེ་དགོ་པས་ཟེར། ཏེ་ལཱ་འབད་ཚུགསཔ་ཟེརཝ་ད་དོ་རུང་ལཱ་ཅིག་སྦེ་མེན་པར་ལཱ་ག་ཅི་ར་འབད་དགོ་དེ་ར་འབད་རུང་ཏེ་དེ་ནང་ལས་ཏེ་གོ་ཆོད་པའི་གི་གྲལ་ཁར་ཚུད་དགོ་པས། ཏེ་དོ་རུང་ཁུངས་བཀལ་ཏེ་སྦེ་སླབ་པ་ཅིན་ཡོན་ཏན་ག་དེམ་ཅིག་ཐོབ་སྟེ་ར་འབད་རུང་ཁྱེད་ཀྱིས་ཡོན་ཏན་ཡོད་མི་འདི་གཡོག་བཀོལ་ནི་འདི་ཁག་ཆེ། ཡོན་ཏན་གཡོག་བཀོལ་ཚུགས་ག་ཅི། The people of both Merak and Sakteng Gewogs offered some of their best yaks, sheep, horses and dogs as bilwa offering in honor of Their Majesty's visit to their village. His Majesty expressed appreciation to the people for the offering and returned the animals to the community. The people and students performed various traditional cultural items like Achilam dance. His Majesty hosted a tokha for the people who gathered to offer Bilwa. ང་བཅས་གནམ་མེད་ས་མེད་བསགས་སྟངས་ཀྱི་རྒེད་འོག་ནང་ལུ་སྐལ་བ་བཟང་ཡི་ཟེར་ཞུ་ནི། དེ་བཟུམ་སྦེ་ཁ་སང་ཁ་ཉིནམ་ནཱ་གནམ་གཤིས་གནས་སྟངས་དེ་གནམ་མེད་ས་མེད་སྡུག་དྲགས་ཡོད་ཟེར་ཅིག་འབད་རུང་ནཱ་ལུ་མངའ་བདག་རིན་པོ་ཆེ་ཆིབས་བསྒྱུར་གནང་བྱོནམ་ད་ལུ་ཨ་ཙི་ཅིག་གནམ་དེ་ཧིང་སངས་སངས་སོང་སྦེ་ང་བཅས་མི་སེར་ཕོ་མོ་ག་ར་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ང་བཅས་ནཱ་གཡུས་ཚན་ནང་ལུ་སྐྱ་སེར་ཕོ་མོ་ཡོངས་ད་རེས་བཟུམ་འབད་བ་ཅིན་མཇལ་མཇལ་གསུང་ཐོས་འབདཝ་ད་ང་བཅས་སའི་གནས་སྟངས་བཟུམ་ཅིག་འབད་བ་ཅིན་གནམ་མེད་ས་མེད་བྱིན་ཆགས་ཏོག་ཏོ་སྦེ་ཡར་འོང་ཟེར་ཞུ་ནི། Later in the afternoon, Their Majesties visited Lhakhangs and homes in and around Sakten village. Young and old in the village were blessed with the opportunity to meet and interact with Their Majesties. The royal visit to Merak and Sakten had a fairy tale-like quality to it for those who were fortunate enough to accompany Their Majesties. The mesmerizing landscapes and warm-hearted, hardworking people of these two villages have always drawn visitors who return with glowing testimonials. However, Their Majesties ཁ་ལུ་ལས་རིམ་གསན་མི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལུ་ད་ལྟོ་བཟུམ་ཅིག་འབད་བ་ཅིན་ཆེས་ལེགས་པའི་ལྷ་ཡི་སྲས་མོ་ཟེར་མི་གི་གླུ་གཞས་འདི་གསན་ཚུགས།